ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ནང་ལུ་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ལས་ལེན་ཚར་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་རྫོང་ཁག་གཉིས་ནང་ལུ་རྐྱངམ་ཅིག་ས་གནས་གཞུང་ཚུ་གིས་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མ་ཚར་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བཀོད་མི་ནང་ལམ་ཚུ་ཆ་མཉམ་རྩིས་ལེན་ཚར་ཡོད་ཀྱི་ཤུལ་ལུ་ཁོང་གི་ཁ་ཐུག་ལས་ལམ་མེ་སྦོམ་སྦེ་ཐལ་མི་ཚུ་བཅོ་ཁ་རྐྱབ་འོང་ཟེར་ཨིན་མས། ཏེ་རྒེད་འོག་ལྟེ་བའི་གི་ལམ་ཚུ་གནས་སྟངས་སྐྱོ་དྲགས་སྦེ་ཡོད་པའི་གི་སྐོར་ལས་སྙན་ཞུ་ཚུ་ཐོན་ས་སྡོད་མི་ལུ་བརྟེན་ཏེ་སྤྱི་ཚོགས་ཀྱིས་སྤྱི་ལོ་2022ལུ་དགུན་གྱི་ཚོགས་བཞུགས་ཀྱི་སྐབས་ལུ་རྒེད་འོག་ལྟེ་བའི་གི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཛིན་སྐྱོང་འཐབ་ནི་སྦེ་ཐག་བཅད་དེ་ཡོདཔ་ཨིན། རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནིའི་ལཱ་ཚུ་ཧེ་མའི་ཟླ་མཇུག་ལུ་འགོ་བཙུགས་ནུག། ད་རེས་བསམ་རྩེ་དང་ཆུ་ཁ་གི་རྒེད་འོག་ལྟེ་བའི་ལམ་ཚུ་རྐྱངམ་ཅིག་ལུས་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་རྫོང་ཁག་དེ་གཉིས་ནང་གི་ལམ་གྱི་གནས་སྟངས་ཚུ་དབྱེ་ཞིབ་འབད་བའི་བསྒང་ཡོདཔ་ད་ལཱ་ཚུ་ད་རེས་ཀྱི་ཟླ་མཇུག་ལུ་འབད་ཚར་ནི་ཨིན་མས། ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ལམ་གྱི་གནས་སྟངས་སྐྱོ་དྲགས་ཐལ་མི་དེ་ཡང་ལམ་འཛིན་སྐྱོང་འཐབ་ནིའི་འགན་ཁུར་ཚུ་ལས་ཁུངས་དང་ས་གནས་གཞུང་ཚུ་གི་བར་ན་ཕར་སྤྲོད་ཚུར་སྤྲོད་རྐྱབ་ཅི་ར་སྡོད་མི་དེ་གིས་འོང་ཟེར་བཤད་ཅི། སྤྱི་ལོ་2019ལུ་གཞུང་གིས་རྒེད་འོག་ལྟེ་བའི་ལམ་ཚུ་འཛིན་སྐྱོང་འཐབ་ནི་དེ་རྫོང་ཁག་དང་རྒེད་འོག་ཚུ་ལུ་རྩིས་སྤྲོད་ཡོདཔ་ཨིན། ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ཁོང་གི་ཁ་ཐུག་ལས་ཞབས་ཏོག་ཚུ་མགྱོགས་པ་བྱིན་ནི་དང་གྲུབ་འབྲས་ཡང་ཡིད་ངེས་ཐིང་ངེ་སྦེ་ཐོན་ནི་གི་པར་རྐྱབ་འོང་ཟེར་ཨིན་མས། ང་བཅས་ཀྱིས་ཁྱད་ཆོས་འབད་རུང་ལཱ་འབད་རུང་ངོ་མ་འདི་ར་ལམ་བདག་འཛིན་འབད་ནི་དང་ལམ་རྐྱབ་ནི་གི་ཨིན་པས། པྲོ་ཀིའུར་མེནཊ་འབད་དགོ་ནི་འབད་རུང་འདྲ། དེ་ལས་ལཱ་གི་ད་ཀོན་ཊེཀ་དང་གཅིག་ཁར་སྦེ་ལཱ་འབད་ཁག་འབག་དང་གཅིག་ཁར་ལཱ་འབད་ནི་འབད་རུང་འདྲ། ང་བཅས་ལུ་ཉམས་མྱོང་ཡོད་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། ད་རུང་ལས་ཁུངས་ཀྱི་ཁ་ཐུག་ལས་ཤུལ་ལས་ལམ་འདི་ཚུ་གཞུང་ལམ་གྱི་རྒྱ་སྐྱེད་བཏང་ནི་ལཱ་འགོ་ཡང་འདུག། རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི་འདི་གཞུང་ལམ་སྦེ་ར་ཏེ་དབྱེ་བ་འདི་ཨ་ནི་སྦེ་ར་བཞག་དགོ་པས་ཟེར་མནོ་བསམ་བཏངམ་མས་ལགས། ཏེ་ལམ་སེལ་ལས་ཁུངས་ཀྱིས་ལྟ་བུ་ར་ཨ་ནི་སྦེ་བདག་འཛིན་འབད་འབད་ད་པ་ཅིན་དེ་ལས་ཕར་དང་ཚུར་ཁྲིད་ཁྲིད་སྐབས་ཅིག་ས་གནས་གཞུང་གི་ཨིན་ལོ། ཁྲིད་ཁྲིད་སྐབས་ཅིག་ནཱ་ལམ་སེལ་ལས་ཁུངས་དང་འགྲོ་འགྲུལ་སྐྱེལ་འདྲེན་གྱི་ལམ་ཨིན་ལོ་ཟེར་ཕར་དང་ཚུར་འབད་མ་དགོ་པར་ཏེ་ལྟ་བུ་ར་གཅིག་གིས་འབད་དེ་ལས་འདི་ལམ་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ། དེ་གི་སྐོར་ལས་ཌེ་ཊ་དང་ཨིན་ཕོར་མེ་ཤཱན་འདི་ཚུ་ཡང་ལྟ་བུ་ར་གཅིག་གིས་སྦེ་བཞག་པ་ཅིན་ཏེ་ང་བཅས་གཞུང་འབད་རུང་འདྲ་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། རྒེད་འོག་ལྟེ་བའི་ལམ་འཛིན་སྐྱོང་འཐབ་ནིའི་འགན་ཁུར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མི་ལུ་མི་སྡེའི་འགོ་ཁྲིདཔ་དང་མི་སེར་ཚུ་ཡང་བློ་གཏད་དེ་འདུག། ཁྱད་ཆོས་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ཏེ་གིས་འབད་ནི་གི་འབད་ནི་བཅའ་ནི་ཐད་ལས་འབད་རུང་འདྲ། ག་ཅི་གི་ཐད་ལས་འབད་རུང་འདྲ། མི་བཏུབ་ཀྱི་ཐད་ལས་འབད་རུང་འདྲ། ག་ར་ཁོ་ར་གིས་མར་ལམ་སེལ་ལས་ཁུངས་ལུ་ཡོད་ནི་འདི་གིས་ཏེ་ང་གིས་འདི་འདི་ནང་ལུ་ད་ཤུལ་ཁ་ཐུག་ལས་མར་ལམ་སེལ་ལུ་སྤྲོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན་ལགས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས་ཨ་ནེ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ཡུར་བ་དང་དེ་ལས་ཆམ་ཆིམ་དང་དེ་གི་ཆུ་སེལ་ལམ་སེལ་གྱི་ཏེ་ལས་རིམ་འདི་ཚུ་འདི་ཏེ་ཨ་ཙི་རེ་འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ལས་ཕར་ང་བཅས་ས་གནས་གཞུང་གི་ཏེ་རེ་བ་རེ་འདོད་ཟེར་རུང་ཏེ་ད་ཧེ་མ་དང་ཕྱདཔ་ད་ཏེ་ལེགས་ཤོམ་འགྱོ་དོ་འོང་ཟེར་མནོཝ་མས་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་བཏོན་བཏོན་དགོ་པའི་གི་གདོང་ཁ་ར་ཨིན་ཟེར་ཞུ་ནི་ལགས། ད་ང་བཅས་རྒེད་འོག་ར་འབད་དེ་འབད་ས་ཅིག་རུང་ད་སོ་ནམ་ཞིང་ལམ་ཚུ་ཡང་ཏེ་ལེགས་ཤོམ་འགྱོ་བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། ལས་ཁུངས་ཀྱིས་བཀོད་མི་ནང་ལམ་ཚུ་གི་གནས་སྟངས་འདི་སྤྱི་ཟླ་9་པ་ཟླ་མཇུག་ལུ་དབྱེ་ཞིབ་འབད་ཚར་ནི་ཨིནམ་ད་བཅོ་ཁ་རྐྱབ་དགོ་མི་རྒེད་འོག་ལྟེ་བའི་ལམ་གྱི་གྱངས་ཁ་དང་དེ་ལུ་མ་དངུལ་ག་དེ་རེ་དགོ་ནི་ཨིན་ན་ཚུ་དེ་ཁར་རྐྱངམ་ཅིག་ཧ་གོ་ཚུགས་ནི་མས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་རྒེད་འོག་ལྟེ་བའི་ལམ་187ཡོདཔ་ད་དེ་ཚུ་ཆ་མཉམ་བསྡོམས་ཏེ་རིང་ཚད་ཀི་ལོ་མི་ཊར་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སློབ་ཕྲུག་ཚུ་གི་འཕྲོད་བསྟེན་དང་གཟུགས་ཁམས་ཡར་དྲག་གཏང་ནིའི་དོན་ལས་འབྲུག་ཨོ་ལིམ་པིག་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་དུས་ཅི་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་སྦེ་གཞུང་འབྲེལ་དུ་ལུས་རྩལ་གྱི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་གསརཔ་འདི་གིས་རྩེད་རིགས་ཚུ་ཤེས་རིག་གི་རྩ་གཞུང་དང་འབྲེལ་མཐུན་འབད་དེ་སློབ་ཕྲུག་ཚུ་གི་རིག་རྩལ་ཚུ་ངོས་འཛིན་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་ལས་རིམ་འདི་བརྒྱུད་དེ་སྦེ་སློབ་ཕྲུག་ཚུ་གི་འཕྲོད་བསྟེན་དང་གཟུགས་སྟོབས་ཚུ་བལྟ་ནི་གི་དོན་ལུ་གནས་སྡུད་ཆ་ཚང་སྦེ་བཟོ་ནི་ལུ་ཡང་ཕན་ཐོགས་པའི་རེ་བ་འདུག། ཏེ་སློབ་ཕྲུག་ཚུ་གི་སྡེ་ཚན་གསརཔ་གཞི་བཙུགས་འབད་དེ་ཡོད་མི་རྩེད་རིགས་དང་ཚན་རིག་སྡེ་ཚན་གྱི་ལམ་སྟོན་འོག་ལུ་རྩེད་རིགས་ཀྱི་ལས་རིམ་མ་འདྲཝ་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ད་རེས་ལུས་རྩལ་གྱི་ལས་རིམ་འདི་དུས་ཅི་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་མ་བཏབ་སྦེ་འགོ་བཙུགས་མི་དང་བསྟུན་ཏེ་མ་འོངས་པའི་ནང་ལུ་རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ལས་ཕར་འགོ་བཙུགས་ནི་གི་འཆར་གཞི་འདུག། ཐའི་ལེནཌ་ལུ་འགྱོ་ནི་གི་ལཱ་འགོ་ཡོད་མི་འབྲུགཔ་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ད་དེ་ཡང་རྒྱལ་ཁབ་འདི་གིས་འབྲུག་རྒྱལ་ཁབ་རྩིས་ཏེ་གིས་སྦེ་རྒྱལ་ཁབ་93གྱི་དོན་ལུ་ཆོག་ཐམ་གྱི་འཐུས་སྤྲོད་མ་དགོ་པའི་གི་སྲིད་བྱུས་གསརཔ་འདི་འགོ་བཙུགས་ཏེ་ཡོདཔ་ཨིན་མས། དེ་འབདཝ་ལས་འབྲུགཔ་ཚུ་ད་ལས་ཕར་ཆོག་ཐམ་གྱི་འཐུས་མ་སྤྲོད་པར་ཉིནམ་60ཚུན་གྱི་རིང་ལུ་ལྟ་བཤལཔ་དང་ཚོང་ལཱ་གི་དོན་ལུ་ཐའི་ལེནཌ་ལུ་འགྱོ་ཚུགས་ནི་ཨིན་མས། ཧེ་མ་འབད་བ་ཅིན་འབྲུགཔ་ཚུ་གིས་ཆོག་ཐམ་འདི་རྒྱལ་ཁབ་འདི་ནང་ལྷོད་ཞིནམ་ལས་བཟོ་དོ་ཡོདཔ་ད་འདི་ནང་ལུ་ཞག་སྡོད་འདི་ཉིནམ་15ལས་བརྒལ་མི་ཐོབ་དོ་ཡོདཔ་ཨིན། ཏེ་སྲིད་བྱུས་གསརཔ་འདི་ནང་ལུ་ཞག་སྡོད་ཡར་སེང་འབད་དེ་ཡོདཔ་ལས་ཐའི་ལེནཌ་ལུ་འགྱོ་མི་འབྲུགཔ་ཚུ་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། ཏེ་སྲིད་བྱུས་གསརཔ་བཙུགས་མི་འདི་ཡང་ཐའི་ལེནཌ་ལུ་ལྟ་བཤལཔ་ཡར་དྲག་བཏང་སྟེ་སྦེ་དཔལ་འབྱོར་ལོག་སྟེ་སྦེ་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་6པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི། ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི། གོང་མའི་ཞབས་ས་ལུ་བཅར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་མགྲོན་སྐྱོང་འཐབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་སྡེ་དང་ཡིག་ཚང་ཁག་སོ་སོ་ལས་ལྷོད་པའི་གི་ཁྱབ་བསྒྲགས་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་ཚུགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10950དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེར་ཊི་ཊེ་རེ་ཝལ་གྱིས་སྤྱི་ཟླ་བརྒྱད་པའི་སྤྱི་ཚེས་21ལས་འཐུས་དངུལ་ཀྲམ་58000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་366གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨ་ ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་དང་ཤ་ཅིག་ཁ་ལས་ར་རྫོང་ཁ་ང་བཅས་རྒྱལ་ཡོངས་སྐད་ཡིག་དང་འབྲེལ་བའི་གི་ལས་རིམ་འདི་ཚུ་འགོ་འདྲེན་འཐབ་ཕུལ་བའི་སྒང་ར་ཡོད་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་རྫོང་ཁ་འདི་ལག་ལེན་འཐབ་དགོ་དར་ཁྱབ་འགྱོ་དགོཔ་འདྲཝ་ཅིག་འབད་བ་ཅིན་གཅིག་འདི་ཧེ་མ་གི་གནས་སྟངས་ག་དེ་སྦེ་འདུག་ག། ད་རེས་གནས་སྟངས་ལག་ལེན་དང་དར་ཁྱབ་ཀྱི་རིམ་པ་ཚུ་ནང་ལུ་གནས་སྟངས་ག་དེ་སྦེ་འགྱུར་བ་འགྱོ་སྟེ་ཡོད་ག། བསྒྱུར་བཅོས་འདི་ད་ལས་ཕར་ཐེབས་སྦེ་འགྱོ་དགོ་པ་ཅིན་འཕྲུལ་རིག་གི་ཐོག་ལས་བསྒྱུར་བཅོས་བཏང་ནི་གི་ལམ་འདི་ཚུ་གནས་སྐབས་ཐབས་ཤེས་དང་རིག་པ་གསརཔ་བཏོན་ཏེ་གིས་སྦེ་ག་དེ་སྦེ་འབད་དགོ་ག་ཚུ་ལུ་གཞི་བཟུང་སྟེ་གིས་སྦེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་ནཱ་ཨོན་ཁ་ཐུག་ལས་སྦེ་ངོ་སྤྲོད་ཕུལ་གེ་ཟེར། དང་པ་ར་ནཱ་སློབ་དཔོན་ཀུན་ལེགས་ཚེ་རིང་ཁོ་ར་བཟུམ་ཅིག་འབད་བ་ཅིན་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་ལེག་ཅར་ར་སྦེ་ཕྱག་ཞུཝ་ཨིན་པས་ཟེར། ད་རིས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ཏེ་སྐུ་མགྲོན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་མཚན་འདི་མཐར་ཕྱིན་ཨིན་ལགས། ཁོ་ར་བཟུམ་ཅིག་འབད་བ་ཅིན་འཕྲུལ་རིག་དང་འབྲེལ་བའི་གི་སྤེལ་ཁང་ཅིག་གཞི་བཙུགས་འབད་དེ་གིས་སྦེ་ཨེ་ཌུ་ཀེར་གྱི་ཁ་ཐུག་ལས་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ད་རིས་ངོ་ཚབ་སྦེ་ནཱ་བྱོན་མ་བཏུབ་ཨིན་ཟེར། འཕྲུལ་རིག་གི་ངོ་ཚབ་སྦེ་ཨིན་པའི་ཁར་ལུ་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཨིན་ཟེར། བཀའ་དྲིན་ཆེ་ལགས། ད་རིས་ནཱ་བྱོན་གནང་མི་ལུ། དེ་བཟུམ་སྦེ་ར་གཅིག་འདི་ང་བཅས་IBSགི་བཀོད་ཁྱབ་གཙོ་འཛིན་འགོ་དཔོན་སོམ་རིན་ཆེན་ནཱ་བྱོན་ཏེ་གིས་སྦེ་ཡོད་ཟེར། ད་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་ནཱ་ནི་ཏེ་རྫོང་ཁ་གི་ཁྱད་ཆོས་ཀྱི་ཁ་ཐུག་ལས་འབད་བ་ཅིན་སློབ་དཔོན་ཀུན་ལེགས་ང་ར་གིས་ཞུ་བ་ཕུལ་བཞིན་དུ་ནཱ་གསུམ་གྱིས་ད་རིས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར། དང་པ་ར་ནཱ་སློབ་དཔོན་ལས་སྦེ་འགོ་བཙུགས་དགོ་ནི་མས་ལགས། ཧེ་མ་དང་ད་རིས་ཀྱི་བར་ན་ང་བཅས་ར་རྫོང་ཁ་གི་ལག་ལེན་འབད་རུང་དར་ཁྱབ་ཀྱི་གནས་སྟངས་ཚུ་ནང་ལུ་འགྱུར་བ་ཅིག་ག་ཅི་དང་ག་ཅི་ར་འོང་སྟེ་ཡོད་ག་ཟེར་མི་ཅིག་དང་པ་ར་ཨ་ནི་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། དང་པ་ར་ནཱ་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་གི་ལན་འདི་ད་ཕྲང་སྟེ་ཞུ་བ་ཅིན་ཕྲང་སྟེ་བཟོ་ལྟ་ར་ཨ་ནི་ཤོབ་མེན་པར་ཕྲང་སྟེ་ཞུ་ནི་གི་ལོ་རྒྱུས་སྦེ་མེན་ལགས། ཏེ་ཕར་དང་ཚུར་ལས་བཀོ་སྟེ་མེན་པར་ཕྲང་སྟེ་སྦེ་ཞུ་བ་ཅིན་ཧེ་མ་དང་ད་རེས་ཀྱི་བར་ན་ལུ་རྫོང་ཁ་གི་ད་ཨ་ནི་ཁྱབ་ཆེ་བའི་གི་ཁྱད་པར་འདི་གནམ་མེད་ས་མེད་སྦོམ་སྦེ་ར་འདུག་ལགས། ད་ཧེ་མ་ང་བཅས་ཀྱིས་ཤེསཔ་ཅིག་ག་འདི་ད་ཁྲོམ་ཚོགས་ནང་ལས་ཕར་སྡོད་མི་ལྷག་པར་དུ་ནཱ་ནུབ་ཕྱོགས་ཁ་ཐུག་སྡོད་མི་འདི་ཚུ་གིས་མ་གཏོགས་ཏེ་གཞན་ཁ་ལས་ཕར་འདི་ཏེ་ད་ལྷག་པར་དུ་ས་གནས་མཐའ་ཟུར་ལས་ཕར་འདི་གནམ་མེད་ས་མེད་རྫོང་ཁ་གི་དར་ཁྱབ་གནམ་མེད་ས་མེད་མིན་ནུག། སླབ་ཚུགས་མི་གནམ་མེད་ས་མེད་མིན་འདུག། འབྲི་ནི་ལྷག་ནི་འདི་ཕར་སྦེ་བཞག། དེ་ལས་ད་ཉན་ཏེ་གིས་སྦེ་ཧ་གོ་མི་གནམ་མེད་ས་མེད་ཉུང་དྲགས། ད་ད་ལྟོ་གི་དུས་ཚོད་གུ་འབད་བ་ཅིན་ཡོདཔ་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ག་ར་ནང་ལུ་ད་སླབ་ནི་དང་ཉན་ནི་གི་ཐད་ཁར་ལྷོདཔ་ད་འདི་ཡོདཔ་ཅིག་ང་བཅས་ར་འབྲུག་པའི་མི་ག་ར་གིས་ར་ཏེ་འབད་མ་ཚུགསཔ་མིན་ནུག་ཟེར་དེ་སྦེ་མནོཝ་མས་ལགས། ཏེ་ཨིན་རུང་ད་དང་པ་ར་སླབ་ནི་དང་ཉན་ནི་ནང་ལུ་ད་ཕར་སྒྲ་དག་ཡིག་གི་ཐད་ཁར་ལྷོདཔ་ད་ལུ་ཏེ་ཉམས་ཆག་ཤོར་ཏེ་ཟེར། ཏེ་ལྷག་པར་དུ་འབྲི་ནི་དང་ལྷག་ནི་གི་ཐད་ཁར་ལྷོདཔ་ད་འདི་ཏེ་གནམ་མེད་ས་མེད་ཐབས་ཆག་སྦེ་ར་འགྱོ་དེས་ཟེར་ལགས། ཏེ་ཨ་ནི་ཚུ་ང་ར་གིས་ཨ་ནི་སྦེ་བལྟཝ་ད་གཅིག་འདི་སླབ་མི་ཉུངམ་ད་ལུ་ཉན་མི་ཉུང་། ཉན་མི་གིས་སྤྲོ་བ་བསྐྱེད་མ་ཉནམ་ད་ལུ་སླབ་མི་ཡང་ཉུང་། དེ་ལས་ག་ར་རྟེན་ཅིང་འབྲེལ་འབྱུང་སྦེ། དེ་བཟུམ་སྦེ་འབྲི་མི་ཉུངམ་ད་ལུ་ལྷག་མི་ཡང་ཉུང་། ལྷག་མི་སྤྲོ་བ་བསྐྱེད་ལྷག་མི་མེདཔ་ད་ལུ་ཏེ་འབྲི་མི་ཡང་སྒྱིད་ལུག་སྟེ་འབྲི་མི་ཡང་ཉུང་སྦེ་སྦེ་ཨ་ནི་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། བཀའ་དྲིན་ཆེ་ལགས། ད་རྫོང་ཁ་དར་ཁྱབ་དང་ལག་ལེན་གོང་འཕེལ་ནང་ལུ་དཀའ་ངལ་འདུག་ཟེརཝ་ད་ལུ་དེ་ཚུ་བཅོ་ཁ་རྐྱབ་དགོ་ནི་ཅིག་འདི་ད་རེས་འཕྲུལ་རིག་གི་གནམ་ལངས་འབདཝ་ད་འཕྲུལ་རིག་གི་ཐོག་ལས་ཨིན་པས་ཟེར་ལོ་རྒྱུས་ཚུ་དེ་སྦེ་ར་དར་ཁྱབ་འགྱོཝ་ཨིན་པས་ཟེར། ད་རེས་ང་ར་འཕྲུལ་རིག་གི་ཁ་ཐུག་ལས་སྐུ་མགྲོན་གཉིས་ཐོབ་སྟེ་གིས་གནམ་མེད་ས་མེད་སེམས་དགའ་ཡི་ལགས། ད་ད་རེས་མ་གཞི་བརྡ་དོན་འཕྲུལ་རིག་དང་འབྲེལ་བའི་གི་སྤེལ་ཁང་སྦྱོང་བརྡར་སྤེལ་ཁང་ཅིག་གིས་རྫོང་ཁ་དང་འབྲེལ་བའི་གི་འགུལ་བརྙན་འདི་ཚུ་བཟོ་སྟེ་གིས་སྦེ་རྫོང་ཁ་དར་ཁྱབ་དང་ལག་ལེན་ནང་ལུ་གཙོ་བོ་བཏོནམ་མས་ཟེརཝ་ད་ལུ་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར། ལགས་སོ་ལགས། དང་པ་ར་ནཱ་སློབ་དཔོན་ལུ་ད་རེས་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ཏེ་དེ་བཟུམ་མའི་གི་གོ་སྐབས་གནང་མི་ལུ་ང་དང་ང་རའི་ཆ་རོགས་ཏེ་མར་ཡིག་ཚང་ནང་ལུ་ལཱ་འབད་མི་ཆ་རོགས་ཚུ་ག་ར་གི་ཁ་ཐུག་ལས་ཏེ་གཞན་དང་མ་འདྲ་བའི་གི་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་སློབ་དཔོན་ཀུན་ལེགས་ཚེ་རིང་གིས་གསུང་དོ་བཟུམ་སྦེ་ར་ལགས། ཏེ་མ་པ་སྤྱིར་བཏང་ལུ་ཏེ་ང་བཅས་ཀྱི་རྫོང་ཁ་སླབ་ནི་གི་ཐད་ལས་འབད་རུང་ཡང་ད་མི་སེར་མང་ཤོས་ཟེར་ཅིག་གིས་མ་པ་འབད་ཚུགས་པས་མཁྱེན་མཁྱེནམ་འབདཝ་ལགས། ཏེ་ད་རེས་ཀྱི་གནས་སྟངས་འདི་ག་བཟུམ་ཅིག་གུ་ལུ་འདུག་ཟེར་བ་ཅིན་ཏེ་ང་བཅས་འབད་རུང་ཡང་ད་ཨ་ནི་བཟུམ་སྦེ་གློག་བརྙན་རེ་བཟོ་འགུལ་བརྙན་རེ་བཟོ་དེ་ལས་འཕྲུལ་རིག་གི་ལཱ་འབད་བའི་གི་ནམ་དུས་ལུ་ལགས་ད་རེས་ནངས་པ་ཏེ་སྤྱིར་བཏང་འདི་ད་གནམ་མེད་ས་མེད་ཀྱི་གཞན་དང་མ་འདྲ་བའི་དཀའ་ངལ་ཅིག་འདི་མ་མཐོང་ལགས། ང་ར་གིས་འབད་བ་ཅིན། དེ་འབདཝ་ད་ལུ་ང་བཅས་ཀྱིས་ད་ན་གཞོན་ཨ་ལུ་ཆུང་ཀུ་གི་ནང་ལས་སྦེ་ང་བཅས་ཀྱིས་གཟིགསཔ་འདྲཝ་ཅིག་འབད་བ་ཅིན་ལགས། ཏེ་ད་རེས་ནངས་པ་ད་ཡོངས་འབྲེལ་གྱི་ཐོག་ལས་སྦེ་སྨོ་ལགས། བརྒྱུད་འཕྲིན་གྱི་ཐོག་ལས་སྦེ་ཡུ་ཊུབ་ཟེར་ནི་མེད། ད་ཀོ་ཀོ་མེ་ལོན་ཟེར་མི་འདི་ནཱ་གིས་གོ་ཡང་གོ་འོང་གསན་ཡང་གསན་སོང་ལགས། ད་གནམ་མེད་ས་མེད་ཀྱི་ཨིང་སྐད་ཀྱི་ཐོག་ལས་སྦེ་ད་ང་བཅས་ཨ་ལུ་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་ཀྱི་ནང་དོན་གཞན་དང་མ་འདྲཝ་སྦེ་ར་གཟིགསཔ་མས་པ་ལགས། ཟེར་ཨ་ནི་འབདཝ་ད་ལུ་ང་བཅས་ཨ་ལུ་ཆུང་ཀུ་ཚུ་གི་ཁ་ཐུག་ལས་སྦེ་བལྟ་བ་ཅིན་ལགས། ད་ཨ་ལུ་ཆུང་ཀུ་ཟེར་རུང་ལོ་ 2 ལོ་ 3 ལོ་ 4 5 དེ་ལས་ད་ཨ་ཙི་ཙི་ཡར་སློབ་གྲྭ་ནང་ལུ་འགྱོ་མི་འབད་བ་ཅིན་སློབ་གསར་ལོ་རིམ་ལས་འགོ་བཙུགས་ཏེ་སྦེ་སློབ་རིམ་དྲུག་པ་ཚུན་ཚོད་ཀྱི་འགྱོ་མི་གི་ནང་ལུ་ཨ་ནི་སྦེ་བལྟ་འབད་བ་ཅིན་ཏེ་ང་བཅས་ཀྱི་ད་ན་གཞོན་ཨ་ལུ་ཆུང་ཀུ་ཚུ་གིས་འབདན་ཨ་ནི་རྫོང་ཁ་འདི་འབདན་ ཏེ་ཨ་ཙི་ཙི་སླབ་མ་ཚུགས་པའི་དཀའ་ངལ་ཅིག་ང་ར་གིས་ཨ་ནི་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་དེང་སང་གི་དུས་ལུ་ད་ང་བཅས་ཀྱི་ཤེས་རིག་ཡོན་ཏན་གྱི་ཐད་ལས་འབད་རུང་འདྲ་རིག་རྩལ་གྱི་ཐད་ལས་འབད་རུང་འདྲ་ད་ལཱ་འབད་ནི་གི་ཐད་ལས་འབད་རུང་འདྲ་ང་བཅས་ཅིག་དང་མ་འདྲ་བའི་གི་སྦེ་ཡར་རྒྱས་གོང་འཕེལ་སྦོམ་སྦེ་གཏང་དགོ་པ་ཅིན་ད་ང་བཅས་འཕྲུལ་རིག་འདི་ཨིན་ཅི་མིན་ཅི་ལག་ལེན་འཐབ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རྫོང་ཁ་འདི་ང་བཅས་ར་གི་ད་སློབ་ཁང་ནང་ལས་ཕར་སྦེ་སློབ་གྲྭ་ནང་ལས་ཕར་སྦེ་ད་ང་བཅས་རྫོང་ཁ་སློབ་དཔོན་ཚུ་གི་ཁ་ཐུག་ལས་འབད་རུང་འདྲ་སློབ་དཔོན་ཚུ་གི་ཁ་ཐུག་ལས་འབད་རུང་འདྲ་ད་སློབ་གྲྭ་ནང་ལུ་དགོ་པའི་གི་ད་ངེས་པར་མཁོ་བའི་གི་རྫོང་ཁ་འདི་རོགས་མ་བཏུབ་བཏུབ་སྦེ་ཞིནམ་ད་བཏུབ་སྦེ་ད་དཔེ་ཆ་སྟོནམ་མས། ད་ང་ར་གིས་མཐོང་ཡང་མཐོང་ཡི། ཏེ་ང་ར་གི་ད་ཨ་ལུ་འབད་རུང་ད་ཨ་ལུ་གཉིས་དེ་ཅིག་ཡོད་ལགས། ཏེ་སློབ་གྲྭ་ནང་ལུ་འགྱོ་མི་ང་ར་གིས་ག་དེམ་ཅིག་ཤེས་ལགས། དེ་འབདཝ་ལུ་ད་ང་བཅས་ཏེ་ཕམ་ཚུ་གི་ཁ་ཐུག་ལས་ད་ང་བཅས་བཟུམ་རྒན་ཤོས་ཚུ་གི་ཁ་ཐུག་ལས་ད་སྒེར་ཟེར་ནི་མེད། ང་བཅས་གཞུང་གཡོག་རྐྱབ་མི་ཟེར་མི་མེད། ད་ག་རའི་ཁ་ཐུག་ལས་ད་ང་བཅས་ར་གི་རྫོང་ཁ་གི་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྨོ་ལགས་རྒྱལ་ཡོངས་ཀྱི་ཁག་ཁྱེར་ཅིག་སྦེ་འབདཝ་ད་ལུ་ད་ད་ལྟོ་གི་དེང་སང་གི་དུས་ལུ་ད་ང་བཅས་འཕྲུལ་རིག་གི་ཐོག་ལས་འབད་རུང་འདྲ་འགྲུལ་འཕྲིན་གྱི་ཐོག་ལས་ཀྱི་འབད་རུང་འདྲ་ཡོངས་འབྲེལ་གྱི་ཐོག་ལས་འབད་རུང་འདྲ་ད་ད་ལྟོ་གི་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་གི་ཁ་ཐུག་ལས་སྦེ་ད་ཨ་ཙི་ཙི་རྫོང་ཁ་སླབ་ནི་གི་ནང་ལུ་ཨ་ཙི་ལཱ་ཁག་ཅིག། དེ་ལས་འབྲི་ནི་གི་ཐད་ལས་འབད་རུང་ཨ་ཙི་ལཱ་ཁག་ཅིག། ཏེ་མ་པ་ནི་ནི་འདི་ལཱ་ཁག་ག་ཅི་མི་བཏང་ནི་ཏེ་ཨ་ལུ་གཞོནམ་མས། ཨིན་ནི་ཏེ་དེ་འབད་རུང་ང་བཅས་ཁ་ཐུག་ལས་འབད་བ་ཅིན་ཏེ་ད་ཨ་ལུ་ང་བཅས་སྐད་ཡིག་འདི་ད་རོགས་ཕྱི་གླིངཔ་ཚུ་གིས་ཕར་རོགས་ཞིབ་འཚོལ་པ་ཚུ་གིས་ཨ་ནི་སྦེ་གསུངམ་མས་པ་ལགས། ད་ང་བཅས་ཨིང་སྐད་ནང་ལུ་ཅིག་མ་དར་ཊང་ཟེར་མས་པ་ལགས། ཏེ་ང་བཅས་ཀྱི་ད་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་བ་ཅིན་ང་བཅས་ཀྱི་རྫོང་ཁ་འདི་ད་ང་བཅས་ར་གི་ཁ་སྐད་བཟུམ་ཅིག་སྦེ་ཡར་སོ་བས་ལགས། ཏེ་ང་བཅས་ཀྱི་ད་ང་བཅས་མི་ངོམ་ག་འབད་དེ་གི་འབད་རུང་ཁ་སྐད་འདི་ང་བཅས་ཆུང་སྒང་ལས་ར་སྦེ་ད་ཨ་ལུ་ན་གཞོན་ལུ་ང་བཅས་ངོ་སྤྲོད་འབད་དགོ་ཟེར་མས་པ་ལགས། ཏེ་ཨ་ནི་འདི་གོ་སྐབས་འདི་ང་བཅས་ཀྱིས་འཇུ་སོང་པ་ཅིན་ཏེ་ང་བཅས་ཀྱི་ད་ལྟོ་ཨ་ལུ་ཆུང་ཀུ་ཚུ་སྡོད་མི་ཚུ་གིས་ཏེ་སློབ་གསོ་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་འགྱོ་མི་ཚུ་གིས་ད་ང་བཅས་ཀྱིས་མར་ཆུང་ཀུ་སྒང་ལས་ར་ད་རྫོང་ཁ་གི་ཁ་སྐད་འདི་ལེགས་ཤོམ་སྦེ་ཞིནམ་ད་ཏོག་ཏོ་སྦེ་ང་བཅས་ཀྱིས་ངོ་སྤྲོད་འདི་འབད་མ་ཚུགས་པ་ཅིན་ཏེ་ཡར་ཡར་འགྱོ་བའི་སྒང་ལས་ཏེ་ང་བཅས་རྫོང་ཁ་སླབ་ནི་ཅིག་ལས་འགོ་བཙུགས་ཏེ་སྒྲ་གི་ཐད་ལས་འབད་རུང་ང་བཅས་ཨིང་སྐད་ནང་ལུ་པོ་རོ་ནན་སི་ཨེ་ཤཱན་ཞུ་མས་པ་ལགས། སོ་ཨ་ནི་ཚུ་ཨ་ཙི་ཙི་ལེགས་ཤོམ་མི་འགྱོ་ཟེར། ཏེ་དེ་འབདཝ་ལས་བརྟེན་ཏེ་ད་ཞུ་དགོ་མི་གི་འདི་དམིགས་ཡུལ་འདི་ལགས་ར་ལགས། ད་ང་བཅས་ཀྱི་ད་དེང་སང་གི་དུས་ལུ་ད་ད་ཅི་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལྷབ་སྦྱང་ཅིག་འབད་ནི་གི་ཐད་ལས་འབད་རུང་རིག་རྩལ་ཅིག་ཡར་རྒྱས་གཏང་ནི་གི་ཐད་ལས་ཀྱི་འབད་རུང་ད་ཨ་ནི་སྦེ་ལཱ་ཅིག་འབད་ནི་གི་ཐད་ལས་འབད་རུང་ང་བཅས་ཀྱིས་འཕྲུལ་རིག་འདི་ར་ལག་ལེན་འཐབ་དགོ་པས་ལགས། ཏེ་ད་ལྟོ་བཟུམ་འབད་བ་ཅིན་ང་བཅས་ཨའི་བི་ཨེསི་གི་དགོངས་འགྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་མི་མང་ཤོས་ཅིག་གིས་ང་བཅས་ལུ་རྒྱབ་སྐྱོར་ར་གནང་ཡི། ཏེ་ནཱ་བཟུམ་སྦེ་ད་འབྲུག་རྒྱང་བསྒྲགས་ལས་འཛིན་ཟེར་ནི་མེད། ང་བཅས་ཀུན་གསལ་ཟེར་ནི་མེད། ད་མང་ཤོས་ཅིག་གིས་ང་བཅས་ལུ་ད་ལྟོ་ཏེ་ཨ་ནི་སྦེ་གོ་སྐབས་སྦེ་གནང་རྒྱབ་སྐྱོར་ར་གནང་སྦེ་ཏེ་ད་ལྟོ་བཟུམ་ཅིག་གི་ཐད་ལས་འབད་བ་ཅིན་ང་བཅས་ཨ་ལུ་ཆུང་ཀུ་ཚུ་ལུ་དམིགས་ཏེ་གིས་སྦེ་ཏེ་ད་ཁ་གིས་འབད་ས་ཨ་ལུ་ཆུང་ཀུ་ཚུ་ཞུ་ཡི་ལགས། ཏེ་ང་བཅས་ར་བཟུམ་རྒན་ཤོས་ཕམ་ག་ར་གིས་ད་སྤྱོད་ཚུགས་པའི་གི་ད་ནང་དོན་ཚུ་གཅིག་དང་མ་འདྲ་བའི་གི་ནང་དོན་ཚུ་ད་ཨ་ལུ་ཆུང་ཀུ་སྤྲོ་ལུ་ཅིག་ལས་འགོ་བཙུགས་ཏེ་གིས་སྦེ་ད་སྒྲ་དང་བཅས་ལྷག་ཐུབ་པའི་གི་ང་བཅས་ར་གི་གློག་བརྙན་དེ་ལས་སྲུང་ཐུང་ཀུ་འདི་ཚུ་དེ་ལས་དེ་མ་ཚད་ང་བཅས་ར་མོ་བཱའིལ་གྱི་ཐོག་ལས་སྦེ་ཨ་ལུ་ཚུ་གིས་རྩེདམོ་རྩེ་ནི་གི་དོན་ལས་སྦེ་ད་ང་བཅས་ཀྱིས་ད་ལྟོ་ཨ་ལུ་ཚུ་གི་དོན་ལས་སྦེ་ཨ་ནི་སྦེ་དམིགས་ཏེ་གིས་སྦེ་ཨེ་ཌུ་ཀེར་ཟེར་མི་གི་ད་གློག་ཀླད་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི། འཕྲུལ་རིག་གི་ཐོག་ལས་དར་ཁྱབ་བཏང་བའི་ཁར་ལག་ལེན་འཐབ་ནི་སྟབས་བདེ་ཏོག་ཏོ་བཟོ་བའི་གི་དམིགས་ཡུལ་ཅིག་ཨིན་པས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ནཱ་གི་འཕྲོ་ནེམ་འདི་གིས་སྦེ་ར་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས་ལགས། ད་སྒེར་གྱི་སྤེལ་ཁང་ཅིག་ཨིན་པས་ལགས། འཕྲུལ་རིག་དང་འབྲེལ་བའི་གི་སྤེལ་ཁང་ཅིག་གིས་ང་བཅས་ར་རྫོང་ཁ་དར་ཁྱབ་དང་ལག་ལེན་ནང་ལུ་ཨ་ནི་སྦེ་གཙོ་བོ་བཏོན་ཏེ་གིས་སྦེ་གནང་མི་འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ང་ར་གི་དོགས་པ་འདི་ཏེ་ཐད་རི་བ་རི་ར་ང་བཅས་རྫོང་ཁ་ལུ་ཤ་ཚ་སྟེ་གིས་སྦེ་འབདཝ་ཨིན་ན་སྨོ་ཟེར། ཏེ་ཚོང་འབྲེལ་གྱི་དབང་ལུ་ཚོང་གི་གོ་སྐབས་ཀྱི་དབང་ལུ་ཐལ་ཏེ་གིས་སྦེ་དེ་ལུ་སྟབས་བདེཝ་དང་མ་བདེ་བའི་གི་ཉེན་ཁ་རེ་ཡང་མི་འབྱུང་ག་ཟེར་བའི་གི་དོགས་པ་རེ་ཡང་ཆགས་ནི་ཨིན་པས་ལགས། ང་ར་བཟུམ་ཅིག་འབད་རུང་དོགས་པ་འདི་ཆགསཔ་མས་ཟེར། དེ་ཅིག་ག་ཅི་ཟེར་ནི། ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ད་རེས་ང་བཅས་ནཱ་འབོ་སྦེ་རྒྱན་སྦེ་འབོ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཐད་ཀར་དུ་ནཱ་སློབ་དཔོན་ཕུན་ཚོགས་ཀྱིས་ལན་ཞུ་བ་ཅིན་ལགས། ད་མ་པ་ཨ་ནེ་སྦེ་བལྟ་སྦེ་འབད་བ་ཅིན་འདི་ཚོང་འབྲེལ་བཟུམ་ཅིག་ཡང་མཐོངམ་མས་ལགས། ཏེ་ཐད་རི་བ་རི་སྦེ་ཐད་ཀྱི་ནི་གི་སྦེ་ཕར་བལྟ་ད་པ་ཅིན་འདི་འདི་ནང་ལུ་ཚོང་འབྲེལ་ཡོད་ག་ཟེར་ལགས། དེ་གིས་ཡང་ད་ཁུངས་དང་རྒྱས་པ་ཅིག་དྲི་བ་ཅིག་དཔྱད་བལྟ་བ་ཅིན་འདི་ནང་ལུ་ཚོང་འབྲེལ་གནམ་མེད་ས་མེད་ཅིག་མེད་ལགས། ཏེ་ད་ལས་ཀྱི་ལཱ་ཨ་ནི་བཟུམ་སྦེ་ལཱ་ཨ་ནི་བཟུམ་སྦེ་ང་བཅས་ཀྱིས་ད་རེས་ནངས་པ་འགོ་བཙུགས་བཙུགས་ཀྱི་ལཱ་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་ལཱ་འབད་ནི་གི་འགོ་བཙུགས་ཡི་ལགས། ཏེ་ང་བཅས་ཀྱིས་ག་ཅི་ཅིག་མཐོང་ཡི་ཟེར་བ་ཅིན་ཏེ་ང་བཅས་ར་གི་ད་རྫོང་ཁ་འདི་ཉམས་ཏེ་ཟེར་ལགས། ཨ་ནི་བཟུམ་སྦེ་ར་ང་བཅས་ར་གི་ཤེས་ཡོན་གྱི་ནང་ལུ་སྤུས་ཚད་འདི་བྱིན་དགོ་པ་ཅིན་ཏེ་ད་རྫོང་ཁ་གི་ཐོག་ལས་བྱིན་དགོ་པ་ཅིན་ཏེ་ད་གཙོ་བོ་ར་ང་བཅས་ཀྱིས་ག་ཅི་འདི་དགོ་པས་ཟེར་བ་ཅིན་ད་རེས་ནངས་པ་གི་དེང་སང་གི་དུས་ལུ་འཕྲུལ་རིག་ཨིན་མས། ཏེ་འཕྲུལ་རིག་འདི་ལག་ལེན་འཐབ་པ་ཅིན་རྐྱངམ་ཅིག་ང་བཅས་ཀྱིས་སྤུས་ཚད་འདི་བྱིན་ཚུགས་པས་ཟེར་ལགས། ཏེ་ཨ་ནི་དཔེ་མཛོད་འདི་བྱིན་ནི་གི་དོན་ལུ་འཕྲུལ་རིག་གི་ལཱ་འབདཝ་ད་ལུ་ཏེ་ཉིནམ་གཅིག་དང་གཉིས་ཟླཝ་གཅིག་དང་གཉིས་དེ་ལས་ལོ་གཅིག་དང་གཉིས་ནང་འབད་ཚུགས་པའི་གི་ལཱ་མེན་པས་ལགས། ཏེ་ང་བཅས་ར་གི་མར་ལུ་བཟུམ་ཅིག་འབད་བ་ཅིན་ཏེ་ད་འཕྲུལ་རིག་གི་ང་བཅས་ཀྱི་རིམ་ལུགས་འདི་ཚུ་བཟོ་ནི་གི་ལགས། ཏེ་ད་ཨ་ནི་ལོ་གཅིག་དང་གཉིས་ནང་ལུ་བཟོ་མི་ཚུགས་པས་ལགས། འཕྲུལ་རིག་གི་མཁས་མཆོག་སོཕཊ་ཝེར་ཨིན་ཇི་ནི་ཡར་འདི་ཚུ་ལགས། ཨ་ནི་འདི་ཚུ་ལོ་ལྔ་ལྔ་དྲུག་དྲུག་རེ་འདི་ནང་ལུ་ལཱ་འབད་དགོ་པས། དེ་ལས་འདི་ནི་འདི་ནང་ལུ་ག་ཅི་ར་འབད་རུང་ཕར་ལུ་བཙུགས་པའི་སྒང་ལས་རྒྱུན་ལྡན་གྱི་བློ་རིག་དང་རིག་པ་གི་ཕར་ལུ་ཤེས་ཡོན་འདི་ཚུ་ག་ཅི་གི་ཐད་ཁར་ལས་བཙུགས་ཏེ་འབད་རུང་ད་རྒྱུན་ལྡན་གྱི་ཐོག་ཁ་ལས་བློ་རིག་གི་ཐོག་ལས་བཙུགས་པའི་སྒང་ལས་ལོ་ལོ་སྦེ་འགོརཝ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། ཏེ་ཐད་རི་བ་རི་སྦེ་ཚོང་གི་མེན་ན་ཟེར་བ་ཅིན་ཏེ་འདི་ནང་ལུ་ད་མ་དངུལ་འདི་ཨ་ཕི་ནང་ལུ་གཞི་བཙུགས་ཅིག་འབད་ཞིནམ་ལས་ཏེ་ཨ་ཕི་ནང་ལས་ཁེབ་ས་ཆུང་ཀུ་ཅིག་འདི་འོང་ར་འོང་དགོ་ལགས། ཏེ་དེ་འབདཝ་ད་ཨ་ནི་བ་ལྷག་པའི་གི་ང་བཅས་ནང་ལུ་ད་རེས་ང་བཅས་ཨེ་ཌུ་ཀེར་སི་ཀིལ་ནང་ལུ་ད་ཨའི་བི་ཨེསི་གི་ལས་སྡེ་གིས་སྦེ་ཨེ་ཌུ་ཀེར་སི་ཀིལ་ནང་ལུ་ག་ཅི་ཅིག་ཡོད་ཟེར་བ་ཅིན་ཏེ་ང་བཅས་ཀྱི་ཤེས་ཡོན་སྤེལ་ས་གི་ས་གོ་ཅིག་གོ་སྐབས་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ལཱ་འབད་མི་ང་བཅས་བརྒྱ་ལྷགཔ་ཅིག་ཡོད། ཏེ་ཨ་ནི་སྦེ་འབདཝ་ད་ལོ་དྲུག་གི་ཧེ་མ་ལས་དེ་སྦེ་ལཱ་འབད་འབད་འབདཝ་ད་ལུ་ད་ཤུལ་ལས་ཨ་ནི་བཟུམ་གོ་སྐབས་འདི་ང་བཅས་ཀྱིས་མ་ལེནམ་འདྲཝ་ཅིག་འབད་བ་ཅིན་ཏེ་ཏེ་སྒེར་སྡེ་འབད་རུང་འདྲ་གཞུང་འབད་རུང་འདྲ་འདི་ད་འབད་མི་མི་འོང་ཟེར་མེན་ལགས། དེ་འབདཝ་ད་ལུ་འབད་མི་འདི་ཏེ་ལཱ་ཁག་རྐྱབ་འོང་ཟེར་ཏེ་ཕྲང་སྟེ་ར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ག་ཅི་སྦེ་ན་སླབ་པ་ཅིན་ཏེ་ད་འདི་ནང་ལུ་ད་ཅ་ཆས་ཚང་དགོཔ། ད་ང་བཅས་ཀྱི་ཨ་ལུ་འདི་ཚུ་འདི་ནང་ལུ་ལཱ་འབད་མི་ལོ་གཅིག་དང་གཉིས་སྦྱོང་བརྡར་འབདཝ་ཅིག་འདི་ནང་ལུ་ལཱ་འབད་ཆོགཔ་སྦེ་མིན་འདུག་ལགས། ད་ཧེ་མ་ལས་ར་ད་ལོ་བརྒྱད་བརྒྱད་དགུ་དགུ་རེ་ང་བཅས་དང་གཅིག་ཁར་ལཱ་འབད། ད་ཨ་ནི་ནང་ལུ་མཁས་མཆོག་ཅིག་ཉམས་མྱོང་ཅིག་ད་ལཱ་འབད་ཚུགསཔ་སྦེ་ཡོད་པའི་སྒང་ལས་ཏེ་ད་རེས་ང་བཅས་ཨེ་ཌུ་ཀེར་འདི་ད་འདི་གི་འབྲས་བུ་བཟུམ་ཅིག་སྦེ་སྟོནམ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་གསལ་གནང་སྟེ་ནཱ་སློབ་དཔོན་ཀུན་ལེགས་ལུ་ཞུ་དགོ་ནི་མས་ལགས། འཕྲུལ་རིག་གི་ཐོག་ལས་དར་ཁྱབ་བཏང་ནི་དང་དེ་ལས་མི་སྡེ་གི་ཁ་ཐུག་ལས་འབད་རུང་ན་གཞོན་ཚུ་གི་ཁ་ཐུག་ལས་འབད་རུང་གདམ་ཁ་ཅིག་ཡོད་པ་ཅིན་འདི་གནམ་མེད་ས་མེད་གནས་སྟངས་ལེགས་ཤོམ་ཅིག་སྦེ་ཐོབ་མས་ཟེར། ཨིན་དེ་གིས་སྦེ་འབད་རུང་ཕི་ནང་འདི་བཅུད་དོན་འདི་ར་ཚང་དགོ་པས་ལགས། རྫོང་ཁ་ཟེར་བའི་སྒང་ལས་སྒྲ་དང་སྤུས་དག་ཅིག་དགོ་པས་ཟེར། ག་ཅི་གི་གནས་སྟངས་ལས་འབད་རུང་ཡང་དེ་ནང་ལུ་སྐྱོན་ཆེམ་ཅིག་མེད་པར་ད་རེས་འཕྲུལ་རིག་གི་ཐོག་ལས་དར་ཁྱབ་ཤུགས་རྐྱབ་པའི་གི་ནམ་དུས་དང་བསྟུན་ཏེ་གིས་སྦེ་ར་འདི་བཅའ་ཁ་བཅོ་ཁ་ཚུ་མ་བཏུབ་བཏུབ་སྦེ་རྐྱབ། བཅུད་ག་ཅི་བཟུམ་ཅིག་ཕི་ནང་ཚང་པ་ཅིན་དེ་རྫོང་ཁ་གི་ལག་ལེན་དང་དར་ཁྱབ་ལུ་ལྷན་ཐབས་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་བཀའ་དྲིན་ཆེ་ལགས། མ་པ་ད་ད་རེས་ནངས་པ་གི་དུས་ཚོད་དང་བསྟུནམ་ད་ལུ་ཏེ་ང་ར་ཧེ་མ་ལས་ར་དེ་སྦེ་རེ་བ་བསྐྱེད་དེ་ར་ཡོད། ཏེ་རེ་བ་བསྐྱེད་དོ་བཟུམ་སྦེ་ར་མ་པ་བཟོ་ནི་ཧེ་མ་ལས་མ་པ་ང་བཅས་ཨ་ནི་ཡུ་ཊུབ་དང་ཨ་ནི་ཚུ་ནང་ལུ་རྫོང་ཁ་གི་ཏེ་ལྷབ་ནི་གི་ལྷབ་སྟོན་གྱི་ཆ་ག་ཅི་ལོ་ད་ཨ་ནི་ཅ་ཆས་འདི་ཚུ་ཨ་ཙི་རེ་བཟོ་བཙུགས་བཙུགསཔ་འདུག་ལགས། ཏེ་ཨིན་རུང་ད་ད་རེས་ཀྱི་བཟུམ་ཅིག་འབད་བ་ཅིན་རུང་ནཱ་ཨའི་བི་ཨེསི་དང་ག་ཅི་ལོ་ཨེ་ཌུ་ཀེར་སི་ཀིལ་ཟེར་མས་སྨོ་ལགས། ཨ་ནི་གི་ཁ་ཐུག་ལས་འབད་བ་ཅིན་ཏེ་ཨ་ཙི་ཧེང་སྐལ་ར་ལེགས་ཤོམ་སྦེ་ཨ་ནི་བཟུམ་སྦེ་བཟོ་སྦེ་སྦེ་ཏེ་ང་བཅས་ཀྱི་རྫོང་ཁ་འདི་ད་གནམ་མེད་ས་མེད་དར་ཁྱབ་བཏང་ནི་ལུ་ལྷན་ཐབས་སྦོམ་སྦེ་ར་ཏེ་བྱུང་ནི་བཟུམ་སྦེ་དེ་སྦེ་ཚོརཝ་མས། ང་ར་གིས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཁོང་གི་རིམ་ལུགས་ཅིག་འདུག། ཏེ་ད་ཨ་ནི་འདི་ད་ལྟོ་འགོ་བཙུགསཔ་ཅིག་ཨིན་མས། དེ་ཚུ་ཡང་ང་ར་གིས་ཕབ་ལེན་འབད་དེ་གི་ནང་ན་ཡོད་པའི་གི་ནང་དོན་འདི་ཚུ་ཡང་ང་གིས་བལྟ་སྦེ་འབདཝ་ད་གནམ་མེད་ས་མེད་ཏེ་ང་བཅས་ར་ཨ་ལུ་འདི་ཚུ་གིས་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་ར་དེ་སྦེ་བཟོ་སྟེ་འདུག་ལགས། ཏེ་ཨིན་རུང་ར་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ར་ཏེ་ད་ངེའི་ཁ་ཐུག་ལས་ང་གིས་ཏེ་ད་ལྟོ་འདི་འགོ་བཙུགས་པའི་སྒང་འབད་ནི་འདི་གིས་ག་དེ་སྦེ་ཨིན་ན་མི་ཤེས་པས། ཚ་གྱང་འདི་ང་གིས་ག་དེ་སྦེ་ཡོད་ཟེར་བ་ཅིན་ད་ཧེ་མ་འབད་བ་ཅིན་ད་མི་འདི་ཚུ་གིས་དཔེ་ལྟ་ས་འདི་ཅིག་ང་བཅས་གློག་བརྙན་རྩེད་མི་ཆ་ཁྱབ་ཨིན་མས་ལགས། དེ་ལས་ཅིག་འདི་ཞབས་ཁྲ་འཐེན་མི་ཆ་ཁྱབ་ཨིན་མས་ལགས། ག་ར་གིས་དཔེ་ལྟ་སྟེ་གིས་སྦེ་དེ་ཚུ་གི་ཤུལ་ཤུལ་བདའ་སྦེ་འགྱོ་མི་འདི། དེ་ལས་ཅིག་འདི་ང་བཅས་ར་གི་ནཱ་རྒྱང་བསྒྲགས་ནང་ལས་ཀྱི་ལས་རིམ་འདི་ཚུ་ཨིན་མས་ལགས། དེ་ལས་ཅིག་འདི་ང་བཅས་ར་ཡར་ཚོགས་ཁང་ཆེན་མོའི་ནང་གི་གསུང་གྲོས་གནང་མི་འདི་ཚུ་ཨིན་མས་ལགས། ཏེ་ག་ར་གིས་དཔེ་འདི་ཨ་ནཱ་ལས་བལྟ་ཞིནམ་ལས་ལེགསཔ་ཨིན་རུང་སོབ་ཨིན་རུང་ཨ་ནཱ་ལས་ག་ཐོན་མི་འདི་ཚུ་ཏེ་དཔེ་ལྟ་ཡི་ལྟ་ཡི་སྦེ་འགྱོཝ་མས། དེ་ལས་ཅོག་ར་གཅིག་སྦེ་ད་ད་རེས་བཟུམ་ཅིག་ཨིན་པ་ཅིན་ང་བཅས་ཏེ་འཕྲུལ་རིག་གི་ཐོག་ལས་སྦེ་ག་ར་གིས་སྤྲོ་བ་སྐྱེ་ཚུགས་པའི་གི་འགུལ་བརྙན་དང་དེ་ལས་ཨ་ནི་ཚུ་བཟོ་སྦེ་སྦེ་འབད་མི་འདི་ཏེ་ག་ར་གིས་ད་ལེགསཔ་ཨིན་རུང་སོབ་ཨིན་རུང་དཔེ་འདི་ཨ་ནི་ནང་བལྟ་ཞིནམ་ལས་དར་ཁྱབ་འདི་ཨ་ནི་འགྱོ་ནི་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་ཚ་གྱང་འདི་མ་པ་ནཱ་བུ་གི་དེ་ཚུ་ཚ་གྱང་འདི་ནཱ་བུ་གི་ཐུགས་ལུ་ཡོདཔ་འོང་། ཏེ་ང་རའི་ཁ་ཐུག་ལས་ཚ་གྱང་འདི་ད་ཚོང་སྦེ་འགྱོ་སྦེ་འབདཝ་ད་ལུ་ཏེ་ཚོང་འདི་ཚོང་ར་ཨིན། ད་ག་ར་ཁེ་ཡོདཔ་ད་ཚོང་རྐྱབ་པས་སྨོ་ལགས། ག་ར་རང་གི་ལག་པས་རང་ལྟོ་ཟ་དགོ་པས། ཨིན་རུང་ད་ཚོང་གི་ཞོར་ཁ་ལུ་ཨ་ནི་གི་ནང་ན་གི་ད་སྒྲ་དག་ཡིག་འདི་དེ་གི་སྤུས་ཚད་འདི་ཏེ་བློས་བཏང་མ་དཔ་ཅིག་སྦེ་ཏེ་སྒྲ་དག་ཏོག་ཏོ་སྦེ་དར་ཁྱབ་བཏང་མ་ཐང་ལས་མེད་པར་ཏེ་ག་ར་ལུ་སྒྲ་དགཔ་སྦེ་དར་ཁྱབ་བཏང་ཚུགས་ནི་འདི་ བཏང་ནི་འདི་གནམ་མེད་ས་མེད་གལ་ཆེ། ཨ་ནི་འབད་ནི་འདི་གིས་ཨ་ནི་ཚུ་ཏེ་ཐུགས་ཁར་བསྣམས་གནང་འོང་ཟེར་མནོ་བའི་གི་རེ་བ་ཡོད་ལགས། ལགས་བཀའ་དྲིན་ཆེ་ལགས། ང་སློབ་དཔོན་གྱི་འཕྲོ་ནང་འབད་ཞིནམ་ང་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། ད་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། རྫོང་ཁག་གི་ཐོག་ལས་འབདཝ་ད་འདི་ནང་དགྲ་ཟླ་སྤུས་དག་ཅིག་མེདཔ་འདྲཝ་ཅིག་འབད་བ་ཅིན་ད་རེས་ཁེ་ཕན་ཆུང་ཀུ་ཅིག་ཐོན་མས་པ་ལགས། འགོ་བཙུགསཔ་ཅིག་ར་ག་ར་གིས་གནམ་མེད་ས་མེད་སྤྲོ་བ་བསྐྱེདཔ་ཨིན་པས་ཟེར། སྤྲོ་བ་བསྐྱེད་པའི་གི་ཤུལ་འདི་ལྟ་མ་མེདཔ་ཐལ་ནི་གི་ཉེན་ཁ་རེ་འབྱུང་སྲིད་ནི་མས་ཟེར། ཨ་ནི་འབདཝ་ད་མཁས་མཆོག་ག་བཟུམ་ཅིག་བཅོལ་ཏེ་གིས་སྦེ་འདི་ནང་ལུ་བཟོཝ་ཨིན་ན་ཟེར། འཕྲུལ་རིག་གི་སྦྱོང་བརྡར་སྤེལ་ཁང་ཅིག་འབདཝ་ད་རྫོང་ཁ་གི་ལཱ་འབད་མི་མི་སྣ་མེདཔ་འོང་། རྫོང་ཁ་ར་ཨིན་ན་སྨོ་འདི་ཚུ་གིས། ད་ལྟོ་འགོ་བཙུགསཔ་ད་འདི་རྫོང་ཁ་སྦེ་མཐོངམ་མས། མཇུག་ཚོང་འབྲེལ་གྱི་དབང་ལུ་ཐལ་ཏེ་གིས་སྦེ་འདི་ཚུ་མེདཔ་ཐལ་བའི་གི་ཉེན་ཁ་རེ་མི་ཤར་ག་ཟེར་དོགས་པ་ཡོད་ལགས། ལགས་ལགས་ལགས། དྲི་བ་བཀོད་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནཱ་ལས་སློབ་དཔོན་ཀུན་ལེགས་ཚེ་རིང་ལས་དེ་བཟུམ་མའི་གི་ས་ཆ་དང་དོགས་པ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་ཐད་ཀར་དུ་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་ཨའི་བེསི་གི་ལས་སྡེ་འདི་འགོ་བཙུགས་སྦེ་ལོ་10དེ་ཅིག་འགྱོ་དོ་ལགས། ཏེ་འདི་ནང་ལུ་ཏེ་ང་བཅས་འགོ་བཙུགསཔ་ད་ནཱ་ཆ་རོགས་དང་ང་བཅས་གཉིས་ཀྱིས་སྦེ་འགོ་བཙུགས། གནམ་ལོ་2014ལུ་སྦེ། ཏེ་ང་བཅས་ཀྱིས་འདི་ད་ལོ་གཅིག་མེན་གཉིས་མེན་ 10 20སྦེ་ནམ་ར་འབད་རུང་ཡང་ཡིག་ཚང་ནང་ལུ་ཕྱག་ལཱ་གནང་མི་གི་ང་བཅས་ལས་བྱེདཔ་ཆ་རོགས་ཚུ་ག་ར་ང་བཅས་ཕམ་ཉམ་ཆུང་གི་ཨ་ལུ་ཏེ་བློ་མིག་12མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ལགས། ཏེ་ང་བཅས་ཀྱི་ཨའི་བེསི་གི་ལས་སྡེ་གི་ནང་ལུ་ཕྱག་ལཱ་གནང་མི་གི་མི་ངོམ་འདི་ཚུ་འདི་ནང་ལུ་ཁྱད་ཆོས་འདི་ག་བཟུམ་ཅིག་གོ་ཟེར་བ་ཅིན་རྒྱུས་ལོན་རྐྱབ་ཤེས་མི། གཞན་དང་མ་འདྲ་བའི་གི་པར་ལེགས་ཤོམ་སྦེ་འབྲི་ཤེས་མི། ཏེ་གློག་བརྙན་བཟོ་ཤེས་མི། དེ་ལས་ཨ་ནི་སྦེ་སྦྱིན་བདག་འབད་ཤེས་མི། དེ་ལས་མར་ཡིག་ཚང་ལུ་འབད་བ་ཅིན་ང་བཅས་ཨིང་སྐད་ནང་ལུ་འབད་བ་ཅིན་ཀོན་ཊེནཊ་རའི་ཊར་ཟེར་གསུངམ་མས་པ་ལགས། ནང་དོན་འབྲི་ཚུགས་མི། ཏེ་འདི་ཚུ་ཨ་ནི་སྦེ་བལྟ་འབདཝ་ད་ལུ་སློབ་གྲྭ་ནང་ལས་ཕར་ཨ་ནི་གི་སྦྱོང་བརྡར་དང་རིག་རྩལ་ཨ་ནི་སྦེ་ག་ར་ཚངམ་སྦེ་ཏེ་སྤྲོད་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་འདི་ང་བཅས་ཨའི་བེསི་ནང་ལུ་ཕྱག་ལཱ་གནང་མི་གི་མི་ངོམ་འདི་ཚུ་ག་ར་ང་བཅས་ར་གིས་མར་ཡིག་ཚང་ནང་ལུ་རྩིས་ལེན། ཏེ་བཙག་འཐུ་འདི་ཡང་ལེགས་ཤོམ་སྦེ་ར་རྐྱབ། ཏེ་ང་བཅས་ཀྱིས་མར་ལུ་སྦྱོང་བརྡར་འདི་ཚུ་སྤྲོད། གོམས་འདྲིས་ལས་རིམ་འདི་ཚུ་ག་ར་འབད་དེ་གིས་སྦེ་ཏེ་ཁོང་ར་གི་རིག་རྩལ་དང་ལྕོགས་གྲུབ་དང་མནོ་བསམ་བཏང་ཐངས་བྱ་བ་སྤྱོད་ལམ་འདི་ཚུ་ཅང་ལེགས་ཤོམ་ཡོད་པ་ཅིག་ཅང་ཅིག་ང་བཅས་ཀྱིས་སྦེ་མར་ལས་བྱེདཔ་སྦེ་རྩིས་ལེན་མི་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་ག་ཅི་པ་ཅམ་སྨོ་ཟེར་བ་ཅིན་ལགས། ད་ལོ་10གྱི་ནང་འཁོད་ནང་ལུ་ང་བཅས་ཀྱིས་ཡང་ད་མི་གཉིས་ཀྱིས་སྦེ་འགོ་བཙུགས་མི་གི་ལས་སྡེ་འདི་ད་རེས་བཟུམ་ཅིག་འབད་བ་ཅིན་ང་བཅས་མི་100ལྷགཔ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཕྱག་ལཱ་གནང་མི་ཡོད་རུང་ཡོད་ཟེར་ཅིག་ང་བཅས་ར་ཕམ་ཉམ་ཆུང་གི་ཨ་ལུ་ཏེ་ལོ་རིམ་12ལས་སྦེ་ཡར་མཐོ་རིམ་ཤེས་ཚད་ནང་ལུ་འགྱོ་ནི་གི་མཐར་མ་འཁྱོལ་མི་གི་ཏེ་གཞན་དག་རོགས་ལ་ལུ་ཕམ་འབྲིང་འབྲིང་གི་ཨ་ལུ་བཟུམ་སྦེ་ད་ཕྱི་རྒྱལ་ཁབ་ལུ་འགྱོ་ནི་གི་གོ་སྐབས་ལེན་མ་ཚུགས་མི་གི་ན་གཞོན་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སོ་ནམ་དང་ང་བཅས་ར་གཉིས་ཀྱི་ཁ་ཐུག་ལས་འབད་རུང་འབད་ར་ད་ཅི་ཨེ་ཌུ་ཀེར་འདི་ལོགས་ཅིག་ཁ་ཐུག་ལས་བལྟ་བ་ཅིན་ཚོང་འབྲེལ་གྱི་ལམ་བཟུམ་ཅིག་སྦེ་ང་བཅས་ཀྱིས་གཟིགསཔ་མས་པ་ལགས། ཏེ་ཐད་ཀར་ནི་གི་སྦེ་ཞུ་བ་ཅིན་ང་ར་འབད་རུང་ཕམ་ཉམ་ཆུང་གི་ཨ་ལུ་ཨིན་ལགས། ཏེ་ད་ལྟོ་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ད་ལས་རིམ་གྱི་ནང་ལུ་ཏེ་པ་ཀི་ཀི་སྦེ་ཏེ་ཐོན་དགོ་ཐོན་ཚུགས་མི་འདི་ཡང་ཏེ་ང་བཅས་ར་འབྲུག་གཞུང་གི་ཁ་ཐུག་ལས་སྦེ་ཏེ་ཤེས་རིག་གི་དོན་ལེགས་ཤོམ་སྦེ་གནང་། དེ་མ་ཚད་ང་བཅས་ར་གི་གསོ་བ་གི་ཁ་ཐུག་ལས་འབད་རུང་ག་ཅི་ར་ཁ་ཐུག་ལས་འབད་རུང་རིན་མེད་སྟོང་པ་སྦེ་གནང་ད་ནུག་པ་ལགས། ད་ཨ་ནི་འདི་ད་ཧེ་མ་ང་བཅས་ཀྱི་དུས་ལུ་འབད་བ་ཅིན་ད་གཞུང་གི་ཁ་ཐུག་ལས་ད་ཕྱག་ལཱ་ག་དེ་སྦེ་གནང་སྟེ་གིས་འབད་རུང་ཤེས་རིག་གི་ཐད་ལས་འབད་རུང་སྲིད་བྱུས་ཀྱི་ཐད་ལས་འབད་རུང་ང་བཅས་ཀྱི་སྐབས་ལུ་ཏེ་དུས་འདི་འཐུས་སྦེ་ཡར་སོང་ནུག་པ་ལགས། ང་བཅས་ཀྱི་དོན་ལས་ཏེ་ཨ་ནི་འདི་ཕན་ཐོགས་ཅན་ཅིག་སྦེ་ཡར་སོང་། དེ་འབདཝ་ད་ད་རེས་ཀྱི་དེང་སང་གི་དུས་ལུ་ད་ང་བཅས་ཀྱི་ན་གཞོན་འདི་ཚུ་འབད་རུང་ཡང་ད་ང་བཅས་ར་བཟུམ་མི་རྒན་ཤོས་ཡིག་ཚང་ནང་ལུ་ལཱ་འབད་མི་ཚོང་རྐྱབ་མི་ཚུ་འབད་རུང་ད་ཧེ་མ་གི་འབད་དོ་བཟུམ་སྦེ་ཧེ་མ་ཐུགས་བསམ་གནང་དོ་བཟུམ་སྦེ་ཧེ་མ་གི་ལམ་ལུགས་སྲིད་བྱུས་བཟུམ་སྦེ་ད་རེས་ཀྱི་དུས་ལུ་ཨ་ནི་འདི་ང་བཅས་ཀྱིས་འབད་བ་ཅིན་འགྱོ་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨའི་བེསི་གི་ལས་སྡེ་གི་ཁ་ཐུག་ལས་འབད་རུང་ཡང་ད་ང་བཅས་ར་གི་ཨེ་ཌུ་ཀེར་གྱི་ད་ལྟོ་གི་ད་ལས་རིམ་གྱི་ནང་ལུ་འབད་རུང་ཡང་ད་ང་བཅས་ཀྱིས་ད་ལཱ་འབད་བའི་ནམ་ད་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པམ་དང་པམ་འདི་ར་ད་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཡུ་ཊུབ་ནང་ལུ་ཟེར་བ་ཅིན་ཨ་ལུ་ཚུ་གིས་ག་ཅི་འདི་དཔྱདཔ་མས་ཟེར། དེ་ནང་ལུ་ཡུ་ཊུབ་ནང་ལུ་ཕན་ཐོགས་མི་ཡང་ལེ་ཤ་ཕན་མ་ཐོགས་མི་ཡང་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཡུ་ཊུབ་དང་ཡོངས་འབྲེལ་འདི་ག་བཟུམ་ཅིག་སྨོ་ཟེར་བ་ཅིན་འདི་ང་བཅས་ཕམ་དང་རྒན་ཤོས་ཚུ་གིས་སློབ་དཔོན་ཚུ་གིས་བཀའ་སློབ་འདི་ལེགས་ཤོམ་སྦེ་གནང་ནི་མེད། ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་ལུ་ཏེ་བརྒྱུད་འཕྲིན་མོ་བཱའིལ་འདི་སྤྲོད་ད་པ་ཅིན་ཨ་ལུ་ཆུང་ཀུ་ཚུ་གིས་ན་གཞོན་ཚུ་གིས་བརྒྱུད་འཕྲིན་མོ་བཱའིལ་འདི་ལོངས་སྤྱོད་མ་ཤེས་པ་ཅིན་སྡུག་ལུ་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཞུ་དགོ་མི་གི་དོན་དག་འདི་ད་ད་ཅི་ནཱ་སློབ་དཔོན་ཀུན་ལེགས་ཚེ་རིང་གིས་ཨ་ནི་དྲི་བ་དང་དོགས་པ་གནང་མི་འདི་གནམ་མེད་ས་མེད་ཀྱི་ང་བཅས་འབྲུག་མི་སེར་ཡོད་རུང་ཡོད་ཟེར་ཅིག་ཕམ་སློབ་དཔོན་རྒན་ཤོས་ཀྱིས་ང་བཅས་ཀྱིས་ས་ཆ་སྦོམ་སྦེ་ར་བཞེས་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཨིང་སྐད་ནང་ལས་འབད་བ་ཅིན་conditioning and environment ཟེར་གསུངམ་མས་པ་ལགས། ཏེ་ང་བཅས་མི་འདི་ནམ་ར་འབད་རུང་ས་ཁར་མ་ཟུན་མི་མི་དང་གཅིག་ཁར་སྡོད། ལགས། ཨིན་མས་ག་ལགས། འབད་བཞག་ངན་དྲགས་ག་ཅི་གི་ཐད་ལས་འབད་རུང་སེམས་ངན་དྲགས་པ་ང་བཅས་མི་ངོམ་འདི་ཨ་ནི་བཟུམ་སྦེ་ར་འབྱུང་ཟེར་མས་པ་ལགས། ཏེ་ད་རེས་ཀྱི་དུས་ལུ་ད་ང་བཅས་ཨ་ལུ་ཚུ་ཨ་ནི་བཟུམ་གྱི་ས་གོ་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་འགྱོ་ནི་གི་ཉེན་ཁ་སྦོམ་ཡོད། ཏེ་ང་བཅས་ཨེ་ཌུ་ཀེར་གྱི་ནང་ལུ་ད་ང་བཅས་ཀྱི་རྫོང་ཁག་གི་ཐད་ལས་འབད་རུང་ད་ནང་དོན་ག་ཅི་བཙུགས་ཏེ་གི་འབད་རུང་ང་བཅས་ཡུ་ཊུབ་ནང་ལུ་ལེགས་ཤོམ་མེད་པའི་གི་ནང་དོན་བཟུམ་འདི་ང་བཅས་ཨེ་ཌུ་ཀེར་ནང་ལུ་མ་པ་ལས་ར་མི་བཙུགས་ཟེར། ལགས་ལགས། འདི་ནང་ལུ་བཙུགས་མི་འདི་ང་བཅས་ཀྱིས་ལེགས་ཤོམ་སྦེ་འགོ་ཕུད་མཇུག་ཕུད་སྦེ་འབད་མི་འདི་ང་བཅས་ཧེ་མ་ར་འབྲུག་ལུ་ཕན་ཐོགས་ཚུགས་པའི་གི་འབྲུག་མི་སེར་ལུ་ཕན་ཐོགས་ཚུགས་པའི་གི་དེ་མ་ཚད་ང་བཅས་རའི་ཕམ་སློབ་དཔོན་སློབ་གྲྭ་ང་བཅས་སྤྱིར་བཏང་གཞུང་གིས་བཞེས་མི་གི་ལགས་སོ་ལགས་སོ། མཛད་མི་གི་ཕྱག་ལཱ་ནང་ལུ་ང་བཅས་ཁ་ཐུག་ལས་ལྷན་ཐབས་བཟུམ་ཅིག་སྦེ་ལགས་སོ། ཆ་རོགས་བཟུམ་ཅིག་སྦེ་ཟེར་ཨ་ནི་འབདཝ་ད་ལུ་ནང་དོན་ཚུ་ག་ར་ང་བཅས་ཀྱིས་ད་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་སྤུས་ཚད་དང་ལྡནམ་སྦེ་ལགས་སོ། ག་གིས་གཟིགས་ཏེ་གི་འབད་རུང་ག་གིས་བལྟ་སྟེ་གི་འབད་རུང་གོ་སྟེ་གི་འབད་རུང་ཡང་ད་དེ་ནང་ལུ་ད་ནོར་བ་དང་འཛོལ་བ་ག་ནི་མེདཔ་སྦེ་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ར་ཕི་ནང་བཙུགས་མི་གི་དོན་དག་འདི་ཚུ་དྲག་དང་སྤུས་དག་སྦེ་ར་ཡོདཔ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་འབད་བ་ཅིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ང་བཅས་ཁ་ཐུག་ལས་འབད་རུང་ངོས་ལེན་ཕུལ་དོ་ལགས། ད་ཅི་འདི་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་ལགས། ནཱ་བུ་སྒེར་གྱི་ཕྱག་ལཱ་གནང་མི་སྒེར་གྱི་སྤེལ་ཁང་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་འབད་བ་ཅིན་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཡོད། དེ་བཟུམ་སྦེ་ནང་སྲིད་ལྷན་ཁག་ཡོད། དེ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་ཅིག་ག་དེ་སྦེ་ཐོབ་ཅི་ག་ཟེར་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས། ད་འདི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ཡ་ད་གཙོ་བོ་ར་ང་བཅས་ར་གི་ཡ་ནང་སྲིད་དང་སྲིད་འཛིན་ལྷན་ཁག་གི་ཁ་ཐུག་ལས་དེ་ལས་ང་བཅས་ར་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ཀྱིས་ཏེ་ད་ལྟོ་རྒྱབ་སྐྱོར་འཚོལ་བའི་སྒང་ར་ཡོད་ལགས། ཏེ་ཡར་ལས་མར་ད་ལྟོ་ཚུན་ཚོད་རོགས་སྲིད་འཛིན་ལྷན་ཁག་དང་འཛོམས་ནང་ལས་རོགས་ཁོང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཡོདཔ་སྦེ་ར་ཨིན་ལགས། ཏེ་ད་ང་བཅས་ཀྱི་ནང་ལུ་ང་བཅས་ཀྱིས་ག་ཅི་ཅིག་ཞུ་བ་ཕུལ་དོ་ཟེར་བ་ཅིན་ལགས། ད་ཨ་ནི་འདི་ཚོང་འབྲེལ་སྦེ་ད་གཟིགས་མ་ད་ཟེར་ལགས། ཚོང་འབྲེལ་བ་ལྷག་པའི་གི་འདི་གི་ད་འགྱུར་བ་ད་རེས་ནངས་པ་ཕན་ག་དེ་སྦེ་ཐོགས་ནི་མས་ག་ཨ་ནི་ལུ་གཟིགས་གནང་ཟེར་ལགས། ག་དེམ་ཅིག་སྦེ་ད་རེས་ཀྱི་ཨ་ནི་གོ་སྐབས་འདི་ང་བཅས་ཀྱིས་བརྗེད་ད་པ་ཅིན་དཔྱེ་འབད་བ་ཅིན་ང་བཅས་ཀྱིས་འདི་ནང་ལུ་ལོ་དྲུག་དྲུག་བདུན་བདུན་རེ་ལཱ་འབད་མི་འདི་བརྗེད་ཡར་སོང་པ་ཅིན་གཞན་མི་ད་འབད་མི་ཚུགས་ཟེར་འདི་ཞུ་ནི་མེད། དེ་མི་འབད་མི་ཐོན་འོང་ག་ཟེར་ལགས། ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་ངེའི་ནཱ་ཆ་རོགས་ཀྱི་ནང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཀྱི་ནང་ལུ་ཡོད་མི་འདི་དྲག་དང་སྤུས་དག་སྦེ་ང་བཅས་ཀྱིས་ལེགས་ཤོམ་སྦེ་ར་ཕུལ་འོང་། ཏེ་ད་རེས་ནངས་པ་ང་བཅས་ར་གཙོ་བོ་ར་ལྷན་ཁག་གི་ཁ་ཐུག་ལས་འབད་རུང་ད་ང་བཅས་ལུ་ད་རེས་ང་བཅས་ཀྱིས་ཨ་ནེམ་ཅིག་རྒྱབ་སྐྱོར་ཨ་ནི་འཚོལཝ་ད་ལུ་ཏེ་རྒྱབ་སྐྱོར་འདི་གནང་འོང་ཟེར་རེ་བ་སྦོམ་སྦེ་ར་ཡོད་ལགས། ད་ལྟོ་ཡིག་ཐོག་གི་ཐོག་ཁ་ལས་ང་བཅས་ལུ་མ་ལྷོད། དེ་འབདཝ་ད་ང་བཅས་ཀྱིས་ག་ཅི་ཅིག་རེ་བ་བསྐྱེད་དོ་ཟེར་བ་ཅིན་ཏེ་ད་ཡར་ལས་རྒྱབ་སྐྱོར་འདི་གནང་འོང་ཏེ་གནང་དགོཔ་ཅིག་འདུག་ཟེར་ར་ལགས། ལགས་སོ་ལགས་སོ། ད་ཡར་ལས་རྒྱབ་སྐྱོར་འདི་མ་གནང་པ་ཅིན་ཏེ་ད་ང་བཅས་ཀྱིས་འདི་ལཱ་འདི་ཏེ་ང་བཅས་ཀྱིས་ག་དེ་སྦེ་འབད་རུང་ད་ཕན་ཐབས་ཀྱི་ཤེས་ཡོན་འབད་ནི་འདི་གིས་འདི་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་ནི་ཨིན་ལགས། དེ་འབདཝ་ད་ག་ནི་བ་ཁག་ཆེཝ་འདི་ལྷན་ཁག་འབད་རུང་ཏེ་ང་བཅས་ར་གི་ད་ལས་འཛིན་འབད་དེ་འབད་རུང་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ག་ཏེ་ར་ད་ང་བཅས་ར་དགོ་དེ་འབད་རུང་ཡང་གཞུང་གི་ཁ་ཐུག་ལས་ག་ཅི་ཅིག་དགོ་པས་ཟེར་བ་ཅིན་འདི་ད་ད་རེས་ནངས་པ་དེང་སང་གི་དུས་ལུ་འཕྲུལ་རིག་འདི་ར་ཨིན་ཟེར་ལགས། ཏེ་ཨ་ནི་བཟུམ་སྦེ་ཨེ་ཌུ་ཀེར་བཟུམ་ཅིག་ཨ་ནི་སྦེ་འོང་སྦེ་ད་རེས་ང་བཅས་ཀྱིས་ལག་ལེན་འཐབ་ཆོག་ཆོག་སྦེ་ཨ་ནི་སྦེ་ཡོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འདི་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ར་རེ་བ་བསྐྱེད་དོ་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། འཕྲོ་ནེམ་འདི་ནཱ་སློབ་དཔོན་བསོད་ནམས་རིན་ཆེན་ལུ་ར་ཞུ་དགོ་ནི་མས་ལགས། ད་ང་བཅས་ར་ལོ་རྒྱུས་འདི་སླབ་ཅི་སླབ་ཅི་འབདཝ་ད་ལུ་རྫོང་ཁག་གི་ཐད་ཁར་ལས་ཨ་ནི་སྦེ་དར་ཁྱབ་བཏང་ནི་འདི་ནཱ་བུ་གི་དམིགས་ཡུལ་སྦོམ་ཨིན་པས་ཟེར། དམིགས་ཡུལ་སྦོམ་འདི་རང་གི་དམིགས་ཡུལ་འགྲུབ་པ་རྐྱངམ་ཅིག་གིས་འབད་མི་བཏུབ། མི་སྡེ་ལུ་ཕན་ཐོགས་དགོ་པས། ན་གཞོན་ལུ་ཕུགས་ལུ་འདི་གིས་རྒྱལ་ཁབ་ལུ་ར་ཕན་ཐོགསཔ་ཅིག་འོང་དགོ་པས་ཟེར། ཨ་ནི་འབདཝ་ད་བཅུད་བསྡུ་ས་ཅིག་སྦེ་གསུངས་གནང་། ད་ཅི་མ་པ་ནཱ་སློབ་དཔོན་མཐར་ཕྱིན་གྱིས་གསུངས་ཏེ་ལགས། རྫོང་ཁག་གི་མཁས་མཆོག་ཚུ་དང་གྲོས་བསྟུན་དང་མཉམ་འབྲེལ་ཅིག་ག་དེ་སྦེ་ཡོད་ག་ཟེར། ཕི་ནང་ལུ་བཙུགས་མི་གི་བཅུད་དོན་འདི་ཚུ་ནང་དོན་འདི་ཚུ། ད་འདི་ང་བཅས་ཀྱི་རྫོང་ཁག་གི་མཁས་མཆོག་དང་འདི་ཚུ་ད་ང་བཅས་ཀྱི་ད་སི་ཊེཀ་ཧོལ་ཌར་ཟེར་མས་ལགས། མང་ཧེང་བཟུམ་ཅིག་དང་གཅིག་ཁར་ང་བཅས་ཀྱིས་ཀོན་སཱལ་ཊེ་ཤཱན་མི་ཊིང་ཟེར་སྨོ་ལགས། གྲོས་བསྟུན་གྱི་ད་ཞལ་འཛོམས་འདི་ཚུ་ཚོགས་ཏེ་སྦེ་ང་བཅས་ཀྱིས་མང་ཧེང་བཟུམ་ཅིག་ཞལ་འཛོམས་ཚོགས་སྦེ་འབད་ཞིནམ་ལས་ད་མཁས་མཆོག་ཚུ་གི་ཨེགསི་པརཊསི་བིའུ་ལགས། ལེན་ཏེ་གིས་སྦེ་བསྡུ་ལེན་འབད་དེ་གིས་སྦེ་ད་ལྟོ་ང་བཅས་ཀྱིས་བཟོ་མི་འཕྲུལ་རིག་གི་ད་འདི་ནང་ལུ་ཨེ་ཌུ་ཀེར་གྱི་རིམ་ལུགས་ནང་ལུ་བཙུགས་མི་འདི་ཚུ་ག་ར་རོགས་ད་ང་བཅས་ར་གིས་འབད་འབད་ད་དགའ་དགའཝ་སྦེ་མེན་ལགས། ད་མཁས་མཆོག་ཚུ་གིས་རོགས་ད་རེས་ནངས་པ་གི་ག་ཅི་ཕན་ཐོགས་ནི་མས། སློབ་དཔོན་ཚུ་ལུ་འདྲི་ད་ག་དེ་སྦེ་བསྟེན་དགོ་ནི་མས་ག་ཟེར་ལགས། ཏེ་ང་བཅས་ར་གི་ད་ཉམས་མྱོང་ཅིག་ག་ཅི་ལས་ཐོབ་ཅི་ཟེར་བ་ཅིན་ནད་ཡམས་ཀོ་བིཌ་19གི་སྒང་ལུ་ཏེ་ང་བཅས་ཀྱི་ཨི་ལར་ནིང་གི་ཏེ་ཆོས་ཚན་འདི་ཚུ་བཟོཝ་ད་ལུ་གནམ་མེད་ས་མེད་ང་བཅས་ཀྱིས་གོ་སྐབས་སྦོམ་ཅིག་ཐོབ་སྦེ་འདི་ནང་ལུ་ཡོན་ཏན་ཡང་སྦོམ་ཐོབ་ཅི་ལགས། ང་བཅས་ར་ ད་རིམ་ལུགས་ཀྱི་ཐོག་ཁ་ལས་བསྟན་དཔ་འདྲཝ་ཅིག་འབད་བ་ཅིན་ད་སློབ་ཁང་ནང་ལུ་འབད་བ་ཅིན་འདི་ད་ང་བཅས་ཀྱི་གོ་སྐབས་ག་དེ་སྦེ་འདུག་ཟེར་བ་ཅིན་ཀླད་པའི་གི་བསྟནམ་ད་ལུ་ཨ་ལུ་མང་ཧེང་བཟུམ་ཅིག་གིས་ང་བཅས་ཀྱིས་ཨ་ནེ་སྦེ་བལྟཝ་ད་ལུ་ད་ཁོང་ར་ཡང་ཅིན་ད་སེམས་བག་ཡངས་ཤོར་ཏེ་ཨིན་ན་ག་ཅི་ཨ་ནི་ཨིན་ན་ད་ང་བཅས་ཀྱིས་ཤེས་མི་ཚུགས་པས། དེ་འབདཝ་ད་ལུ་30%དེ་ཅིག་གིས་ལྷག་སྟེ་ཧ་གོ་མི་ཚུགས་པས་ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་རྒྱུན་ལིང་གི་ཐོག་ཁ་ལས་སྦེ་བཤད་པ་རྐྱབ་ཨ་ནི་སྦེ་འབད་བ་ཅིན་འདི་རིམ་ལུགས་ཀྱི་ཐོག་ཁ་ལས་འབད་བ་ཅིན་འདི་ཚར་གཅིག་བལྟཝ་ད་ལུ་ཧ་མ་གོ་སྟེ་སྦེ་ར་ལོག་ལོག་བལྟ་ཚུགས་པའི་གི་གོ་སྐབས། ཏེ་ཨ་ནི་བཟུམ་སྦེ་གི་གོ་སྐབས་ཨ་ནི་འབདཝ་ད་ལུ་གཙོ་བོ་ར་ཤེས་ཡོན་སྤེལ་ས་གི་ས་གོ་ལེགས་ཤོམ་ཅིག་སྦེ་མཇལ་ཡི་ལགས་ང་ར་གིས་འབད་བ་ཅིན། ཏེ་ཨ་ནི་སྦེ་འབད་ནི་དེ་གིས་ཐད་ཀར་དུ་ལན་ཞུ་བ་ཅིན་འདི་ད་ང་བཅས་ཀྱི་འདི་ནང་ལུ་ཁྱད་ཆོས་འདི་ཚུ་ཡང་ད་ལྟོ་འདི་ཡང་ད་ང་བཅས་ཀྱིས་ང་བཅས་ར་གི་ཁ་ཐུག་ལས་ག་དེ་དྲག་དྲག་ཕར་ལས་གྲོས་བསྟུན་འབད་དེ་ཨ་ནི་སྦེ་ར་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཕར་ལས་འཕྲོ་ནེམ་འདི་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། ལོགས་ཅིག་ཁ་ལས་ད་ཅི་ནཱ་གི་གོང་ལས་ཟེར་དེ་ལགས་ཤེས་རིག་ཡོན་ཏན་སྦྱང་ནི་མཐོངམ་འདི་གིས་ད་རེས་ཨ་ནཱ་ལྷོདཔ་ཨིན་ཟེར། སློབ་གྲྭ་ནང་ལས་ཕར་སློབ་དཔོན་ཚུ་གིས་རྫོང་ཁ་གི་སློབ་སྟོན་གནང་མི་ཨིན་ཟེར། རྫོང་ཁ་གི་རྩ་གཞུང་འདི་ཚུ་ཏེ་འདི་ནང་བཙུགས་མི་གི་ནང་དོན་འདི་ཚུ་མཐུན་ཏོག་ཏོ་ཅིག་འོང་ག་སྨོ་ཟེར། ག་ཅི་སྨོ་ཟེར་བ་ཅིན་ཕི་ནང་ལུ་དཀརཔོ་ཐོན་ནཱ་གནགཔོ་སྦེ་ཐོན་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་ཅིག་མཐུན་ག་མི་མཐུན་ག་ཅིག་བཅུད་བསྡུ་སུ་ཅིག་སྦེ་ལགས། ལགས་ལགས་ལགས། ད་ཅི་ང་ར་གིས་ཞུ་དོ་བཟུམ་སྦེ་ལགས། ཏེ་ང་ར་འདི་ནཱ་སྐྱེས་ཡང་ནཱ་འབྲུག་ལུ་སྐྱེས། སྦོམ་ཡང་ནཱ་སྦོམ། དེ་ལས་ལཱ་ཡང་ནཱ་ར་འབད་འབད་ཏེ་རོགས་བཟུམ་སྦེ་ཏེ་ཕྱི་རྒྱལ་ཁབ་ལུ་ཕར་སྡོད་ནི་གི་གོ་སྐབས་ཡང་མ་ཐོབ། ཏེ་ཨ་ཙི་རེ་ཏེ་ལྟ་བཤལ་ནང་ལུ་སྦེ་ཏེ་འགྱོ་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་དགོ་མི་གི་དོན་དག་འདི་ད་སློབ་རིམ་12ཚུན་ཚོད་ང་ར་འབད་རུང་ང་བཅས་འབྲུག་པའི་གི་ན་གཞོན་འདི་ཚུ་ག་ར་ད་སློབ་གྲྭ་ནང་ལུ་འགྱོ་མི་གི་ད་ང་བཅས་ར་གི་ད་ཨ་ནི་སྦེ་མཐོ་རིམ་ཤེས་ཚད་ཚུན་ཚོད་འགྱོ་མི་གི་ད་རྫོང་ཁ་ནང་ལུ་ང་བཅས་ར་གིས་དཔེ་ཆ་ལྷབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་དེ་ལས་ད་ཅི་ནཱ་ཆ་རོགས་ཀྱིས་གསུང་དོ་བཟུམ་སྦེ་ད་ང་བཅས་ཨི་ལར་ནིང་གི་ཊརམ་ནང་ལུ་ཏེ་དེ་སྒང་གི་ང་བཅས་ར་གི་ཤེས་རིག་ལྷན་ཁག་དང་གཅིག་ཁར་ང་བཅས་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར། ཏེ་ད་ཅི་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་ལགས། ཏེ་ད་རེས་ཀྱི་ང་བཅས་ཨེ་ཌུ་ཀེར་གྱི་ནང་ལུ་ལཱ་འབད་བའི་སྐབས་སུ་ལུ་ང་བཅས་སློབ་དཔོན་ཕམ་ན་གཞོན་འདི་ཚུ་མང་རབས་ཅིག་གིས་གྲོས་བསྟུན་རྐྱབ་སྟེ་གིས་སྦེ་ཏེ་ང་བཅས་ནང་དོན་འདི་ཨ་ནི་སྦེ་བཟོ་ཡི་ཟེར། ཏེ་བཅུད་འདི་ད་ག་ཅི་ཞུ་ནི་གི་དཔའ་བཅམ་སྨོ་ཟེར་བ་ཅིན་འདི་ནང་ལུ་ཡོད་པའི་གི་ང་བཅས་ཀྱི་ད་ནང་དོན་འདི་ཚུ་ད་ཐད་ཀྱི་ནང་གི་སྦེ་ང་བཅས་ཀྱི་ད་རྩ་གཞུང་གཅིག་ཁར་འཁྲིལ་ཏེ་ཡོདཔ་ཨིན་ན་མེདཔ་ཨིན་ན་ཟེར་ང་གིས་ཡོད་ཟེར་ཞུ་མི་ཚུགས། མེད་ཟེར་ཞུ་མི་ཚུགས། དེ་འབདཝ་ད་ལུ་སྤྱིར་བཏང་ང་བཅས་ན་གཞོན་ལས་འགོ་བཙུགས་ཏེ་ང་བཅས་མི་རྒན་ཤོས་ཚུ་གིས་ད་རང་རང་སོ་སོ་གི་ལྷབ་སྦྱང་འབད་ནི་གི་ལམ་ལུགས་ཅིག་འདུག་པ་ལགས། རང་རང་སོ་སོ་གི་སྤྲོ་བ་དང་བསྟུན། ལ་ལུ་གིས་རོགས་མི་ཚུ་གིས་བློ་སླབ་སྟེ་གིས་འབདཝ་ད་ཉནམ་ད་ལུ་ཧ་གོ་ཚུགས་པས། ལྷབ་སྦྱང་འབད་ཚུགས་པས། ལ་ལུ་རང་རང་སོ་སོ་རང་རྐྱང་གིས་སྦེ་ཀི་དེབ་ལྷག་སྟེ་གིས་སྦེ་ལྷབ་སྦྱང་འབད་ཚུགས་པས། ལ་ལུ་ད་ཨ་ནི་བཟུམ་སྦེ་གློག་བརྙན་བལྟ་སྟེ་གིས་སྦེ། ཏེ་ང་བཅས་ཨེ་ཌུ་ཀེར་གྱི་རིམ་ལུགས་འདི་ནང་ལུ་ནང་དོན་འདི་ཚུ་ག་ར་ལ་ལུ་རོགས་གློག་བརྙན་གྱི་ཐོག་ལས་སྦེ་གཟིགས་ཏེ་གིས་སྦེ་བལྟ་དགོ་མནོ་བ་ཅིན་འདི་ནང་ལས་གཟིགས་ཚུགས་ཟེར། ལ་ལུ་ཞབས་ཁྲ་གི་ཐོག་ལས་སྦེ་ཉན་དགོ་མནོ་བ་ཅིན། སོ་ཞུ་དགོ་མི་གི་དོན་དག་འདི་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ཡོད་མི་གི་ད་རྩ་གཞུང་ལུ་འདི་ད་ང་བཅས་ཀྱི་ཁ་ཐུག་ལས་བཟོ་སྟེ་ཡོད་མི་གི་འདི་ཨིན་ཅི་མིན་ཅི་ཕན་ཐོགས་ར་ཐོགས་ཟེར་ཞུ་ནི། བཀའ་དྲིན་ཆེ། ནཱ་སློབ་དཔོན་ཀུན་ལེགས་ལུ་ཞུ་དགོ་ནི་མས་ལགས། ད་རེས་འཕྲུལ་རིག་གི་ཐོག་ལས་དུས་ཚོད་ཨ་ནི་སྦེ་ཐབས་ལམ་ཨ་ནི་སྦེ་སྟོན་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། ད་ལས་ནཱ་ལས་གསུང་གནང་སྟེ་ཐབས་ལམ་ཨ་ནི་སྦེ་སྟོནམ་ད་གཅིག་ཁར་ལུ་འདི་ནང་ལུ་ཉེན་ཁ་ལས་འཛེམ་དགོཔ་ཅིག་ག་ཅི་ར་ཡོད་ག་ཟེར། ག་ཅི་སྨོ་ཟེར་བ་ཅིན་ནཱ་སློབ་དཔོན་ཉམས་མྱོང་ཅན་ཅིག་ཨིན་ལགས། ན་གཞོན་ཚུ་གི་འབད་བཞག་བྱ་བཞག་ག་མནོ་ཐངས་འདི་ཚུ་ག་ར་ཧ་གོ་མི་ཅིག་འབདཝ་ད་དེ་ཅིག། ལགས། ད་བཅུད་བསྡུ་སུ་ཅིག་སྦེ་ཞུ་ནི་མ་པ་ནཱ་གིས་གསུང་དོ་བཟུམ་སྦེ་ཉེན་ཁ་ལས་འཛེམ་དགོཔ་འདི་གནམ་མེད་ས་མེད་འདུག་ལགས། དཔེར་ན་ད་ལྟོ་ང་བཟུམ་ཅིག་ཨིན་པ་ཅིན་ང་མཐོ་རིམ་སློབ་གྲྭ་ནང་ལུ་དཔེ་ཆ་སྟོན་དོ་ལགས། ད་ང་མཐོ་རིམ་སློབ་གྲྭ་ནང་ལུ་ང་གིས་རྫོང་ཁ་གི་དཔེ་ཆ་སྟོན་འབདཝ་ད་ངེ་གི་ལཱ་འདི་མ་པ་ཨིན་ནི་འདི་རྫོང་ཁ་སྟོན་དོ་བཟུམ་ཨིན། དེ་འབདཝ་ད་ཕྲང་སྟེ་ར་ཞུ་དགོ་པས། ང་གིས་སྟོན་ནི་བ་ལྷག་སྦེ་མང་ཤོས་ཅིག་རྫོང་ཁ་བཅོ་ཁ་རྐྱབ་དགོ་ནི་འོང་མས་ལགས། ཏེ་བཅོ་ཁ་རྐྱབ་དགོཔ་འདི་ག་ཏེ་ལས་འགྱོཝ་སྨོ་ཟེར་བ་ཅིན་ད་ང་ག་ཨིན་ན་འདི་ང་གིས་ཞུ་ནི་མེད། ཡང་ཅིན་སློབ་གྲྭ་ནང་ལས་ལྷབ་ད་ར་དེ་ནང་ལུ་དེ་ནང་ལྷབ་སྟོན་ནང་ར་ཐང་ཐིག་ཅིག་ཆགས་དོ་ཨིན་ན། ཡང་ཅིན་ང་བཅས་གློག་བརྙན་ནང་ལས་ཕར་ར་དེ་ཚུ་ཏེ་སྒྲ་དག་ཏོག་ཏོ་སྦེ་མ་སླབ་པར་སྦེ་དེ་ཚུ་གིས་སྦེ་མེདཔ་བཏང་དོ་ཡོདཔ་ཨིན་ན། ཡང་ཞབས་ཁྲ་གི་ནང་ལས་ར་དེ་ཚུ་སྒྲ་དག་ཏོག་ཏོ་སྦེ་ལག་ལེན་མ་འཐབ་པར་བཏང་དོ་ཡོདཔ་ཨིན་ན། ཏེ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་བཟུམ་སྦེ་ད་རྒྱང་བསྒྲགས་ནང་ལས་ཕར་གྱི་ཏེ་སྤྲོ་སྟོན་གྱི་ལས་རིམ་རྒྱང་བསྒྲགས་ཀྱི་ལས་རིམ་ཏེ་དེ་བཟུམ་སྦེ་ང་བཅས་ར་གི་ཏེ་གཞུང་འབྲེལ་གྱི་ལས་རིམ་ཨ་ནི་བཟུམ་སྦེ་འདུག། ཏེ་ཨ་ནི་ཚུ་གིས་སྦེ་བཏང་དོ་ཡོདཔ་ཨིན་ན། ག་དེ་སྦེ་ཨིན་ན་འདི་ང་གིས་ཞུ་ནི་མེད། དེ་འབདཝ་ད་གྲུབ་འབྲས་འདི་ཏེ་ད་ཨ་ནི་སྒྲ་མ་དགཔ་འདི་ལེ་ཤ་ར་ཐོན་འོང་སྦེ་གནམ་མེད་ས་མེད་བཅོ་ཁ་རྐྱབ་དགོཔ་ཐོནམ་མས་ལགས། ཏེ་ཚིག་གི་སྒྲ་རྐྱངམ་ཅིག་གིས་མི་དོ། མིང་ཚིག་གི་ལག་ལེན་ད་ཕྱི་གླིངཔ་ནང་ལས་འབད་བ་ཅིན་ག་ཅི་ལོ་ usage of vocabulary སྨོ་ལགས། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་དཔེར་ན་ལུ་ཏེ་དོམ་བཙུགས་ལོ་ཞྭམོ་གྱོན་ལོ་ཟེར་མི་འདི་ཚུ་ང་གིས་དཔེ་བཟུམ་ཅིག་སྦེ་ཞུ་ཡི། ཐང་མེད་པར་ཨ་ནི་སྦེ་ཐོནམ་མས། ཏེ་ཨ་ནི་འབད་ནི་འདི་གིས་ད་ཨ་ནི་བཟུམ་ནང་ལུ་མ་བཟོ་བའི་ཧེ་མ་ནཱ་བུ་གིས་གནམ་མེད་ས་མེད་ཏེ་གྲོས་བསྟུན་འདི་ཚུ་ལེ་ཤ་མཛད་པའི་ལོ་རྒྱུས་དེ་སྦེ་གསུངས་ཏེ། ཏེ་ང་རའི་གི་སེམས་ཁ་ལས་འབད་བ་ཅིན་ཨ་ནི་བཟོ་ཚརཝ་ད་ལུ་མར་མི་མང་ལུ་གཟིགས་ཕུལ་མ་ཕུལ་གྱི་ཧེ་མ་ལས་ཏེ་ཁྱད་ཆོས་ལེགས་ཤོམ་སྦེ་འཚོལ་ཞིནམ་ལས་སྦེ་དེ་ཚུ་གིས་སྦེ་ ད་བསྐྱར་ཞིབ་ཅིག་རི་བིའུ་ཟེར་སླབ་མི་སྨོ་ལགས། ཨ་ནི་བཟུམ་སྦེ་མཛད་སྦེ་གནང་ཚུགས་པ་ཅིན་དེ་ལས་སྒྲ་དག་ཏོག་ཏོ་འོང་ནི་མས་ཟེར། ལགས་སོ། བཀའ་དྲིན་ཆེ་ལགས། གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ལོག་འཕྲོ་མཐུད་དེ་གི་སྦེ་ཕུལ་གེ་ཟེར། ད་ལྟོ་གི་ནང་འབད་བ་ཅིན་རིམ་ལུགས་ཨ་ནི་སྦེ་བཟོ་མི་འདི་དགྲ་དང་སྤུས་དང་ག་དེ་སྦེ་ཡོད་ག། ཉེན་ཁ་གོ་སྐབས་ཚུ་ག་ཅི་ཡོད་ག་གུ་གཞི་བཟུང་སྟེ་གི་སྦེ་ར་ང་བཅས་མཇུག་བསྡུ་ཡི་ཟེར། ལྟ་མ་གི་ནང་ཨིན་པ་ཅིན་འདི་ལག་ལེན་འཐབ་ཐངས་ནང་ལས་ཕར་འདི་ལས་བཏོན་པའི་གི་ཁེ་ཕན་འདི་ཚུ་ག་ཅི་ར་འབྱུང་ནི་ཨིན་ན་གུ་གྲོས་བསྡུར་འབད་དེ་གི་སྦེ་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་8པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་58000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མི་ཕྱི་རྒྱལ་ལས་ལོག་སྟེ་ལྷོད་མི་དང་ལོ་འཁོར་གཉིས་ཀྱི་དང་འདོད་ཡོད་མི་140ལྷགཔ་ཅིག་གིས་བརྡ་དོན་དང་ཞབས་ཏོག་ཡིག་ཚང་བརྒྱུད་དེ་ཐོ་བཀོད་འབད་དེ་འདུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ཨིན་མས། གནས་ཚུལ་ཁ་གསལ། འབྲུག་མི་ཕྱི་རྒྱལ་ལས་ལོག་འོང་མི་ཚུ་གི་དོན་ལུ་བརྡ་དོན་དང་ཞབས་ཏོག་གི་ཡིག་ཚང་འདི་སྒོ་ཕྱེ་སྟེ་སྦེ་བདུན་ཕྲག་གཉིས་ལྷགཔ་ཅིག་གི་ནང་འཁོད་ལུ་ར་ཕྱི་རྒྱལ་ལས་ལོག་ལྷོད་མི་དང་ལོག་འོང་ནི་གི་དང་འདོད་ཡོད་མི་140ལྷགཔ་ཅིག་གིས་ཐོ་བཀོད་འབད་དེ་འདུག། ཏེ་མི་ཚུ་གིས་ཡིག་ཚང་དེ་ནང་ལས་ལཱ་གཡོག་གི་ཞབས་ཏོག་དང་སྦྱོང་བརྡར་ལས་རིམ་དེ་ལས་ཚོང་ལཱ་འགོ་བཙུགས་ནི་གི་དོན་ལུ་རྒྱབ་སྐྱོར་ཚུ་ལེན་ཚུགས་ནི་ཨིན་མས། ཏེ་ལྟེ་བ་ནང་ཐོ་བཀོད་འབད་དེ་ཡོད་མི་མང་ཤོས་ཅིག་ཨོསི་ཊྲེ་ལི་ཡ་ལས་ལོག་སྟེ་ལྷོད་དེ་ཡོད་མི་དང་ལ་ལུ་ལོག་འོང་ནི་གི་དང་འདོད་ཡོད་མི་ཚུ་ཨིན་མས། ཡིག་ཚང་འདི་ཡང་བཟོ་གྲྭ་ཚོང་འབྲེལ་དང་ལས་གཡོག་ལྷན་ཁག་གི་འོག་ལུ་བཙུགས་ཏེ་འདུག། ཏེ་ལྷན་ཁག་དང་འཁྲིལཝ་ད་ཡིག་ཚང་འདི་འབྲུག་མི་ཕྱི་རྒྱལ་ལས་ལོག་མི་ག་རའི་དོན་ལུ་ཨིན་ཟེར་བཤད་ཅི། ད་རེས་ཨོསི་ཊྲེ་ལི་ཡ་ལུ་སྡོད་དེ་ཡོད་མི་79གིས་ལས་རིམ་གྱི་དོན་ལུ་ཐོ་བཀོད་འབད་དེ་ཡོདཔ་ཨིན་མས། ད་རུང་ཡིག་ཚང་འདི་ནང་ཀུ་ཝེ་ཊ་དང་བང་ལ་དེཤ་དེ་ལས་བ་ཧ་མཱས་ལུ་ལཱ་འབད་སྡོད་མི་འབྲུགཔ་10ལས་ཡང་ཞུ་ཡིག་ཚུ་ལྷོད་ནུག། དེ་ལས་ཞུ་ཡིག་བཙུགས་མི་གཞན་མི་50འདི་ཕྱི་རྒྱལ་ལུ་ལཱ་འབད་སྡོད་པའི་ཤུལ་རྒྱལ་ཁབ་ནང་ལོག་ལྷོད་དེ་ཡོད་མི་ཚུ་ཨིན་མས། ཁོང་མར་ལས་ཨོསི་ཊྲེ་ལི་ཡ་ལུ་སྲིད་བྱུས་ཀྱི་སྦེ་སྟབས་མ་བདེཝ་ཐོན་ཏེ་གི་སྦེ་ལོག་འོང་མི་ལེ་ཤ་ཡོད་པའི་གི་ལོ་རྒྱུས་གོ་ཡི་ལགས། སོ་ཨ་ནི་སྦེ་གོ་འབད་ཞིནམ་ལས་ང་བཅས་ཀྱིས་ཁོང་གི་དོན་ལུ་སྦེ་བརྩམས་བརྩམསམ་ཨིན་ལགས། ཨིན་ཏེ། ད་རུང་ཁོ་གིས་སླབ་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཁོང་གིས་འབྲེལ་བ་ཡོད་པའི་ལས་སྡེ་གཉིས་འབྲེལ་གཙུག་སྡེ་ཚུ་དང་རྒྱལ་གཞུང་ཞི་གཡོག་ལྷན་ཚོགས་དེ་ལས་གཞུང་མིན་ཚོགས་པ་ཚུ་དང་གཅིག་ཁར་ཡང་བསྟུན་གྲོས་འབད་ཡི་ཟེར་ཨིན་མས། ལས་རིམ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཞི་གཡོག་ནང་ལས་དགོངས་ཞུ་སྟེ་ཕྱི་རྒྱལ་ལུ་སོང་ཞིནམ་ལས་ལོག་འོང་མི་ཚུ་ཨིན་པ་ཅིན་ལྷན་ཁག་ཚུ་ནང་ལས་ཕར་ཁག་འབག་སྦེ་ལཱ་འབད་ནི་གོ་སྐབས་ཐོབ་ཟེར་བཤད་ཅི། འདི་ནང་ལུ་བཅའ་མར་གཏོགས་ནི་གི་ནང་ལུ་འབད་བ་ཅིན་སེ་ལེག་ཤཱན་ཨིན་ཊར་བིའུ་མས་ལགས། བཙག་འཐུ་གི་ཨ་ནི་གི་ནང་ལུ། སོ་ཨ་ནི་འདི་ཚུ་ཡང་འགྱོ་དགོཔ་འོང་ཟེར། ཏེ་ཨ་ནི་འདི་ཚུ་འདི་འབད་ར་འབད་དགོ་ཟེར་ཁོང་གིས་འདི་ཨ་ནི་སྦེ་གསུངས་དེས་ལགས། ཏེ་ང་བཅས་ཀྱིས་ནཱ་ལས་རེ་ཕར་འབད། ང་བཅས་ཀྱིས་མར་ཁོང་ར་གི་ཨ་ནི་སྤྲོ་བ་ཨ་ལོ་ཁོང་ར་གི་སྤྲོ་བ་དང་གཅིག་ཁར་ཁྲིད་བཏང་ཞིནམ་ལས་ཏེ་ཁོང་གིས་མར་ཨིན་ཊར་བིའུ་ཅིག་འདི་འབད་ནི་མས་ལགས། ཏེ་ས་སྟོང་ཡོད་པ་ཅིན་རྐྱངམ་ཅིག་ཁོང་གིས་ལེན་ཚུགས་ཟེར་མས། ས་སྟོང་མེད་པ་ཅིན་ཏེ་ལེན་ནི་གི་ཨ་ནི་འོས་འབབ་ཅིག་མིན་འདུག་པ་སྨོ་ལགས། འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ཞབས་ཏོག་ཚུ་མགྱོགས་པ་ར་བྱིན་འོང་ཟེར་ཨིན་མས། ད་རུང་ཡིག་ཚང་འདི་གིས་རྒྱལ་ཁབ་ནང་ལོག་འོང་མི་ཚུ་ལུ་བསླབ་སྟོན་གྱི་ཞབས་ཏོག་དང་གཡོག་གི་གོ་སྐབས་མང་སུ་འོང་ནིའི་དོན་ལུ་རིག་རྩལ་གོང་འཕེལ་དེ་ལས་ཚོང་ལཱ་འགོ་བཙུགས་ནི་དང་འདོད་ཡོད་མི་ཚུ་ལུ་རྒྱབ་སྐྱོར་འབད་འོང་ཟེར་བཤད་ཅི། ཏེ་ལས་རིམ་གྱི་དོན་ལུ་བཟོ་གྲྭ་ཚོང་འབྲེལ་དང་ལས་གཡོག་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ཐོ་བཀོད་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ཁྲིམས་སྲུང་མི་སེར་སྡེ་ཚན་གྱི་ཉེ་འདབས་ལུ་ཧེ་མའི་ཟླཝ་ནང་སྒྲིང་ཁྱིམ་ཅིག་མེ་རྐྱེན་ཤོར་བའི་རྐྱེན་ངན་ནང་ཨམ་སྲུ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན། ཏེ་ཨམ་སྲུ་དེ་ཡང་འཇམ་ཐོག་ནང་སྡོད་དེ་ཡོདཔ་ད་ཏེ་དེ་ནང་ལུ་མེ་རྐྱེན་དེ་བྱུང་པའི་སྐབས་ཐོན་འགྱོ་ས་གི་ས་གོ་མེདཔ་ལས་མོ་ར་ཁྱིམ་ཐོག་གུ་ལུ་འཛེགས་ཞིནམ་ལས་རྒྱབ་ཕྱོགས་སུ་ཚུད་དེ་སྦེ་དུས་ཡུན་ཧ་ལམ་ཅིག་ལུས་སོ་ནུག། ཏེ་རྐྱེན་ངན་དེ་བྱུང་བའི་གི་ཤུལ་ལས་མི་ཚུ་གི་ནང་འཁོད་ལུ་སྒྲིང་ཁྱིམ་ཚུ་ནང་ལས་ཕར་མེ་རྐྱེན་ཉེན་སྲུང་གི་ཐབས་ལམ་བཏོན་དགོཔ་ཡོད་མི་ཚུ་རྩིས་ཏེ་གནད་དོན་ལེ་ཤ་ཅིག་གི་ཐོག་ལུ་ལོ་རྒྱུས་ཚུ་ཐོན་དོ་ཡོདཔ་ཨིན་མས། མེ་རྐྱེན་འདི་ཡང་ཧེ་མའི་ཟླཝ་གི་སྤྱི་ཚེས་11གི་ཚེ་བྱུང་ཡོདཔ་ད་དེའི་ཁར་རྒྱུ་དངོས་ཚུ་མེདཔ་བཏང་མི་གིས་མ་དོ་བར་སྐྱེས་ལོ་22ལང་མི་ཨམ་སྲུ་ཅིག་ལུ་ཡང་ཤི་རྐྱེན་བྱུང་ཡོདཔ་ཨིན། དེའི་ཁར་སྐྱེས་ལོ་24ལང་མི་མོ་གི་རྨགཔ་པདྨ་བཟང་པོ་འདི་ཐོག་བཞི་འབད་མི་ཁྱིམ་ཐོག་གུ་ལས་མཆོང་མི་དང་བསྟུན་རྨ་རྐྱེན་དུམ་གྲ་རེ་བྱུང་ནུག། མ་གཞི་མེ་རྐྱེན་བྱུང་སའི་ས་གོ་འདི་ཁྲིམས་སྲུང་མི་སེར་སྡེ་ཚན་གྱི་ཡིག་ཚང་ལས་ཀི་ལོ་མི་ཊར་0.01གི་ས་ཁར་ཨིན་མས། ཏེ་པདྨ་བཟང་པོ་གིས་སླབ་མི་ནང་ཁོང་གིས་ཚོར་བའི་སྒང་ལས་ཁྱིམ་ག་ར་དུ་པ་གིས་གང་སྟེ་ཡོདཔ་སྦེ་མཐོང་ཡོདཔ་མ་ཚད་མེ་འདི་ཡང་ཁོང་ར་ཐོན་འགྱོ་སའི་སྒོ་གུ་ཤས་ཆེཝ་བཟུམ་སྦེ་མཐོང་ཡི་ཟེར་ཨིན་མས། དེ་གིས་སྦེ་ཐོན་འགྱོ་སའི་ས་གོ་གཞན་ག་ཏེ་ལས་ཡང་མེདཔ་ལས་སྒོ་ཅུང་ནང་ལས་ཐོན་ཏེ་ཁྱིམ་ཐོག་གུ་ལུ་འཛེགས་པའི་ཤུལ་མ་རྒྱབ་སྐྱོར་འབད་གནང་ཟེར་སྐད་རྐྱབ་སྟེ་སྐར་མ་20དེ་ཅིག་ར་སྡོད་ཡི་ཟེར་བཤད་ཅི། ཨིན་རུང་མི་ཚུ་གི་ཁ་ཐུག་ལས་ག་ནི་ཡང་འབད་མ་ཚུགསཔ་ལས་ཐབས་ར་མེད་པར་ཁྱིམ་ཐོག་གུ་ལས་མར་འབབ་ནི་གི་རྩིས་རྐྱབ་ཅི་ཟེར་ཨིན་མས། ཧ་ལམ་མི་ནིཊ་20 15དེ་ཅིག་སྡོད་ཡི་ལགས། རྒྱབ་སྐྱོར་འབད་ནི་སླབ་ག་རི་འོང་དོ་ཟེར་ར་སླབ་སྦེ་སྦེ། དེ་ལས་དེ་འབད་མ་ཚུགས་ལགས། ཧ་ལམ་ཅིག་ལས་དེ་སྐམ་ཚིག་ཆ་ཤུ་མེ་སྦོམ་འགྱོ་སྦེ་མི་ཚུ་གིས་ཨེ་ཁུ་འབག་ས་ཡང་མཐོང་ཨེ་ཁུ་ནང་ལས་སྦེ་མོ་བཏང་ནི་སྦེ་སྦེ་ཡར་ལས་མར་དྲི་གེ་བཏང་བཏང་ཆ་ཤུ་ཐུག་སྐམ་སྐྱེཝ་ཅིག་མོ་གིས་སྐམ་འདི་ག་ཅི་ལོ་ལགས་གྱེས་ཐོག་རྐྱབ་འགྱོ་སྦེ་དེ་ལས་སྟབས་ར་མ་བདེ་བར་ཧ་ལམ་ཅང་ལས་སི་ལགས། ཏེ་ས་གནས་ནང་སྡོད་མི་དང་ཕྱིའི་ལས་མི་དག་པ་ཅིག་གིས་ཁོང་གཉིས་སྲོག་སྐྱབས་འབད་ནི་གི་དོན་ལས་ཁྱིམ་འདི་གི་རྩ་བར་འགྱོ་སྟེ་མེ་ཆ་གཟིགས་ཡོད་རུང་ཨམ་སྲུ་འདི་འབུད་འོང་པའི་ཤུལ་མ་གཟུགས་ཕྱེད་ཀ་ཅིག་མེ་ཆ་གུ་ལུ་དང་ཕྱེད་ཀ་ཅིག་ས་ཁར་ཕོག་ནུག། ཨམ་སྲུ་འདི་དེ་འཕྲོ་ལས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་བསྐྱལ་ཡོད་རུང་གཟུགས་ཀྱི་ནང་ན་ལུ་རྐྱེན་ཕོག་སྟེ་ཡོདཔ་ལས་གྱོངས་སོཔ་ཨིན་མས། ཏེ་མི་ལེ་ཤ་ཅིག་གིས་སླབ་མི་ནང་ཨམ་སྲུ་འདི་སྲོག་སྐྱབས་འབད་ཚུགས་དགོཔ་ཅིག་ཨིན་ཟེར་བཤད་ཅི། སླབ་པ་ཅིན་ད་ང་བཅས་ལུ་གནམ་མེད་ས་མེད་ཀྱི་སྦྱོང་བརྡར་ར་མེད་ལགས། དེ་འབད་རུང་ང་བཅས་ཀྱིས་ཤུལ་མ་མནོ་བསམ་བཏང་བཏངམ་ད་ང་བཅས་ཀྱིས་ད་ཨེ་ཁུ་འབག་འགྱོ། ཨེ་ཁུ་རྐྱངམ་ཅིག་ལུ་ང་བཅས་ར་གིས་འབག་འགྱོ་མི་ཨེ་ཁུ་ལུ་རྐྱངམ་ཅིག་མི་ག་ར་གིས་ཨ་ནི་ནང་རྐྱངམ་ཅིག་ཨ་ནི་སྦེ་སྡོདཔ་མས་ལགས། ང་བཅས་ཕ་ཡར་གྱི་ག་རི་ཡང་གསུམ་དེ་ཅིག་ལྷོདཔ་སྡོད། དེ་ཐོག་ཁར་པུ་ལིསི་གི་ག་རི་ཡང་གཉིས་དེ་ཅིག་སྡོད། དེ་འབད་རུང་ང་བཅས་ཀྱིས་ག་ནི་ཡང་འབད་མ་ཚུགས་ལགས། ཨ་ནི་གིས་སྦེ་ང་སེམས་ཕམ་ཡོད་ལགས་ཨ་ནི་ནང་འདི། लोग बहुत कोशिश किया था, लेकिन बचा नहीं पाया। हम 100-150 आदमी जैसा। ང་བཅས་ཀྱི་ཧོངས་ལས་སྲོག་སྐྱབས་འབད་ནི་གི་རྩིས་རྐྱབ་འབད་རུང་འབད་མ་ཚུགས། མེ་རྐྱེན་འདི་བྱུང་བའི་སྐབས་ང་བཅས་ཆ་ཁྱབ་ཁང་མིག་ནང་སྡོད་ཡི། ཏེ་ཕྱི་ཁར་ཐོན་ཏེ་བལྟ་བའི་སྐབས་ཕོ་སྐྱེས་དང་ཨམ་སྲུ་ཅིག་ཁྱིམ་ཐོག་གུ་འཛེགས་ཏེ་ཆ་རོགས་འབད་གནང་ཟེར་སྐད་རྐྱབ་སྡོད་ས་མཐོང་ཡི། མ་གཞི་ང་བཅས་ཆ་ཁྱབ་མེ་རྐྱེན་བྱུང་ས་གི་ཁྱིམ་རྩ་བར་འགྱོ་མི་བཏུབ། ཨིན་རུང་ཨུ་ཚུགས་བསྐྱེད་དེ་ར་འགྱོ་ཡི། ང་བཅས་ཀྱིས་མེ་ཆ་བཤེད་དེ་ཨམ་སྲུ་འདི་སྲོག་སྐྱབས་འབད་ནི་གི་དཔའ་བཅམ་ཡོད་རུང་འབད་མ་ཚུགསཔ་ལས་བློ་ཕམ་སྦོམ་བྱུང་ཡི། དེ་སྒང་ཨམ་སྲུ་འདི་གི་མགུ་ཏོ་འདི་ངེའི་ཆ་རོགས་ཅིག་གི་རྐངམ་ཕོག་ཡོདཔ་ལས་ཁོ་ར་ལོག་རྒྱ་གར་ལུ་འགྱོ་དགོཔ་ཐོན་ཡི། अभी हम बहुत अभी मन में दुख है। མ་གཞི་མི་ཚུ་གིས་འབད་བ་ཅིན་ཁྲིམས་སྲུང་མེ་གསད་སྡེ་ཚན་གྱི་ཁ་ཐུག་ལས་མེ་རྐྱེན་འདི་ལུ་ངོས་ལེན་མགྱོགས་སུ་ཅིག་སྦེ་མ་འབད་ཟེར་ཨིན་རུང་ཁྲིམས་སྲུང་མེ་གསད་དང་སྲོག་སྐྱབས་སྡེ་ཚན་གྱིས་བཀོད་མི་ནང་ཁོང་ལུ་ཅ་ཆས་ཚུ་ཚངམ་སྦེ་མེད་ཟེར་ཨིན་མས། དེ་ཡང་འགོ་དཔོན་ཅིག་གིས་སླབ་མི་ནང་མེ་གསད་མི་སྣུམ་འཁོར་གྱི་ཆུ་འདི་དུས་ཡུན་སྐར་མ་7་དང་10་དེ་ཅིག་ནང་ར་བཟོ་དོ་ཡོདཔ་མ་ཚད་སྣུམ་འཁོར་འདི་ནང་མེ་གསད་ནི་གི་འཕྲུལ་ཆས་ཚུ་ཡང་བཙུགས་ཏེ་མེད་ཟེར་བཤད་ཅི། དེ་གིས་སྦེ་སྣུམ་འཁོར་གྱི་ཆུ་རྫས་འདི་ནང་ཆུ་ལོག་བཀང་ནི་གི་དོན་ལས་སྣུམ་འཁོར་འདི་གཙང་ཆུ་མཐའ་མ་ར་བསྐྱལ་དགོཔ་ལས་མེ་གསད་ནི་གི་ཞབས་ཏོག་ཚུ་བྱིན་ནི་ནང་ཧེང་སྐལ་ར་ཆིབས་མས་ཟེར་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་ད་རེས་གཡོག་བཀོལ་བཏུབ་པའི་མེ་གསད་མི་སྣུམ་འཁོར་ལྔ་ཡོད་མི་ཚུ་ཐིམ་ཕུག་གི་ས་གོ་ཁག་ཚུ་ནང་བགོ་བཀྲམ་འབད་དེ་ཡོད་རུང་སྣུམ་འཁོར་གཅིག་ལུ་ར་ཨེ་ཁུ་དྲག་སྟེ་མེད་ཟེར་ཨིན་མས། ཏེ་སྡེ་ཚན་འདི་ལུ་ལོ་དག་པ་ཅིག་གི་ཧེ་མ་ཨེ་ཁུ་ཡོད་པའི་སྣུམ་འཁོར་ཅིག་གྲོགས་རམ་སྦེ་བྱིན་ཏེ་ཡོད་མི་དེ་ཡང་ད་རེས་གཡོག་བཀོལ་མ་བཏུབ་ཐལ་ཏེ་འདུག། དེ་གིས་སྦེ་ཁྲིམས་སྲུང་མེ་གསད་སྡེ་ཚན་གྱིས་ཨེ་ཁུ་དྲག་སྟེ་ཡོད་པའི་སྣུམ་འཁོར་ཚུ་ཉོ་ནི་གི་དོན་ལས་གྲོས་འཆར་ཚར་གཉིས་བཀོད་ཡོད་རུང་ཆ་འཇོག་མ་འབད་ཟེར་བཤད་ཅི། མ་གཞི་སྡེ་ཚན་འདི་ལུ་མི་ཚུ་ཐོག་ཁ་ལས་མར་འབུད་པའི་སྐབས་ལག་ལེན་འཐབ་ནི་གི་དོན་ལས་གདོང་གི་མཐུན་རྐྱེན་ཚུ་ཡོད་རུང་དང་ཞག་གི་ཐད་ཁར་ལྷོདཔ་ད་ས་གོ་འདི་ནང་མཐུན་རྐྱེན་འདི་ལག་ལེན་འཐབ་ནི་གི་འོས་འབབ་མ་བདེ་ཟེར་ཨིན་མས། ཏེ་རྐྱེན་ངན་འདི་ལུ་གཞི་བཞག་སྟེ་མི་ཚུ་གིས་སླབ་མི་ནང་མགྲོན་ཁྱིམ་ཚུ་ནང་ལས་ཕར་མེ་རྐྱེན་རེ་བྱུང་པ་ཅིན་ཐོན་འགྱོ་སའི་ས་གོ་ཚུ་བཟོ་དགོཔ་འདུག་ཟེར་བཤད་ཅི། ཨིན་ཇི་ནི་ཡར་འབད་རུང་ཕྱི་མི་གི་ཇོ་བདག་ར་འབད་རུང་ག་གིས་ར་མཛད་རུང་ཏེ་ཨ་ནི་ང་བཅས་ར་ཁྱིམ་འདི་བཟོ་ཐེབས་ཅིག་ཨེ་ཁུ་བཟོ་ཐེབས་ཅིག་མི་འགྱོ་སའི་ཕར་དང་ཚུར་བཟོ་ཐེབས་འགྱོ་སའི་ཡོདཔ་ཅིག་སྦེ་མཛད་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ག་ཅི་སྨོ་སླབ་པ་ཅིན་མེ་རྐྱེན་ལས་བྱུང་རུང་ག་ཅི་ར་བྱུང་རུང་ཏེ་མི་འདི་ང་བཅས་ར་སེཕ་སའིཌ་དང་རང་གི་སྲོག་སྐྱབས་ཏེ་འབད་ཚུགས་ནི་བཟུམ་ཅིག་སྦེ་མཇལཝ་མས་ལགས། འབྲུག་གི་མགྲོན་ཁྱིམ་སྒྲིག་གཞི་2018་ཅན་མ་དང་འཁྲིལཝ་ད་མི་སྡོད་ནི་གི་དོན་ལུ་རྐྱབ་མི་མགྲོན་ཁྱིམ་ཚུ་ནང་ལས་ཕར་མེ་རྐྱེན་དང་ཡང་ཅིན་གཞན་མི་གློ་བུར་གྱི་གནས་སྟངས་རེ་ཐོན་པའི་སྐབས་མི་ཚུ་ཉེན་སྲུང་དང་ལྡནམ་སྦེ་ཐོན་འགྱོ་ཚུགས་ནི་གི་དོན་ལས་ཐོན་འགྱོ་སའི་ས་གོ་ཚུ་མ་ལང་ལངམ་སྦེ་ར་ཡོདཔ་བཟོ་དགོ་ཟེར་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་གློག་འཕྲིན་བརྒྱུད་དེ་བཤད་མི་ནང་མ་གཞི་སྒྲིག་གཞི་ཚུ་དམ་དམ་ཡོད་རུང་ཁོང་གི་ཁ་ཐུག་ལས་ཧེ་མ་ལས་ཡོད་པའི་མགྲོན་ཁྱིམ་ཚུ་ནང་མཐུན་རྐྱེན་འདི་ཚུ་ཨིན་ཅི་མིན་ཅི་ར་བཙུགས་དགོ་པའི་ཨུ་ཚུགས་བསྐྱེད་ནི་མེད་ཟེར་ཨིན་མས། ཨིན་རུང་ཚོང་འབྲེལ་དང་བཙུགས་ཏེ་གི་མགྲོན་ཁྱིམ་གསརཔ་ཚུ་ནང་འབད་བ་ཅིན་མཐུན་རྐྱེན་འདི་ཚུ་ཨིན་ཅི་མིན་ཅི་ར་བཙུགས་དགོཔ་སྦེ་ཨིན་མས། དེ་བཟུམ་སྦེ་མི་ཚུ་གིས་ཆུ་མཛོད་ཚུ་བཞག་ནི་གི་དོན་ལས་རྐྱབ་མི་འཇམ་ཏོང་ཚུ་ནང་ལས་ཕར་མི་ཚུ་སྡོད་བཅུག་ནི་གི་འོས་འབབ་འདི་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཡང་བཀོད་དོ་ཡོདཔ་ཨིན་མས། དེ་ལུ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་སྤྱི་ལོ་2021སྤྱི་ཟླ་བརྒྱད་པའི་ནང་ཁྱབ་བསྒྲགས་ཅིག་བཏང་མི་དང་འཁྲིལ་ཏེ་འཇམ་ཏོང་ཚུ་མི་སྡོད་ནི་གི་དོན་ལུ་ཡང་ལག་ལེན་འཐབ་བཏུབ་ཟེར་ཨིན་མས། ཨིན་རུང་ཁྲོམ་སྡེ་ནང་ལས་གནང་བ་ཚུ་ལེན་དགོ་ཟེར་བཤད་ཅི། དེ་ཡང་ཁྱབ་བསྒྲགས་འདི་དང་འཁྲིལཝ་ད་གནང་བ་འདི་ཐོབ་ནི་གི་དོན་ལས་ཁྱད་ཚད་དག་པ་ཅིག་ཚང་དགོ་ཟེར་ཨིན་མས། ཏེ་ཁྱད་ཚད་ཚུ་ཡང་བཟོ་བཀོད་དང་ཉེན་སྲུང་དེ་ལས་གློག་མེ་དང་རླུང་མ་ཐོན་སའི་མཐུན་རྐྱེན་ཁང་མིག་གི་སྦོམ་ཆུང་དང་མཐོ་ཚད་དེ་བཟུམ་སྦེ་མེ་རྐྱེན་གྱི་ཉེན་སྲུང་ཚུ་བརྩིས་ཏེ་གནས་ཚད་མ་འདྲཝ་ཚུ་ཚང་དགོཔ་ཡོདཔ་ཨིན་མས། ཁྲོམ་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་མགྲོན་ཁྱིམ་གསརཔ་རྐྱབ་མི་ཚུ་ནང་འདོན་སྤྱོད་ཚུ་འབད་དོ་ཡོད་རུང་མི་སྟོབས་མ་ལངམ་པའི་དཀའ་ངལ་ལས་བརྟེན་ལམ་ལུགས་དང་མ་འཁྲིལ་བར་བཤམ་པ་དང་འཇམ་ཏོང་རྐྱབ་མི་ཚུ་ལྟ་རྟོག་འབད་ནི་ལུ་ལཱ་ཁག་བཏངམ་མས་ཟེར་བཤད་ཅི། ད་རེས་ཐིམ་ཕུག་ལུ་མགྲོན་ཁྱིམ་7000་དེ་ཅིག་ཡོད་ས་ལས་འཇམ་ཏོང་གི་གནང་བ་ཡོད་མི་འདི་མགྲོན་ཁྱིམ་600་དེ་ཅིག་ལས་བརྒལ་མེདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་གི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ཁྱིམ་མེ་རྐྱེན་ཁག་68བྱུང་ས་ལས་མེ་རྐྱེན་ཁག་16་འདི་ཐིམ་ཕུག་ལུ་བྱུང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་ཟླཝ་ནང་ཐིམ་ཕུག་ལྕང་ཟམ་ཏོག་ལུ་བྱུང་མི་མེ་རྐྱེན་ལས་བརྟེན་མེ་རྐྱེན་ཉེན་སྲུང་གི་གཞི་རྟེན་མཐུན་རྐྱེན་དང་གློ་བུར་གྱི་གནས་སྟངས་ཚུ་ལུ་གདོང་ལེན་འབད་ཐངས་ཀྱི་ལྕོགས་གྲུབ་ཚུ་ནང་སྟབས་མ་བདེཝ་ཡོད་པའི་སྐོར་ལས་ཧ་གོ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་མཇུག་ལས་མཇུག་སུ་དེ་བཟུམ་གྱི་རྐྱེན་ངན་ཚུ་བཀག་ནི་ནང་དང་ལེན་ཚུ་དེ་འཕྲོ་ལས་ར་འབད་དགོ་པའི་སྐོར་ལས་ཡང་དྲན་གསོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་རྫོང་ཁག་གཉིས་རྐྱངམ་ཅིག་ནང་ལུ་ས་གནས་གཞུང་ཚུ་གིས་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མ་ཚར་བར་ཡོདཔ་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བཀོད་མི་ནང་ལམ་ཚུ་ཆ་མཉམ་རྩིས་ལེན་ཚར་བའི་ཤུལ་ལུ་ཁོང་གི་ཁ་ཐུག་ལས་ལམ་མེདཔ་སྦོམ་སྦེ་ཐལ་ཡོད་མི་ཚུ་བཅོ་ཁ་རྐྱབ་འོང་ཟེར་ཨིན་མས། ཏེ་རྒེད་འོག་ལྟེ་བའི་ལམ་ཚུ་ཡང་གནས་སྟངས་སྐྱོ་དྲགས་སྦེ་ཡོད་པའི་སྐོར་ལས་སྙན་ཞུ་ཚུ་ཐོན་ཐོན་ས་སྡོད་མི་ལུ་བརྟེན་སྤྱི་ཚོགས་ཀྱིས་སྤྱི་ལོ་2022ལུ་དགུན་གྱི་ཚོགས་བཞུགས་སྐབས་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཛིན་སྐྱོང་འཐབ་ནི་སྦེ་ཐག་བཅད་ཡོདཔ་ཨིན། རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནིའི་ལཱ་ཚུ་ཧེ་མའི་ཟླ་མཇུག་ལུ་འགོ་བཙུགས་ནུག། ད་རེས་བསམ་རྩེ་དང་ཆུ་ཁ་གི་རྒེད་འོག་ལྟེ་བའི་ལམ་ཚུ་རྐྱངམ་ཅིག་ལུས་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་རྫོང་ཁག་དེ་གཉིས་ནང་གི་ལམ་གྱི་གནས་སྟངས་ཚུ་དབྱེ་ཞིབ་འབད་བའི་བསྒང་ཡོདཔ་ད་ལཱ་ཚུ་ད་རེས་ཀྱི་ཟླ་མཇུག་ལུ་འབད་ཚར་ནི་ཨིན་མས། ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ལམ་གྱི་གནས་སྟངས་སྐྱོ་དྲགས་ཐལ་མི་དེ་ཡང་ལམ་འཛིན་སྐྱོང་འཐབ་ནིའི་འགན་ཁུར་ཚུ་ལས་ཁུངས་དང་ས་གནས་གཞུང་ཚུ་གི་བར་ན་ཕར་སྤྲོད་ཚུར་སྤྲོད་རྐྱབ་ཅི་ར་སྡོད་མི་དེ་གིས་འོང་ཟེར་བཤད་ཅི། སྤྱི་ལོ་2019ལུ་གཞུང་གིས་རྒེད་འོག་ལྟེ་བའི་ལམ་ཚུ་འཛིན་སྐྱོང་འཐབ་ནི་དེ་རྫོང་ཁག་དང་རྒེད་འོག་ཚུ་ལུ་རྩིས་སྤྲོད་ཡོདཔ་ཨིན། ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ཁོང་གི་ཁ་ཐུག་ལས་ཞབས་ཏོག་ཚུ་མགྱོགས་པ་བྱིན་ནི་དང་གྲུབ་འབྲས་ཡང་ཡིད་ངེས་ཐིང་ངེ་སྦེ་ཐོན་ནི་གི་པར་རྐྱབ་འོང་ཟེར་ཨིན་མས། ང་བཅས་ཀྱི་ཁྱད་ཆོས་འབད་རུང་ལཱ་འབད་རུང་ངོ་མ་འདི་ར་ལམ་བདག་འཛིན་འབད་ནི་དང་ལམ་རྐྱབ་ནི་གི་སྦེ་པྲོ་ཀིའུར་མེནཊ་འབད་དགོ་ནི་འབད་རུང་འདྲ། དེ་ལས་ལཱ་གི་ད་ཀོན་ཊེཀ་དང་གཅིག་ཁར་སྦེ་ལཱ་འབད་ཁག་འབག་དང་གཅིག་ཁར་ལཱ་འབད་ནི་འབད་རུང་འདྲ། ང་བཅས་ལུ་ཉམས་མྱོང་ཡོད་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། ད་རུང་ལས་ཁུངས་ཀྱི་ཁ་ཐུག་ལས་ཤུལ་ལས་ལམ་འདི་ཚུ་གཞུང་ལམ་གྱི་རྒྱ་སྐྱེད་བཏང་ནིའི་ལཱ་འགོ་ཡང་འདུག། རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི་འདི་གཞུང་ལམ་སྦེ་ར་ཏེ་དབྱེ་བ་འདི་ཨ་ནི་སྦེ་ར་བཞག་དགོ་པས་ཟེར་མནོ་བསམ་བཏངམ་མས་ལགས། ཏེ་ལམ་སེལ་ལས་ཁུངས་ཀྱིས་ལྟ་བུ་ར་ཨ་ནི་སྦེ་བདག་འཛིན་འབད་འབད་ད་པ་ཅིན་དེ་ལས་ཕར་དང་ཚུར་ཁྲིད་ཁྲིད་སྐབས་ཅིག་ས་གནས་གཞུང་གི་ཨིན་ལོ། ཁྲིད་ཁྲིད་སྐབས་ཅིག་ནཱ་ལམ་སེལ་ལས་ཁུངས་དང་འགྲོ་འགྲུལ་སྐྱེལ་འདྲེན་གྱི་ལམ་ཨིན་ལོ་ཟེར་ཕར་དང་ཚུར་འབད་མ་དགོ་པར་ཏེ་ལྟ་བུ་ར་གཅིག་གིས་འབད་དེ་ལས་འདི་ལམ་གྱི་གནས་སྟངས་འདི་ཚུ་ཡང་ལེགས་ཤོམ་སྦེ་ཧ་གོ། དེ་གི་སྐོར་ལས་ཌེ་ཊ་དང་ཨིན་ཕོར་མེ་ཤཱན་འདི་ཚུ་ཡང་ལྟ་བུ་ར་གཅིག་གིས་སྦེ་བཞག་པ་ཅིན་ཏེ་ང་བཅས་གཞུང་འབད་རུང་འདྲ་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། རྒེད་འོག་ལྟེ་བའི་ལམ་འཛིན་སྐྱོང་འཐབ་ནིའི་འགན་ཁུར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མི་ལུ་མི་སྡེའི་འགོ་ཁྲིདཔ་དང་མི་སེར་ཚུ་ཡང་བློ་གཏད་དེ་འདུག། ཁྱད་ཆོས་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ཏེ་གིས་འབད་ནི་གི་འབད་ནི་བཅའ་ནི་ཐད་ལས་འབད་རུང་འདྲ། ག་ཅི་གི་ཐད་ལས་འབད་རུང་འདྲ། མི་བཏུབ་ཀྱི་ཐད་ལས་འབད་རུང་འདྲ། ག་ར་ཁོ་ར་གི་མར་ལམ་སེལ་ལས་ཁུངས་ལུ་ཡོད་ནི་འདི་གིས་ཏེ་ང་གིས་འདི་འདི་ནང་ལུ་ད་གཞུང་གི་ཁ་ཐུག་ལས་མར་ལམ་སེལ་ལུ་སྤྲོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན་ལགས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ཡུར་བ་དང་དེ་ལས་ཆམ་ཆིམ་དང་དེ་གི་ཆུ་སེལ་ལམ་སེལ་གྱི་ཏེ་ལས་རིམ་འདི་ཚུ་འདི་ཏེ་ཨ་ཙི་རེ་འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ལས་ཕར་ང་བཅས་ས་གནས་གཞུང་གི་ཏེ་རེ་བ་རེ་འདོད་ཟེར་རུང་ཏེ་ད་ཧེ་མ་དང་ཕྱདཔ་ད་ཏེ་ལེགས་ཤོམ་འགྱོ་དོ་འོང་ཟེར་མནོཝ་མས་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་བཏོན་བཏོན་དགོ་པའི་གི་གདོང་ཁ་ར་ཨིན་ཟེར་ཞུ་ནི་ལགས། ད་ང་བཅས་རྒེད་འོག་ར་འབད་དེ་འབད་ས་ཅིག་རུང་ད་སོ་ནམ་ཞིང་ལམ་ཚུ་ཡང་ཏེ་ལེགས་ཤོམ་འགྱོ་བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། ལས་ཁུངས་ཀྱིས་བཀོད་མི་ནང་ལམ་ཚུ་གི་གནས་སྟངས་འདི་སྤྱི་ཟླ་དགུ་པ་ཟླ་མཇུག་ལུ་དབྱེ་ཞིབ་འབད་ཚར་ནི་ཨིནམ་ད་བཅོ་ཁ་རྐྱབ་དགོ་མི་རྒེད་འོག་ལྟེ་བའི་ལམ་གྱི་གྱངས་ཁ་དང་དེ་ལུ་མ་དངུལ་ག་དེ་རེ་དགོ་ནི་ཨིན་ན་ཚུ་དེ་ཁར་རྐྱངམ་ཅིག་ཧ་གོ་ཚུགས་ནི་མས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་རྒེད་འོག་ལྟེ་བའི་ལམ་187ཡོདཔ་ད་དེ་ཚུ་ཆ་མཉམ་བསྡོམས་ཏེ་རིང་ཚད་ཀི་ལོ་མི་ཊར་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སློབ་ཕྲུག་ཚུ་གི་འཕྲོད་བསྟེན་དང་གཟུགས་ཁམས་ཡར་དྲག་གཏང་ནི་གི་དོན་ལས་འབྲུག་ཨོ་ལིམ་པིག་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་གཞུང་འབྲེལ་དུ་ལུས་རྩལ་གྱི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་གསརཔ་འདི་གིས་རྩེད་རིགས་ཚུ་ཤེས་རིག་གི་རྩ་གཞུང་དང་འབྲེལ་མཐུད་འབད་དེ་སློབ་ཕྲུག་ཚུ་གི་རིག་རྩལ་ཚུ་ངོས་འཛིན་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་ལས་རིམ་འདི་བརྒྱུད་དེ་སྦེ་སློབ་ཕྲུག་ཚུ་གི་འཕྲོད་བསྟེན་དང་གཟུགས་སྟོབས་ཚུ་བལྟ་ནི་གི་དོན་ལས་གནས་སྡུད་ཆ་ཚང་སྦེ་བཟོ་ནི་ནང་ལུ་ཡང་ཕན་ཐོགས་པའི་རེ་བ་འདུག། ཏེ་སློབ་ཕྲུག་ཚུ་གིས་སྡེ་ཚན་གསརཔ་གཞི་བཙུགས་འབད་དེ་ཡོད་མི་རྩེད་རིགས་དང་ཚན་རིག་སྡེ་ཚན་གྱི་ལམ་སྟོན་འོག་ལུ་རྩེད་རིགས་ཀྱི་ལས་རིམ་མ་འདྲཝ་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ད་རེས་ལུས་རྩལ་གྱི་ལས་རིམ་འདི་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་མོ་བཏབ་སྦེ་འགོ་བཙུགས་མི་དང་བསྟུན་ཤུལ་ལས་རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ལས་ཕར་འགོ་བཙུགས་ནི་གི་འཆར་གཞི་འདུག། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ད་རིས་དར་དཀར་དཔལ་ལ་ལུ་སྦེ་དར་དཀར་ཡུ་ནའི་ཊེཌ་དང་རྩི་རང་FCགི་བར་ན་རྩེད་འགྲན་འབད་ནུག། ཏེ་དེ་ཁར་གོལ་2དང་1སྦེ་དར་དཀར་ཡུ་ནའི་ཊེཌ་གིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ཤུལ་མའི་རྩེད་འགྲན་འདི་གནངས་ཚེ་བསམ་རྩེ་ལུ་སྦེ་བསམ་རྩེFC དང་ཊེ་རཱནསི་པོརཊ་ཡུ་ནའི་ཊེཌFCགི་བར་ན་རྩེད་ནི་གི་ལས་རིམ་འདུག། ཐའི་ལེནཌ་ལུ་འགྱོ་ནི་གི་ལས་འགུལ་ཡོད་མི་འབྲུགཔ་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ད་དེ་ཡང་རྒྱལ་ཁབ་དེ་གིས་འབྲུག་རྒྱལ་ཁབ་རྩིས་ཏེ་སྦེ་རྒྱལ་ཁབ་93གི་དོན་ལུ་བཅོས་ཐམ་གྱི་འཐུས་སྤྲོད་མ་དགོ་པའི་སྲིད་བྱུས་གསརཔ་འདི་འགོ་བཙུགས་ཡོདཔ་ཨིན་མས། ཏེ་དེ་འབདཝ་ལས་འབྲུགཔ་ཚུ་ད་ལས་ཕར་བཅོས་ཐམ་གྱི་འཐུས་མ་སྤྲོད་པར་ཉིནམ་60ཚུན་གྱི་རིང་ལྟ་བཤལ་དང་ཚོང་ལཱ་གི་དོན་ལས་ཐའི་ལེནཌ་ལུ་འགྱོ་ཚུགས་ནི་ཨིན་མས། ཧེ་མ་འབད་བ་ཅིན་འབྲུགཔ་ཚུ་བཅོས་ཐམ་འདི་རྒྱལ་ཁབ་དེ་ནང་ལྷོད་ཞིནམ་ལས་བཟོ་དོ་ཡོདཔ་ད་དེ་ནང་ལུ་ཞག་སྡོད་འདི་ཉིནམ་15ལས་བརྒལ་མི་ཐོབ་དོ་ཡོདཔ་ཨིན། སྲིད་བྱུས་གསརཔ་དེ་ནང་ལུ་ཞག་སྡོད་ཡར་སེང་འབད་དེ་ཡོདཔ་ལས་ཐའི་ལེནཌ་ལུ་འགྱོ་མི་འབྲུགཔ་ཚུ་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། ཏེ་སྲིད་བྱུས་གསརཔ་བཙུགས་མི་དེ་ཡང་ཐའི་ལེནཌ་ལུ་ལྟ་བཤལ་ཡར་དྲག་བཏང་སྟེ་སྦེ་དཔལ་འབྱོར་ལུ་འདི་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་མི་ཕྱི་རྒྱལ་ལས་ལོག་སྟེ་ལྷོད་མི་དང་ལོག་འོང་ནི་གི་དང་འདོད་ཡོད་མི་140ལྷགཔ་ཅིག་གིས་བརྡ་དོན་དང་ཞབས་ཏོག་ཡིག་ཚང་བརྒྱུད་དེ་ཐོ་བཀོད་འབད་དེ་འདུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསར་བསྐོ་འབད་ནི་ཁྱིམ་གསརཔ་ནང་འཛུལ་ནི་ལས་བུའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་མགྲོན་སྐྱོང་འཐབ་ནི་ཚུ་མིན་འདུག་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རཱན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རཱན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་8པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་580,000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་གིས་77300793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དཔང་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་366གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ཅི་གི་ལས་རིམ་འདི་ད་ལྟོ་ཡང་འཕྲོ་མཐུད་དེ་གི་སྦེ་ར་གྲོས་བསྡུར་འབད་དེ་ཕུལ་གེ་ཟེར་ལགས། ནཱ་སྐུ་མགྲོན་གསུམ་གྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ་སློབ་དཔོན་བསོད་ནམས་རིན་ཆེན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་རེས་ང་བཅས་ན་གཞོན་ཨ་ལུ་ཆུང་ཀུ་ཅིག་གིས་ར་ཅིག་གིས་འབད་རུང་ཨིང་ལིཤ་ཨིང་སྐད་སླབ་ཤེས་པས་ཟེར། ག་ཅི་ར་འབད་རུང་ང་བཅས་ལུ་དགོཔ་འདི་ལྟ་རྒྱ་མཐོང་རྒྱ་འདི་ཨིན་པས་ཟེར། ད་རེས་ནཱ་བུ་གིས་རིམ་ལུགས་ཨ་ནི་བཟུམ་ཅིག་བཟོ་སྟེ་གི་སྦེ་འཕྲུལ་རིག་གི་ཐོག་ལས་དར་ཁྱབ་བཏང་འབདཝ་ད་ལུ་འདི་ནང་ལུ་ཡང་གདམ་ཁ་ཅིག་འོང་ག་ཟེར། རོགས་ཨིང་སྐད་འབད་བ་ཅིན་མི་སྡེ་བརྡ་བརྒྱུད་ག་ཅི་ཐོག་ལས་བལྟ་དགོ་རུང་ཡང་གདམ་ཁ་ལེ་ཤ་ཡོད་ནི་འདི་གིས་ཨ་ལུ་ཚུ་གིས་ལྟ་རྒྱ་མཐོང་རྒྱ་གི་ཤུགས་ཀྱིས་སྦེ་ཏེ་འདི་ཚུ་ལག་ལེན་འཐབ་པ་ལུ་འཇམ་སྦེ་དར་ཁྱབ་བཏང་ནི་ཏེ་ག་ཅི་ར་འབད་དགོ་རུང་ལྟ་རྒྱ་མཐོང་རྒྱ་ལས་བརྟེན་ཏེ་གི་སྦེ་དུར་ཁྲོད་ལས་ཐུ་དོ་མས་པ་ལགས། ཨ་ནི་འབདཝ་ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་གི་རིམ་ལུགས་འགོ་བཙུགསཔ་དང་འབྲེལ་ལུ་ན་གཞོན་ཚུ་ལུ་གདམ་ཁ་མི་སྡེ་ནང་ལུ་གདམ་ཁ་ཅིག་ག་དེ་སྦེ་སྤྲོད་ཚུགས་ག་ཟེར། ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ཨིང་སྐད་ནང་ལུ་འབདན་ཤུགས་ཐལ་དགོ་མི་འདི་ག་ཏེ་ལས་བལྟ་ད་རུང་ཡང་ད་འདི་ནང་ལུ་ག་ཏེ་ལས་ཐོབ་ཚུགས་པས་པ་ལགས། འཇམ་ཏོང་ཏོ་སྦེ་ཡུ་ཊུབ་ཕེསི་བུཀ་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ལེ་ཤ་ཅིག་ནང་ར་ཁོང་གིས་འཇམ་ཏོང་ཏོ་སྦེ་ཐོབ་ཚུགས་པས། ཏེ་སྤྲོ་བ་ཆེ་ཏོག་ཏོ་སྦེ་ཐོབ་ཚུགས་པས་ལགས། ད་ང་བཅས་ཀྱི་འབྲུག་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་སྦེ་རིམ་ལུགས་ཅིག་མེད་ནི་འདི་གིས་ཏེ་ད་ལྟོ་ང་བཅས་ཀྱི་རྫོང་ཁག་འདི་ཨ་ཙི་ཅིག་རྒྱབ་ཁར་སྦེ་ལུས་མི་འདི་འདི་མེན་ན་ཟེར་ང་ར་གི་དོགས་པ་ཨིན་ལགས། ད་འདི་ནང་ལུ་ད་ང་བཅས་ཀྱི་ན་གཞོན་ཨ་ལུ་ཅིག་འབད་དེ་འབད་རུང་འདྲ་ད་ང་བཅས་ར་བཟུམ་ཅིག་འབད་རུང་འདྲ་འདི་ད་སྤྲོ་བ་ལེན་དགོཔ་འདི་འབྲུག་མི་ཅིག་འབད་ནི་འདི་གིས་ད་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་འདི་གདམ་ཁ་མེད་ལགས་ང་བཅས་ལུ། ད་དཔྱེ་འབད་བ་ཅིན་འདི་ད་ང་བཅས་ར་ཕྱི་ཁ་ལས་ཕར་འགྱོ་ད་འབྲུགཔ་ཨིན་ཟེར་སླབ་སྦེ་མགུ་འགེམས་རྐྱངམ་ཅིག་གིས་མི་བཏུབ་པས་ལགས། མགུ་འདི་རུང་ཕྱི་གླིངཔ་འདི་ཚུ་གིས་ཡང་ཁོང་གིས་འགེམས་ད་པ་ཅིན་གཟུགས་གཞི་ལེགས་པ་ལུ་འཇའ་ཆི་ཆི་སྦེ་ཁོང་གིས་ཡང་འགེམས་དཔ་མས་ལགས། རྫོང་ཁ་སླབ་ཤེས་འདི་གནམ་མེད་ས་མེད་ཁག་ཆེ་བས་ཟེར། ཏེ་ད་འབྲུག་མི་ཨིན་ཟེར་བའི་སྒང་ལས་དང་པ་ར་ང་བཅས་ར་རྫོང་ཁ་གི་ཅིག་ངོ་རྟགས་སྟོནམ་མས་པ་ལགས། ཏེ་ཕྱི་གླིངཔ་འདི་ཚུ་གིས་མགུ་འགེམས་ད་རུང་རྫོང་ཁ་འདི་སླབ་མི་ཤེས་ལགས། ཏེ་ང་བཅས་ཀྱིས་རུང་འབྲུགཔ་མེན་པས་ཟེར་མི་ཤེས་པས། ཏེ་ང་བཅས་འབྲུགཔ་ཨིན་ཟེར་བའི་སྒང་ལས་རྫོང་ཁ་ཅིག་སླབ་ཤེས་དགོ་པས། ཏེ་མཇུག་མཐའ་མཇུག་ནང་ལུ་ད་ལྟོ་ང་གིས་ད་འགན་ཁུར་ཨིན་ཟེར་ཞུ་དགོ་མི་འདི་ཡང་ག་དེམ་ཅིག་སྦེ་ད་ང་བཅས་ག་ར་གིས་འདི་འགན་ཁུར་ཨིན་ཟེར་སླབ་སྦེ་ད་རྫོང་ཁ་འདི་མ་སླབ་འདྲཝ་ཅིག་འབད་བ་ཅིན་གཙོ་བོ་ར་ང་བཅས་ཀྱི་ད་རེས་ནངས་པ་གི་ན་གཞོན་ད་ཨ་ལུ་ཆུང་ཀུ་ཅིག་ལས་ཡང་ན་གཞོན་འདི་ཚུ་གིས་འདི་ནང་ལུ་སྤྲོ་བ་མ་ལེནམ་འདྲཝ་ཅིག་འབད་བ་ཅིན་གོ་སྐབས་མ་ལེནམ་འདྲཝ་ཅིག་འབད་བ་ཅིན་ཉེན་ཁ་ག་ཅི་ཡོད་ཟེར་བ་ཅིན་འདི་ནངས་པ་གནངས་ཚེ་ད་ང་བཅས་ཀྱི་ཨ་ལུ་འདི་ཚུ་གིས་ད་རེས་ནངས་པ་ང་བཅས་ཀྱིས་མཐོང་སྲིད་ལགས། ཨ་ལུ་ཆུང་ཀུ་ཅིག་གིས་ཨིང་སྐད་འདི་གནམ་མེད་ས་མེད་ལེགས་ཤོམ་སྦེ་སླབ་ད་འོང་ལགས། སློབ་གྲྭ་ནང་ལུ་མ་འཛུལ་ལས་ར་ཨིང་སྐད་འདི་སླབ་ཚུགས་པས་ལགས། དེ་འབདཝ་ད་ལུ་རྫོང་ཁ་འདི་སློབ་གྲྭ་ནང་ལུ་འཛུལ་ཞིནམ་ལས་རྫོང་ཁ་གི་ཆོས་རྒྱུགས་ཨིན་ཟེར་བ་ཅིན་གནམ་མེད་ས་མེད་འདྲོག། ཕམ་འབད་རུང་ཡ་ནངས་པ་ངེའི་ཨ་ལུ་འདི་རྫོང་ཁ་གི་ཨེག་ཛམ་ཨིན་མས། ད་རྫོང་ཁ་འདི་ཁོ་གིས་ཤེས་ར་མི་ཤེས་ཟེར་མོ་གིས་ཤེས་ར་མི་ཤེས་ཟེར་ང་བཅས་ཀྱིས་ཨ་ནི་སྦེ་ཡང་མཐོང་ཅི་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་དུས་འདི་ད་ང་བཅས་ཀྱིས་མ་འོངས་པ་ནང་ལུ་ད་རྫོང་ཁ་འདི་རོགས་འཇམ་ཟེར་འབད་ཚུགས་ཟེར་ཨ་ནི་བཟུམ་སྦེ་དུས་འདི་ཨ་ནི་ད་ང་བཅས་ཀྱིས་མཐོང་དགོ་པ་ཅིན་ཏེ་ད་རེས་ཀྱི་ང་བཅས་ཀྱི་རིམ་ལུགས་བཟུམ་གྱི་དེ་ལས་ཨ་ནི་བཟུམ་སྦེ་ར་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ར་གི་སོ་ཤལ་མི་ཌི་ཡ་ཨིན་ཕུ་ཨེན་སར་ཟེར་ཞུཝ་མས་ལགས། ཨ་ནི་འདི་ཚུ་གིས་འགན་ཁུར་ཐེབས་ཅིག་འབག་སྟེ་སྦེ་ང་བཅས་ཀྱི་རྫོང་ཁ་འདི་དེ་ལས་གཞུང་གི་ཁ་ཐུག་ལས་འབད་རུང་ཨ་ཙི་ཅིག་རྫོང་ཁ་འདི་ར་བཅུད་བཏོན་པ་ཅིན་ཏེ་ང་བཅས་ཀྱི་ཏེ་འདི་གདམ་ཁ་དང་ཏེ་གོ་སྐབས་བརྗེཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། དེ་གི་འཕྲོ་ནེམ་འདི་གི་སྦེ་ནཱ་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། རྫོང་ཁ་ཟེར་བའི་སྒང་ལས་ང་བཅས་ར་རྒྱལ་ཡོངས་རང་དབང་རང་བཙན་གྱི་ངོ་རྟགས་མས་ཟེར། རྒྱལ་ཡོངས་ཀྱི་སྐད་ཡིག་ཨིན་པས་ཟེར། ད་རྒྱལ་ཡོངས་ཀྱི་སྐད་ཡིག་དང་རང་དབང་རང་བཙན་གྱི་ངོ་རྟགས་ཅིག་འབདཝ་ད་ལུ་དེ་གདམ་ཁ་ལེ་ཤ་སྦེ་ཕུལ་ད་པ་ཅིན་ལྟ་མ་དེ་ནང་ལུ་རྡོག་ཐོན་ནི་གི་ཉེན་ཁ་ར་ཡང་མཐོངམ་མས་ཟེར། ཨ་ནི་འབདཝ་ད་རྡོག་མི་ཐོན། ང་བཅས་རྒྱལ་ཡོངས་ཀྱི་དམིགས་ཡུལ་དང་འཁྲིལ་ཏེ་རྒྱལ་ཁབ་ཀྱི་རང་དབང་རང་བཙན་བདག་འཛིན་འབད་དེ་གི་སྦེ་ང་བཅས་ཀྱི་ཤེས་རིག་གི་སྲིད་བྱུས་དང་མཐུན་སྦེ་རྫོང་ཁ་གོང་འཕེལ་གྱི་སྲིད་བྱུས་དང་མཐུན་སྦེ་ར་ཕྱག་ཞུ་དགོ། དེ་ཚུ་ཉེན་ཁ་ཐོན་པ་ཅིན་ང་བཅས་ཐབས་ཤེས་ཨ་ནི་སྟོན་ཞིནམ་ལས་སྦེ་ཉེན་ཁ་མེདཔ་སྦེ་འབད་ནི་ཟེར་མི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར། ལགས་སོ། ང་བཅས་ཨེ་ཌུ་ཀེར་གྱི་ནང་དོན་མ་ཧེ་ཟེར་ཅིག་ལགས། ང་བཅས་ར་གི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ད་ང་བཅས་མ་བཟོ་བའི་གི་ཧེ་མ་ར་ང་བཅས་ཀྱིས་གྲོས་བསྟུན་འབད། ཏེ་བཟོ་ཚར་བའི་གི་ཤུལ་ལུ་ཡང་ང་བཅས་ཀྱིས་བསྐྱར་ཞིབ་འདི་ཚུ་ཡང་མ་བཏུབ་བཏུབ་སྦེ་ར་ང་བཅས་ཀྱིས་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་བསྐྱར་ཞིབ་རྐྱབ་པའི་སྒང་ལས་ཡང་ང་བཅས་ཀྱིས་རྫོང་ཁ་ནང་ལུ་ཁྱད་ཆོས་ཡོད་མི་ཏེ་ང་བཅས་ར་གི་རྫོང་ཁ་སློབ་དཔོན་འདི་ཚུ་གིས་སྦེ་ཏེ་བསྐྱར་ཞིབ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ང་བཅས་ར་གི་ད་ང་བཅས་ཀྱི་ད་ད་རེས་ཀྱི་ཨེ་ཌུ་ཀེར་གྱི་ནང་དོན་འདི་ཚུ་ག་ར་ང་བཅས་ཀྱིས་ད་པར་གྱི་ཐོག་ལས་སྦེ་ང་བཅས་འགུལ་བརྙན་གྱི་ཐོག་ལས་སྦེ་ཏེ་གློག་བརྙན་གྱི་ཐོག་ལས་སྦེ་ང་བཅས་ཀྱིས་བཟོ་དོ་བ་ལགས། ཏེ་ང་བཅས་ཀྱི་ད་ན་གཞོན་ཟེར་ནི་མེད། ང་བཅས་རྒན་ཤོས་ཟེར་ནི་མེད། ད་ང་བཅས་གློག་བརྙན་གྱི་ཐོག་ལས་སྦེ་ད་སྲུང་གི་ཐོག་ལས་སྦེ་ག་དེ་སྦེ་བཟོ་ན་ཏེ་ ང་བཅས་འབད་སར་ཡོད་ཟེར་ཞུ་ནི་སྦེ་ར་ཁེ་ཤོས་འདི། ཏེ་ད་ཅི་ཞུ་དོ་བཟུམ་སྦེ་ང་ར་འབད་རུང་ཡང་ཏེ་ང་བཅས་ར་གི་མར་ཡིག་ཚང་ནང་ལུ་ལཱ་འབད་མི་ཏེ་མི་ངོམ་ག་ཨིན་དེ་གིས་འབད་རུང་སློབ་རིམ་12ཚུན་ཚོད་འདི་ག་ར་གིས་རྫོང་ཁ་གི་ཏེ་དཔེ་ཆ་འདི་གཟིགས་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ཏེ་ང་བཅས་ར་སྤྱིར་བཏང་གི་ད་ང་བཅས་ར་གི་ད་སློབ་ཕྲུག་ཚུ་གི་ཐད་ལས་འབད་རུང་ཡང་འདྲ་ང་བཅས་ར་བཟུམ་མི་རྒན་ཤོས་ཀྱི་ཐད་ལས་འབད་རུང་ཡང་འདྲ་ད་ང་བཅས་ཀྱིས་བཟོ་མི་གི་ཨ་ནི་གིས་འདི་ཏེ་ད་ཕན་ཐོགས་ར་ཐོགས་ཟེར། དེ་ནང་ལུ་ཏེ་ག་དེམ་ཅིག་སྦེ་ང་བཅས་ཀྱིས་བཟོ་སྟེ་གིས་སྦེ་ཕར་ང་བཅས་ཀྱི་རིམ་ལུགས་ནང་ལུ་ད་ཝེབ་སའིཊ་བཟུམ་ཅིག་ནང་ལུ་འབད་རུང་ཡང་འདྲ་མོ་བཱའིལ་ཨེཔ་ནང་ལུ་བཟུམ་ཅིག་འབད་རུང་ཡང་འདྲ་ང་བཅས་ནང་དོན་འདི་ཕར་བཙུགས་ཏེ་གིས་འབད་རུང་དེ་ནང་ལུ་འཛོལ་བ་རེ་ཏེ་ག་དེམ་ཅིག་སྦེ་ཡར་སོང་པ་ཅིན་ང་བཅས་ཀྱིས་དུས་ཐོག་ལས་ཏེ་བཅོ་ཁ་རྐྱབ་སྟེ་གིས་སྦེ་ད་ང་བཅས་དུས་ཡུན་འབད་བ་ཅིན་ཆུ་ཚོད་18ཀྱི་བར་ན་ར་ང་བཅས་ཀྱིས་ཨ་ནི་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་བཙུགས་ཚུགས་ཟེར་ཞུ་ནི་སྦེ་ཨིན། ལགས། ཞུན་དག་ཏོག་ཏོ་སྦེ་ར་འབད་འོང་མས་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཅིག་ད་རེས་དུས་ཚོད་དང་བསྟུན་འབདཝ་ད་ང་བཅས་འཕྲུལ་རིག་གི་ཐོག་ལས་སྦེ་དར་ཁྱབ་བཏང་ནི་ལག་ལེན་འཐབ་ནི་ང་བཅས་ར་གི་རྫོང་ཁ་འདི་ཚུ་ཨ་ནི་སྦེ་འབད་ནི་གི་ལོ་རྒྱུས་རེ་ཐོན་འབདཝ་ད་ལུ་འཕྲུལ་རིག་གི་ཐོག་ལས་འབད་བ་ཅིན་དར་ཁྱབ་འདི་ང་བཅས་ར་གིས་མནོ་དོ་བཟུམ་སྦེ་ར་འགྱོ་འོང་ག་ཟེར་ལག་ལེན་ཡང་གཅིག་མཚུངས་སྦེ་འཐབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ར་གཟིགསཔ་མས་ལགས། ལགས། ད་དུས་ཀྱི་འགྱུར་བ་དང་འཁྲིལ་ཏེ་ད་དེ་འདི་ཐད་རི་བ་རི་ར་ཨིན་ལགས། ང་གིས་དཔེ་ཅིག་སྦེ་ཞུ་བ་ཅིན་ངེ་གི་མཚམས་སྦྱོར་ཅིག་ཡོད་ལགས། ད་ལྟོ་ལོ་8ཨིན་ལགས། ཏེ་ངེ་གི་མཚམས་སྦྱོར་འདི་སྡོད་ནི་འདི་ང་དང་ངེ་གི་ཨམ་སྲུ་དང་གཅིག་ཁར་སྡོདཔ་ཨིན་ལགས། ཏེ་ཁྱིམ་ནང་ལུ་གཏན་འཇགས་སྡོད་མི་འདི་ང་བཅས་གསུམ་ར་ཨིན། ཏེ་ང་རྫོང་ཁ་སློབ་དཔོན་ཨིན་ལགས། ཏེ་ངེའི་ཨམ་སྲུ་འདི་གིས་ཨིང་སྐད་མི་སླབ་ལགས། དེ་འབདཝ་ད་ངེ་གི་ཨ་ནི་མཚམས་སྦྱོར་འདི་སློབ་གྲྭ་ནང་ར་མ་ཚུདཔ་ལས་ཨིང་སྐད་གནམ་མེད་ས་མེད་ལེགས་ཤོམ་སྦེ་སླབ་ཚུགས་པས་ཨ་ཟེར་ལགས། དེ་ལས་རྫོང་ཁ་འདི་ད་ལྟོ་ཡང་གནམ་མེད་ས་མེད་དག་ཏོག་ཏོ་སྦེ་སླབ་མི་ཚུགས་པས་ལགས། ཏེ་ཨ་ནི་འདི་ག་ཏེ་ལས་ཡར་སོ་ཡི་ཟེར་བ་ཅིན་ཨ་ནི་ང་བཅས་མི་སྡེ་བརྡ་བརྒྱུད་དེ་ལས་དེ་བཟུམ་སྦེ་ང་བཅས་འཕྲུལ་རིག་ལས་བརྟེན་མི་གི་ཏེ་ཡུ་ཊུབ་ལོ་དེ་ལས་དེ་བཟུམ་སྦེ་ཀར་ཊུན་འགུལ་བརྙན་ལོ་ཟེར་མི་ཚུ་ལས་བརྟེན་ཏེ་གིས་སྦེ་ད་རུང་ཨིང་སྐད་ནང་ལུ་ཨ་ནི་བཟུམ་མའི་གི་ཅ་ཆས་འདི་ཚུ་གནམ་མེད་ས་མེད་སྤུས་ཚད་དང་ལྡནམ་ཨ་ལུ་གིས་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་བཟོ་སྟེ་ཡོད་ནི་འདི་གིས་ཨ་ནི་གིས་འགྱོཝ་མས་པ་ལགས། ཏེ་ང་བཅས་ནཱ་ལུ་ང་ད་ཅི་ཞུ་དོ་བཟུམ་སྦེ་ཧེ་མ་ལས་བསྡུ་ནི་འདི་འདུག་ལགས། ད་རུང་ང་ལེགས་ཤོམ་མིན་འདུག་ཟེར་ཏེ་ཞུཝ་མེན། ཨིན་རུང་འདི་ཚུ་གི་ཕར་སྤུས་ཚད་དང་གནས་ཚད་འདི་ཚུ་རུང་ཕར་ཨིང་སྐད་ཀྱི་དང་གཅིག་ཁར་ཨིང་ལིཤ་ནང་ཡོད་མི་ཚུ་དང་གཅིག་ཁར་ཆ་གིས་བལྟཝ་ད་ལུ་འདི་ཏེ་འདི་ཚུ་དང་དོ་མི་མཉམ་མས་པ་ལགས། ཏེ་ད་ཅི་ང་བཅས་ཏེ་ཕམ་འཁྲིལཝ་ད་ལུ་ནཱ་སློབ་དཔོན་མཐར་ཕྱིན་དང་དེ་ལས་སློབ་དཔོན་བསམ་རིན་ཆེན་དང་གཅིག་ཁར་ང་བཅས་ཁ་སླབ་འབད་འབད་རུང་ནཱ་བུ་གི་ཨ་ནི་རིམ་ལུགས་འདི་ཚུ་ནང་ལུ་ལ་ལུ་འབད་ཚར་ནུག། ལ་ལུ་ད་ལྟོ་འབད་བའི་སྒང་འདུག། ཏེ་ཨ་ནི་འདི་ཚུ་བལྟ་སྦེ་འབདཝ་ད་ལུ་འདི་ད་ལྟོ་ནཱ་བུ་གིས་སྟོན་མི་གི་ཐབས་ཤེས་འདི་ཚུ་ནང་འདི་ནི་ང་གིས་ཏེ་ད་ལྟོ་ང་ཆུང་ཀུ་ཅིག་བལྟཝ་ཅིག་ར་གནམ་མེད་ས་མེད་སྤྲོ་བ་བྱུངམ་མས་ལགས། ད་ཐ་ན་ལུ་ང་བཅས་རྫོང་ཁ་གི་ཏེ་གསལ་བྱེད་འདི་ཚུ་ཡི་གུ་འདི་ཚུ་འབྲི་ཐངས་ལས་འགོ་བཟུང་སྟེ་ར་ཤོག་གུ་དང་དེ་བཟུམ་ག་ནི་ལག་ལེན་འཐབ་མ་དགོ་པར་དུས་ཤོག་ནང་ཨ་ཕི་ནང་ར་འབྲི་ཚུགས། འབྲིཝ་ད་ལུ་ཡང་ཕྲང་ཕྲང་ར་ཨ་ལུ་ལུ་བང་ཅོ་བཙོང་འབྲི་བཅུག་ནི་གི་མེན་པར་ཞིན་ན་རྩེདམོ་རྩེ་དོ་བཟུམ་སྦེ་དེ་ལས་ཏེ་དོ་རུང་འདི་སྲུང་བཟུམ་ཅིག་འབད་དེ་འབད་ས་ཅིག་རུང་སྲུང་ཉན་ཚརཝ་ད་ལུ་དེ་ལས་སྲུང་འདི་གི་བཅུད་དོན་ག་དེ་སྦེ་ཧ་གོ་མ་གོ་བལྟ་ནི་གི་ཏེ་མཇུག་ལས་ཀྱི་ཏེ་ཨ་ནི་ལན་གདམ་ཁ་ཅན་གྱི་དྲི་བ་དང་ཨ་ནི་བཟུམ་གྱི་ལས་རིམ་འདི་ཚུ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འདུག། དེ་འབད་ནི་འདི་ང་འདི་གནམ་མེད་ས་མེད་སེམས་དགའ་ཡི། ཏེ་ད་ང་ར་གིས་ཧེ་མ་ལས་ཏེ་རེ་བ་བསྐྱེད་དེ་ར་མ་པ་ང་ར་ངོ་རྐྱང་ལུ་འདི་ཕན་པ་མེད་ལགས། ཨིན་རུང་ང་ར་འབྲུག་པའི་མི་ཁུངས་ཅིག་སྦེ་དེ་གུ་རྫོང་ཁ་གི་ཏེ་སློབ་སྟོན་འབད་མི་ཅིག་འབད་འབད་ནི་འདི་གིས་ཝའི་ཨ་ནི་བཟུམ་ཅིག་ནམ་ཐོན་འོང་ག་ཟེར་མནོ་སྟེ་སྒུག་སྟེ་ར་སྡོད་མི་འདི་ཏེ་ད་རེས་ཨ་ནི་བཟུམ་མཐོང་སྦེ་འབདཝ་ད་འདི་ཏེ་མི་ཚེ་ནང་ལུ་ངེ་གི་བསམ་པའི་དོན་དག་སྦོམ་ཅིག་འགྲུབ་ནི་མས་ཟེར་མནོཝ་མས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་ག་ར་དམིགས་ཡུལ་ལེགས་ཤོམ་ཡོདཔ་ལས་བརྟེན་ཏེ་གིས་སྦེ་རེ་བ་རེ་ཆེ་འདི་དེ་གིས་འགྲུབ་ར་འགྲུབ་མས་ཟེར། ཨིན་དེ་གིས་སྦེ་འབད་རུང་ད་ད་ཅི་ནཱ་ལས་གསུངས་གནང་སྟེ་ག་ར་གི་དོན་ལུ་ཨིན་ཟེར། ན་གཞོན་རྐྱངམ་ཅིག་གི་དོན་ལུ་ཡང་མེན་ཟེར། རྒན་གཞོན་བར་གསུམ་ག་ར་གི་དོན་ལུ་འབདཝ་ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དང་ངོས་ལེན་ཅིག་དགོ་ནི་ཨིན་པས་ཟེར། ན་གཞོན་ཚུ་གིས་འབད་རུང་སྤྲོ་བ་བསྐྱེད་ནི་གི་ཐབས་ཤེས་གནས་སྐབས་ལེ་ཤ་སྟོན་འབདཝ་ད་ན་གཞོན་ཚུ་གིས་སྤྲོ་བ་བསྐྱེད་པའི་གི་དབྱེ་ཞིབ་རེ་གཟིགས་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས། ཅིག་ཨ་ནི་སློབ་དཔོན་ཨ་ནི་ཅིག་གསལ་དགོ་ནི་མས་ལགས། ལགས། ད་ལྟོ་ང་བཅས་ར་གིས་ཨ་ནི་སྦེ་གྲོས་བསྡུར་གྱི་ལས་རིམ་ཅིག་འབད་འབདཝ་ད་ལུ་ད་ང་བཅས་ག་ར་གིས་ད་རྫོང་ཁ་འདི་ང་བཅས་རྒྱལ་ཡོངས་ཀྱི་ཁ་སྐད་ཨིན་ལོ། དེ་ལས་ང་བཅས་ཀྱི་ད་འབྲུག་པའི་གི་ངོ་རྟགས་ཨིན་ལོ། རང་དབང་རང་བཙན་གྱི་ཨིན་ཟེར་ཨ་ནི་སྦེ་གསུངས་དེས་པ་ལགས། དེ་འབདཝ་ད་ལུ་ང་བཅས་ཀྱི་ད་མི་སེར་གྱི་ཁ་ཐུག་ལས་འབད་རུང་ང་བཅས་བློ་འདི་ཨ་ཙི་ཅིག་ད་ལོག་སྦེ་འགྱོ་ནི་གི་གནམ་མེད་ས་མེད་ཉེན་ཁ་འདུག། ཏེ་ང་བཅས་ཀྱི་ད་ཨིང་སྐད་ཨིན་རུང་ཡང་འདྲ་ང་བཅས་རྫོང་ཁ་ཨིན་རུང་ཡང་འདྲ་ཏེ་ཨ་ནི་སྦེ་ཁ་སྐད་འདི་ང་བཅས་མི་སེར་ག་གི་ཁ་ཐུག་ལས་འབད་དེ་གིས་འབད་རུང་ཁ་སྐད་འདི་ག་དེམ་ཅིག་མངམ་ཤེསཔ་ཅིག་ཏེ་ཨ་ནེམ་ཅིག་ར་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་ང་བཅས་ཤེས་རིག་གི་ད་སྲིད་བྱུས་འདི་འགོ་བཙུགས། དེ་ལས་གནམ་ལོ་2016 ད་ང་བཅས་ཀྱི་1960སྨོ་ལགས། གནམ་ལོ་2016དེ་ཅིག་ལས་ར་ང་བཅས་ཀྱི་ད་ང་བཅས་ཀྱི་60དེ་ཅིག་ནང་ལས་ར་ང་བཅས་ཀྱི་ད་ཤེས་རིག་གི་ད་ང་བཅས་ཀྱི་མོ་ཌརན་སྨོ་ལགས་ཨེ་ཇུ་ཀེ་ཤཱན་ང་བཅས་འགོ་བཙུགས་ད་ནུག་པ་ལགས། ད་ཨ་ནི་འབདཝ་ལས་ང་བཅས་ཀྱི་ཨིང་སྐད་ནང་ལུ་ད་ང་བཅས་ཀྱིས་ལྷབ་སྦྱང་འབད། ཏེ་རྫོང་ཁག་ཡང་ང་བཅས་ཟུང་འབྲེལ་སྦེ་ལྷགཔ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་དེ་གིས་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཨིང་སྐད་འདི་ཁག་མི་ཆེ། རྫོང་ཁ་འདི་ར་ཁག་ཆེ་ཟེར་རྩ་ལས་ར་ཞུཝ་མེན་ཟེར་ཞུ་ནི་སྦེ། ཨ་ནི་འདི་དོགས་སེལ་བཟུམ་ཅིག་སྦེ་ཕུལ་ཡི་ལགས། ལགས། ད་ཨ་ནི་ཏེ་གཅིག་འདི་ད་ང་བཅས་ཀྱིས་ད་ད་ཅི་ནཱ་སློབ་དཔོན་ཕུན་ཚོགས་ཀྱིས་གསུང་ཡང་གསུངས་ཏེ་ང་བཅས་ལུ་དྲི་བ་ཡང་བཀོད་གནང་སྟེ་གཞུང་གི་ཁ་ཐུག་ལས་ག་དེ་སྦེ་ཅིག་རྒྱབ་སྐྱོར་ཡོད་ཟེར། ད་ང་རའི་ཁ་ཐུག་ལས་འབད་བ་ཅིན་ད་གཞུང་ཟེར་ནི་མེད། ང་བཅས་ར་གཞུང་མིན་ལས་ཚོགས་ཟེར་ནི་མེད། ང་བཅས་ར་སྒེར་ཟེར་ནི་མེད། མི་རང་རྐྱང་ག་ཨིན་དེ་གིས་འབད་རུང་ང་བཅས་སྤྱིར་བཏང་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་རྒྱལ་ཁབ་ལུ་ཕན་ཐོགས་པའི་གི་དགོངས་དོན་འཐབ་སྟེ་གི་འབད་མི་གི་ཕྱག་ལཱ་ད་གནས་སྐབས་ག་ཅི་ར་ཨིན་དོ་ག་གིས་འབད་དེ་གིས་འབད་རུང་ང་གིས་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་གཞུང་གི་ཨིན་ཟེར་བ་ཅིན་དང་པ་རྐྱབ་ནི་དང་སྒེར་གྱིས་འབད་བ་ཅིན་ཕར་ཤུལ་རྐྱབ་ནི་འདི་ང་འབད་བ་ཅིན་རྩ་དང་པོ་ལས་ར་འབད་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་སྒེར་ཟེར་ནི་མེད། སོ་ནམ་པ་ཟེར་ནི་མེད། ང་བཅས་གཞུང་མིན་ལས་ཚོགས་ནང་ལུ་ཕྱག་ལཱ་གནང་མི་ཟེར་ནི་མེད། ང་བཅས་ར་གིས་སྤྱིར་བཏང་ལཱ་ག་ཅི་ར་འབད་དེ་གིས་འབད་རུང་ཡང་སྤྱིར་བཏང་འབྲུག་རྒྱལ་ཁབ་ལུ་ཕན་ཐོགས། ང་བཅས་མི་སེར་ལུ་ཕན་ཐོགས། ན་གཞོན་ལུ་ཤེས་རིག་ཡོན་ཏན་སྤྲོད་ནི་གི་དོན་ལས་ཕན་ཐོགས་པ་ཅིན་ག་གིས་ར་འབད་རུང་ཡང་ང་བཅས་ཀྱིས་ཨ་ནི་མི་ངོམ་འདི་ལུ་འབད་རུང་ཡང་འདྲ། ལས་སྡེ་འདི་ལུ་འབད་རུང་ཡང་འདྲ། གཞུང་གི་ཡིག་ཚང་ལུ་འབད་རུང་ཡང་འདྲ། བློ་ཕོག་ཡིད་ཕོག་སྦེ་རྒྱབ་སྐྱོར་གནང་དགོ་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཨའི་བེསི་ལས་སྡེ་གིས་སྦེ་ཨེ་ཌུ་ཀེར་གྱི་ད་རིམ་ལུགས་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ཡང་ད་ཚོང་གི་ལམ་ཆུང་ཀུ་ཅིག་ཏེ་ཡོད་ལགས། དེ་འབདཝ་ད་ལུ་ད་ཉེན་ཁ་འདི་ང་དང་ངེའི་ཆ་རོགས་ཀྱིས་སྦེ་ཉེན་ཁ་གཞན་དང་མ་འདྲ་བའི་ཉེན་ཁ་སྦོམ་ཅིག་འབག། འདི་ནང་ལུ་ད་མར་ཡིག་ཚང་ནང་ལུ་ང་བཅས་ཀྱི་ལས་སྡེ་ནང་ལུ་ལཱ་འབད་མི་མི་100ལྷགཔ་ཅིག། ཏེ་དེ་གིས་མ་ཚད་ལོ་ངོ་གསུམ་གྱི་རིང་ལུ་ང་བཅས་དང་གཅིག་ཁར་སྦེ་ཞག་དང་ཞོགས་ཁ་ལས་སྦེ་ལ་ལུ་ཞབས་ཁྲ་འཐེན་མི་དགོ་པས་ལགས། ང་བཅས་གཅིག་ཁར་ལཱ་འབད་མི། ལ་ལུ་སྒྲ་བཙུགས་མི་དགོ་པས་ལགས། ལ་ལུ་སྐད་བཙུགས་མི་དགོ་པས། ལ་ལུ་འཁྲབ་རྩེདཔ་དགོ་པས་ལགས། ད་ཨ་ནི་འབདཝ་ད་ལུ་གཡོག་གི་གོ་སྐབས་ཀྱི་ཐད་ལས་བལྟ་སྟེ་གིས་འབད་རུང་ང་བཅས་མི་50དེ་ཅིག་ལུ་ཞག་དང་ཞོགས་ཁ་གི་ང་བཅས་ཀྱིས་ལས་འགུལ་རེ་སྤྲོད་དེ་མ་དངུལ་རེ་སྤྲོད་སྦེ་ད་ཨ་ནི་བཟུམ་འབད་ནི་གི་ལཱ་གི་གོ་སྐབས་ཨ་ནི་བཟུམ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ད་ལས་ཕར་འགྱོཝ་ད་ལུ་ད་ང་བཅས་ཀྱི་ད་ལྟོ་གི་ཨེ་ཌུ་ཀེར་གྱི་རིམ་ལུགས་ནང་ལུ་ག་ཅི་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་མི་རྒན་ཤོས་ཚུན་ཚོད་ལུ་ཕན་ཐོགས་པའི་གི་སྤྲོ་བ་འབྱུང་ཚུགས་པའི་གི་རྫོང་ཁ་ཡར་རྒྱས་བཏང་ཚུགས་པའི་གི་ནང་དོན་རྣམ་པ་ལེ་ཤ་ཡོད་ཡོད་ཟེར། ཏེ་ལོ་གསུམ་གྱི་ནང་འཁོད་ནང་ར་ང་བཅས་ཀྱིས་ལེའུ་འབད་བ་ཅིན་ལེའུ་50དེ་ཅིག་བཟོ་ཚར་ནུག་ཟེར་ཞུ་ནི་སྦེ་ལགས། ལོ་གསུམ་གྱི་ནང་འཁོད་ར། ཏེ་ད་ལས་ཕར་འགྱོཝ་ད་ལུ་ང་བཅས་ཀྱིས་ད་རྫོང་ཁ་གཞི་འགྱམ་བཙུགས་ནི་ལས་འགོ་བཙུགས་ཏེ་གིས་སྦེ་ང་བཅས་ཨ་ལུ་ལོ་གསུམ་ལས་ཡར་བཅད། ཨ་ལུ་ཨ་ནི་གཅེས་སྐྱོང་ལྟེ་བ་ནང་ལུ་འགྱོ་མི་འོང་ལགས་ཨ་ལུ་ཚུ། ཏེ་དེ་གི་ཏེ་སློབ་ཡོན་12ཚུན་ཚོད་ཏེ་ང་བཅས་མི་རྒན་ཤོས་ང་བཅས་བཟུམ་རྫོང་ཁ་ནང་ལུ་ལྷབ་ནི་གི་སྤྲོ་བ་ཡོད། འབྲི་ལྷག་འབད་ཚུགས་པའི་ཨ་ནི་བཟུམ་གྱི་ནང་ལུ་ཕན་ཐོགས་པའི་གི་ད་ང་བཅས་ཀྱིས་ད་རེས་ཀྱི་ནང་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཟླཝ་གསུམ་དེ་ཅིག་ཡར་སོ་ཡི་ལགས། ད་ལཱ་འབད་དེ། ཏེ་ད་རེས་ཀྱི་ལོ་མཇུག་བསྡུ་ཚུན་ཚོད་ང་བཅས་ཀྱིས་ཨེ་ཌུ་ཀེར་གྱི་ཁ་ཐུག་ལས་སྦེ་ད་ལེའུ་300དེ་ཅིག་ང་བཅས་ཀྱིས་བཟོ་ནི་གི་འཆར་གཞི་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་སྤྱིར་བཏང་ལཱ་འདི་ག་གིས་འབད་དེ་གིས་འབད་རུང་ད་འདི་ནང་ལུ་ལེགས་ཤོམ་ཡོད་པ་ཅིན་ད་ང་བཅས་མི་སེར་ཁ་ཐུག་ལས་སྦེ་ད་གཞུང་ལུ་རྐྱངམ་ཅིག་ད་ང་བཅས་ཀྱིས་ད་དམིགས་པ་སྒྲུབ་ནི་གི་དོན་ལས་སྦེ་བཞག་མ་ད་པར་ང་བཅས་མི་སེར་ག་ར་གིས་ལེགས་ཤོམ་ཡོད་པ་ཅིན་ད་རྒྱབ་སྐྱོར་མཛད་གནང་ཟེར། ཏེ་ལཱ་འདི་ལེགས་ཤོམ་ཡོད་པ་ཅིན་ག་ར་གིས་བློ་ཕོག་ཡིད་ཕོག་སྦེ་ཏེ་རྒྱབ་སྐྱོར་མཛད་གནང་། ཏེ་རྒྱབ་སྐྱོར་མཛདཔ་ད་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་བཟུམ་མའི་གི་ཚོང་གི་ལཱ་འབད་མི་ཏེ་འཕྲུལ་རིག་གི་ཐད་ལས་འབད་རུང་ག་ཅི་གི་ཐད་ལས་འབད་རུང་ཏེ་སྤྱིར་ཨ་ནི་ང་བཅས་ར་འཛམ་བུ་གླིང་གི་ནང་ལུ་འགྱོ་ཚུགས་པའི་གི་ཡོངས་གྲགས་འགྱོ་ཚུགས་པའི་གི་མི་སེར་ལུ་ཕན་ཐོགས་ཚུགས་པའི་གི་ད་ཨ་ནི་བཟུམ་གྱི་ལས་རིམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། མི་རྒྱུད་ལ་བཟང་སྟེ་གི་རྒྱབ་སྐྱོར་དང་ངོས་ལེན་ཐེམ་ཐེ་ཁ་ལས་དགོ་པའི་གི་ཞུ་བ་མས། བཀའ་དྲིན་ཆེ་ལགས། གཅིག་འདི་ན་གཞོན་གྱི་འདི་ནང་ལུ་འཕྲོ་ནེམ་འདི་གིས་འབད་ན་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས་ལགས། ད་ན་གཞོན་ཚུ་གིས་ར་སྤྲོ་བ་བསྐྱེད་དགོ་ནི་མས་པ་ལགས། ད་རེས་དུས་ཚོད་དང་བསྟུན་ཏེ་སྦེ་གི་འཕྲུལ་རིག་གི་འགྱུར་བ་ཅིག་སྦེ་མཐོངམ་ཨིན་པས་ཟེར། ཧེ་མ་ཡང་མ་བཟོ་སྟེ་མེན་པས་ན། སློབ་དཔོན་ཀུན་ལེགས་ཀྱིས་གསུངས་དོ་བཟུམ་སྦེ་ཨིན་པས་ལགས། ཧེ་མ་བཟོ་མི་འདི་ཚུ་དར་ཁྱབ་ཆེམ་ཅིག་འགྱོ་མ་ཚུགས། འབད་མི་གི་སྐྱོན་ག་ཅི་ཐོན་ནི་ག། ད་རེས་ནཱ་བུ་གིས་མཛད་མི་འདི་ནང་ལུ་བསྒྱུར་བཅོས་ལེགས་བཅོས་ཅིག་ག་ཅི་འབག་སྟེ་གི་སྦེ་འདི་ཐེབས་ཅིག་ག་ཅི་མཛད་དོ་ག། འདི་ཐེབས་མཛད་མི་ལས་བརྟེན་ཏེ་གི་སྦེ་ན་གཞོན་ཚུ་གི་སྤྲོ་བ་བསྐྱེད་ཚུགས་པའི་གི་ཐབས་ཤེས་ཅིག་ང་བཅས་ཀྱིས་ཨ་ནི་སྒྲིག་སྟེ་གི་སྦེ་ཕུལ་ཡི་ཟེར་མི་ཅིག་ག་ཅི་ཡོད་ག་ཟེར། འདི་ནང་ལུ་ན་གཞོན་ཚུ་གིས་ད་འདི་ནང་ལུ་སྤྲོ་བ་བསྐྱེད་དགོ་ཟེར་སླབ་ད་ལུ་ང་བཅས་ཀྱིས་ཨིན་ཅི་མིན་ཅི་ཨུ་ཚུགས་བསྐྱེད་དེ་གི་སྦེ་ད་སྤྲོ་བ་ལེན་ར་ལེན་དགོ་ཟེར་རྫོང་ཁ་ལྷབ་ར་ལྷབ་དགོ་ཟེར་མེན་ལགས། ད་རིམ་ལུགས་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་འདི་ནང་ལུ་ད་ནང་དོན་འདི་ཚུ་ག་ར་སྤྲོ་བ་ཆེ་ཏོག་ཏོ་སྦེ་དགོ་པས་པ་ལགས། ཏེ་ཨ་ནི་བཟུམ་སྦེ་ནང་དོན་འདི་ཚུ་ང་བཅས་ཀྱིས་གཅིག་བ་གཅིག་སྤྲོ་བ་ཆེ་ཏོག་ཏོ་སྦེ་ལགས། ད་དཔྱེ་འབད་བ་ཅིན་འདི་ད་ང་བཅས་ཨ་ལུ་ཆུང་ཀུ་ཅིག་ད་སློབ་གྲྭ་སློབ་རིམ་བློ་གསར་ནང་བཟུམ་ཅིག་འབད་དེ་འབད་ས་ཅིག་རུང་ད་ཨ་ནི་ཨ་ལུ་ཆུང་ཀུ་ཨ་ནེམ་ཅིག་ལས་འགོ་བཙུགས་ཏེ་ཡར་སློབ་རིམ་དྲུག་པ་ཚུན་ཚོད་འགྱོ་མི་འདི་ཚུ་ད་ཞབས་ཁྲ་གི་ཐོག་ལས་འབད་རུང་ར་ལགས། ཀི་དེབ་ཀྱི་ཐོག་ལས་འབད་རུང་ཡང་དེ་ལས་རྩེདམོ་གི་ཐོག་ཁ་ལས་འབད་རུང་འདྲ། ད་ང་བཅས་ཀྱིས་ ད་རྩེདམོ་ཟེརཝ་ད་ལུ་ད་འཕྲུལ་རིག་ཨ་ནི་ཊེཀ་ནོ་ལོ་ཇི་ཟེར་མས་པ་ལགས། ང་བཅས་ཀྱིས་གེ་མི་ཕི་ཀེ་ཤཱན་ཟེར་ལགས། རྩེདམོ་གི་ཐོག་ཁ་ལས་ད་ཨ་ནི་འདི་ང་བཅས་འཕྲུལ་རིག་གི་ཐོག་ཁ་ལས་འབད་བ་ཅིན་འདི་གནམ་མེད་ས་མེད་ལཱ་ཁག་ཤོས་ཅིག་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཨེ་ཌུ་ཀེར་ནང་ལུ་ཨ་ནི་བཟུམ་གྱི་ཊེཀ་ནོ་ལོ་ཇི་ཡོད་ལགས། རྩེདམོ་གི་ཐོག་ཁ་ལས་ད་རེས་ནངས་པ་ང་བཅས་ཀྱི་ན་གཞོན་འདི་ཚུ་ག་ཅི་ནང་ལུ་ཤུགས་ཐལཝ་མས་ཟེར་བ་ཅིན་གནམ་མེད་ས་མེད་རྩེདམོ་གུ་ཤུགས་ཐལཝ་མས་ལགས། ཏེ་ང་བཅས་ཀྱིས་རྩེདམོ་འདི་ཚུ་དེ་འབདཝ་ད་ལུ་ཨ་ནི་རྩེདམོ་འདི་རྩེ་བའི་ཤུལ་ཁ་ལུ་ང་བཅས་ཀྱིས་འདི་ད་ཕར་ལུ་ད་ཤེས་ཡོན་སྤེལ་ས་གི་རྩེདམོ་སྦེ་ད་ཨ་ནི་སྦེ་བཟོ་སྦེ་ཁོང་གི་སྤྲོ་བ་ལེན་བཅུག་ནི་སྦེ་རྩེདམོ་རྩེ་བའི་ཤུལ་ཁ་ལུ་ཤེས་ཡོན་སྦྱང་ནི་གི་གོ་སྐབས་འདི་ཚུ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ང་སློབ་དཔོན་ཀུན་ལེགས་ལུ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུང་ཕྱོགས་འདྲ་མ་འདྲཝ་ལེ་ཤ་ཡོདཔ་ད་ལུང་ཕྱོགས་རང་རང་སོ་སོ་གི་རྫོང་ཁ་རྐྱབ་ཐངས་ཀྱི་སྲོལ་མ་འདྲཝ་ལེ་ཤ་ཡོད་སྨོ་ལགས། ཏེ་རིམ་ལུགས་ཨ་ནི་བཟུམ་སྦེ་ཐོན་འབདཝ་ད་ལུ་ལ་ལུ་ཅིག་གིས་མེན་པས་ལོ་ལ་ལུ་ཅིག་གིས་ཨིན་པས་ལོ་ཟེར་བའི་གི་སྐྱོན་བཏགས་ས་ཅིག་ལུ་འགྱོ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ཉེན་ཁ་འདི་ཚུ་མེདཔ་སྦེ་བཟོ་དགོ་པ་ཅིན་དེ་ནང་ལུ་སྒྲ་དང་སྤུས་དག་དགོ་པས། ད་ཅི་ལས་སློབ་དཔོན་གྱིས་ཞུ་བ་དེ་སྦེ་ཕུལ་ཏེ་ལགས། སྒྲ་དང་སྤུས་དག་དགོཔ་འདྲཝ་ཅིག་འབད་བ་ཅིན་ཞིབ་འཚོལ་ག་ཅི་བཟུམ་ཅིག་དེ་ནང་ལུ་བཅུད་ལྡན་ག་ཅི་བཟུམ་ཅིག་སྒྲ་དང་སྤུས་དག་ག་ཅི་བཟུམ་ཅིག་བཙུགས་དགོ་པས་ཟེར་མས་ག་ཟེར། ལགས། ཐུགས་བདེན་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན། གཅིག་འདི་ང་བཅས་ར་ཨ་ནི་སྐད་འདི་ག་ར་གིས་ཅོག་ར་གཅིགཔ་སྦེ་སླབ་ཚུགས་པ་ཅིན་དེ་ལས་སྐད་ལས་བརྟེན་ཏེ་ང་བཅས་ཨ་ནི་མི་རིགས་དང་ལུང་ཕྱོགས་ཀྱི་བར་ན་གུ་ལུ་ཕྱོགས་རིས་ཕྱེ་ནི་འདི་ཨ་ནི་གིས་སྤང་ཚུགས་པས་ལགས། ཨ་ནི་འབད་ནི་འདི་གིས་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། དེ་འབདཝ་ད་ད་ཨ་ནེམ་ཅིག་ཨིན་ཟེར་ཨ་ནི་ཨིན་ཨ་ནི་མེན་ཟེར་དབྱེ་བ་ཕྱེ་ནི་གི་འདི་མ་པ་ང་བཅས་ཁ་སྐད་ནང་འདི་ང་བཅས་རྫོང་ཁ་རྐྱངམ་ཅིག་མེན་མ་ཤེས་ན་ཏེ་ཁ་སྐད་ག་ར་ནང་ལུ་ར་ཨ་ནི་འདི་སྟབས་མ་བདེཝ་ཡོདཔ་སྦེ་སྐད་ཡིག་རིག་པའི་མཁས་མཆོག་འདི་ཚུ་གིས་དེ་སྦེ་ར་གསུངམ་མས་ལགས། ཏེ་ཨིན་རུང་སྟབས་མ་བདེཝ་ཡོདཔ་ཅིག་དེ་སྦེ་བཞག་ནི་མེན་མས་པ་ལགས། སྟབས་མ་བདེཝ་འདི་ག་ཅི་ནང་ར་འབད་རུང་ཆུང་ཀུ་རེ་འདི་མ་པ་ལས་ར་ཐོན་སྲིད་པས། ཏེ་ཨིན་རུང་སྟབས་མ་བདེཝ་ཆམ་ཆིམ་འདི་ཕར་བཞག་ཞིནམ་ལས་ཏེ་སྟབས་བདེ་ཏོག་ཏོ་སྦོམ་འདི་ཏེ་བཟོ་ནི་འདི་གནམ་མེད་ས་མེད་གལ་ཆེ་ཏོག་ཏོ་སྦེ་ཚོརཝ་མས། ཏེ་ཨ་ནི་འབད་ནི་འདི་གིས་ད་རུང་ཁ་སྐད་ངོ་མ་སླབ་མི་གི་མི་དེ་ལས་དེ་བཟུམ་སྦེ་སྐད་ཡིག་གི་མཁས་མཆོག་སྐད་ཡིག་རིག་པའི་མཁས་མཆོག་དེ་ལས་སྐད་ཡིག་ནང་གི་མཁས་མཆོག་ཨ་ནི་འདི་ཚུ་ག་ར་གཅིག་ཁར་འཛོམས་འབད་ཞིནམ་ལས་ཏེ་དེ་ཚུ་གིས་སྦེ་ཏེ་ཐག་ཅིག་བཅད་དེ་གིས་སྦེ་ཨ་ནི་ཨིན་ཨ་ནི་མེན་ཟེར་མི་ཅིག་ཏེ་ཞིབ་འཚོལ་དང་ཁུངས་རྒྱུ་མཚན་སྒྲུབ་བྱེད་དང་བཅས་ཏེ་གིས་སྦེ་ཏེ་ཐག་ཅིག་བཅད་ཞིནམ་ལས་ཨ་ནི་གུ་གཞི་བཞག་སྦེ་འབད་ཞིནམ་ལས་ཏེ་འགོ་འདི་མར་གཙོ་བོ་ར་ད་ང་བཅས་སྐད་འདི་རྫོང་ཁ་གི་ཁ་སྐད་རུང་གཡུས་ཁ་ར་ཕམ་གྱིས་ར་ཏེ་སླབ་མི་ཆ་ཁྱབ་འདི་ཏེ་ཁ་སྐད་ལས་བརྟེན་སྦེ་སྦེ་དེ་ལས་ཡི་གུ་འདི་ཚུ་ལྷག་འགྱོཝ་མས་ལགས། ཏེ་ད་ཨ་ནི་རྫོང་ཁ་ཁ་སྐད་གཉིས་པ་སྦེ་སླབ་མི་ཆ་ཁྱབ་འདི་ག་དེ་སྦེ་རྫོང་ཁ་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ཡི་གུ་གི་ཐོག་ལས་སྦེ་ཏེ་ཁ་སྐད་བྱུངམ་མས། ད་ཨ་ནི་འབདཝ་ད་ད་གཙོ་བོ་གཙོ་བོ་འདི་ཁག་ཆེ་ཤོས་འདི་ང་བཅས་ཨ་ནི་ཡི་གུ་འདི་ར་སྒྲ་དག་མ་ཚུགས་པ་ཅིན་ཚིག་གི་སྒྲ་དག་མི་ཚུགས་པས་ལགས། ཚིག་གི་སྒྲ་དག་མ་ཚུགས་པ་ཅིན་དེ་ལས་བརྗོད་པ་གི་ཏེ་སྒྲ་དག་མི་ཚུགས་པས། ཏེ་ཨ་ནི་སྒྲ་མ་དགཔ་འདི་ག་ར་ཨ་ནཱ་ལས་བྱུང་ནི་འདི་གིས་ཁག་ཆེ་ཤོས་ཀྱི་ར་ཏོ་འདི་ར་མར་ཡི་གུ་འདི་མས། ཏེ་ཨ་ནི་འབད་ནི་འདི་གིས་ད་མར་མི་ཡི་གུ་འདི་ར་རུང་ནཱ་བུ་གིས་བཟོ་མི་གི་རིམ་ལུགས་འདི་ནང་ལུ་ང་ད་ཅི་ནང་དོན་གྱི་སྐོར་ལས་ཨ་ནི་བཅུད་དོན་ཞུ་མི་ཚ་གྱང་ཡོད་ལུགས་ཞུ་མི་འདི་ར་ཨ་ནི་ལགས། ཨ་མི་ཁ་ལུ་ཡི་གུ་རེ་རེ་བཞིན་དུ་ལུ་ང་གིས་དཔེ་ཅིག་སྦེ་ཞུ་བ་ཅིན་ད་ནཱ་ལུ་ང་བཅས་སྡེ་པ་ཕྱེད་དང་བརྒྱད་ཡོད་ལགས། ང་བཅས་རྫོང་ཁ་གི་གསལ་བྱེད་30་ནང་ར། ད་སྡེ་པ་དང་པ་ནང་ལུ་ཀ་ཁ་ག་ང་སྦེ་ཡོད་པ་ཅིན་ཀ་དང་ཁ་འདི་ཏེ་སྒྲ་གཅིག་ར་ཨིན་ལགས། ད་ག་དང་ང་གུ་ལྷོདཔ་ད་ལུ་ཏེ་ག་འདི་ཁོ་ར་རྐྱང་པ་འབདཝ་ད་ལུ་ཁོ་རའི་གི་ག་ད་ཕྱི་གླིངཔ་ཁ་ནང་འབད་བ་ཅིན་ཌི་བོའིསི་ཟེར་ཁོ་རའི་གི་སྐད་སྒྲ་མར་ཕབ་སྟེ་གིས་སྦེ་སླབ་དགོ་མི་གི་སྒྲ་ཅིག་ཨིན་མས་ལགས་ག་ཟེར། ཏེ་དེ་ལས་ཁོ་གུ་སྔོན་འཇུག་དང་མགོ་ཅན་འོང་པ་ཅིན་བོའིསི་ཟེར་སྒྲ་ཡར་སེང་སྟེ་གིས་སྦེ་ག་ཟེར་མེན་པར་ག་ཟེར་སླབ་དགོ། དེ་བཟུམ་སྦེ་ང་ཨིན་པ་ཅིན་ད་ནི་ལྷ་པ་ནང་ལས་ཐོན་མི་གི་སྒྲ་ཅིག་ཨིན་མས། ན་སྒྲ་ཅིག་ཨིན་རུང་ཏེ་ང་འདི་ཁོ་ར་རྐྱང་པ་ཨིན་པ་ཅིན་དེ་ལུ་ང་ཟེར་ལོ་རེ་ཇིས་ཊར་ཊོན་ཟེར་ལོ་ཊོན་ཟེར་ཨ་ནི་སྦེ་ལྷག་དགོ། ཁོ་གུ་ལུ་སྔོན་འཇུག་དང་མགོ་ཅན་འོང་པ་ཅིན་ཧའི་རེ་ཇིས་ཊར་ཊོན་ཟེར་ང་ཟེར་མེན་པར་ང་ཟེར་ཨ་ནི་བཟུམ་སྦེ་ལྷག་དགོ། ཨ་ནི་འདི་ཚུ་ལེགས་ཤོམ་སྦེ་དབྱེ་བ་ཕྱེ་ཨ་ནི་རིམ་ལུགས་འདི་ནང་བཙུགས་ད་པ་ཅིན་ཨ་ལུ་ཆུང་ཀུ་ཡོད་རིགས་ཡོད་ཚད་ཅིག་གིས་ཨ་ནི་དང་འཁྲིལ་ལྷབ་འགྱོ་ནི་མས་པ་ལགས། ཏེ་ཨ་ནི་ལྷབ་ཚར་བའི་སྒང་ལས་ཏེ་དེ་ལས་ཡི་གུ་གི་སྒྲ་དག་པའི་སྒང་ལས་ཚིག་གི་སྒྲ་དག། ཚིག་གི་སྒྲ་དག་པའི་སྒང་ལས་ཏེ་བློ་ག་ཅི་ར་སླབ་སྟེ་འབད་ས་ཅིག་རུང་ང་བཅས་འབྲུག་པའི་མི་ག་ར་གིས་འདི་ཤར་ཕྱོགས་པའི་རྫོང་ཁ་ཨིན། འདི་ཧཱ་པའི་རྫོང་ཁ་ཨིན། འདི་སྤ་རོ་པའི་རྫོང་ཁ་ཨིན། འདི་ལྷོ་མཚམས་ཀྱི་རྫོང་ཁ་ཨིན་ཟེར་མེན་པར་ཞིན་ན་འབྲུག་པའི་མི་ག་ར་གིས་རྫོང་ཁ་འདི་ཏེ་གཅིག་སྦེ་སླབ་ཚུགས་ནི་གི་ཏེ་ཁེ་ཕན་གནམ་མེད་ས་མེད་སྦོམ་སྦེ་འདུག། དེ་འབད་ནི་འདི་གིས་ཏེ་རིམ་ལུགས་འདི་ཐོན་ནི་འདི་གིས་སེམས་དགའ་ཡི། དེ་གུ་ཏེ་ད་ནི་ནང་ན་གི་ནང་དོན་གྱི་སྤུས་ཚད་འདི་གུ་ལྷོདཔ་ད་ཏེ་ང་རའི་ཁ་ཐུག་ལས་ལོ་ཅིག་ར་ཨེབ་སྟེ་ཞུ་མི་འདི་ཨ་ནི་ཨིན་ལགས། ལགས་བཀའ་དྲིན་ཆེ། སློབ་དཔོན་གྱི་འཕྲོ་ནེམ་འདི་ང་ར་གིས་ཚར་གཅིག་ཨེབ་བལྟ་དགོ་ནི་མས་ཟེར། སློབ་དཔོན་གྱིས་སྒྲ་ཕབ་སྟེ་གསུང་དགོཔ་སྒྲ་སྦོམ་སྦེ་གསུང་དགོཔ་དེ་ལས་ག་དེ་སྦེ་གསུང་དགོཔ་ཨིན་ན་ཚུ་ལེ་ཤ་གསུང་གནང་དེས་ཟེར། ད་ཨ་ནི་བཟུམ་མའི་གི་རིམ་ལུགས་ཅིག་བཟོ་སྟེ་རང་ལུ་ཡང་སྟབས་བདེཝ་མ་བདེཝ་ལེ་ཤ་འོང་ལགས། ཨ་ནི་བཟུམ་མའི་གི་བཅུད་དོན་ཚུ་ག་ར་འདི་ཚངམ་སྦེ་འོང་ག་ཟེར། ཡོད་པ་ཅིན་འདི་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། འདི་ག་དེ་སྦེ་ཡོད་ག་ཟེར། ནཱ་སློབ་དཔོན་ཀུན་ལེགས་ར་གིས་འཕྲོ་མཐུད་དེ་སྦེ་ཞུ་བ་ཅིན་ལགས། ད་ང་བཅས་རིམ་ལུགས་ཀྱི་ཐོག་ལས་སྦེ་ད་ང་བཅས་ཀྱི་ ད་འགོ་ཕུད་མཇུག་ཕུད་སྦེ་ཨ་ནི་ག་ར་ཚངམ་སྦེ་ལགས་བཟོ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་མས། ད་ནཱ་འདི་ཚུ་གིས་མ་པ་རྒས་ཤོས་འདི་ཚུ་གིས་མཁྱེན་ཡང་མཁྱེན་དོ་འོང་། ང་བཅས་མི་སེར་གྱིས་མཁྱེན་ཡང་མཁྱེན་དོ་འོང་ལགས། ད་ང་བཅས་ཨ་ལུ་ད་ལྟོ་འབྲུག་པའི་གི་ན་གཞོན་ཨ་ལུ་མང་ཤོས་ཀྱིས་ར་ང་བཅས་ཀྱིས་ཨིང་སྐད་འདི་རྐྱབ་ད་ལུ་ག་ཅི་རྐྱབ་སྨོ་ཟེར་བ་ཅིན་ཨ་མེ་རི་ཀན་ཨིང་ལིཤ་འདི་རྐྱབ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ང་བཅས་ཨ་ནི་མི་སྡེ་བརྡ་བརྒྱུད་ནང་ལས་ཕར་ཡུ་ཊུབ་ནང་ལས་ཕར་མང་ཤོས་ཅིག་གིས་ད་ནང་དོན་ཚུ་ག་ར་ཨ་མེ་རི་ཀན་གྱིས་བཟོ་མི་ཚུ་གིས་སྨོ་ལགས། ཕར་USA་གི། ད་ཞུ་དགོ་མི་གི་དོན་དག་འདི་ང་བཅས་ནཱ་སློབ་དཔོན་ཀུན་ལེགས་ཀྱིས་ཚེ་རིང་གིས་གསུངས་དོ་བཟུམ་སྦེ་ལགས། ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ཡང་ནང་དོན་འདི་ཚུ་ཡང་ག་ར་ང་བཅས་ཀྱིས་ལེགས་ཤོམ་སྦེ་ཨིནམ་ཨིནམ་མེནམ་མེནམ་སྦེ་བསྐྱར་ཞིབ་འདི་ཚུ་ཡང་ལེགས་ཤོམ་སྦེ་ཞིབ་འཚོལ་ཚུ་ཡང་ལེགས་ཤོམ་སྦེ་ཨ་ནི་འདི་ཕར་བཙུགས་ད་པ་ཅིན་ང་བཅས་རྒྱུན་ལྡན་ཅིག་བཟོ་སྟེ་གི་འབད་རུང་ཡང་འདྲ། འདི་ནང་ལུ་སྐད་ཅིག་བཟོ་སྟེ་གི་འབད་རུང་ཡང་འདྲ། ཞབས་ཁྲ་ཅིག་བརྩམས་ཏེ་གི་འབད་རུང་ཡང་འདྲ། ཞབས་ཁྲ་ཅིག་འཐེན་རུང་འབད་རུང་ཡང་འདྲ། ཏེ་སྲུང་འབད་རུང་སྲུང་བཏང་ཐངས་ཁམས་ཁ་ལངམ་ལེ་ཤ་ཡོད་པ་ལགས། སྲུང་གི་ནང་ལུ་ཡང་ང་བཅས་ར་གིས་ད་དཔེ་འབད་བ་ཅིན་ཀུན་བཟང་ཤེས་ཡོན་ལོ་མོ་རལ་ལོ་ཝེ་ལིའུསི་ལོ་ལེ་སནསི་ལོ་ཨ་ནི་ག་ར་ང་བཅས་འབྲུག་པའི་གི་ལྟ་བ་གི་ནང་ལས་སྦེ་ཏེ་གཞི་འདི་ང་བཅས་ར་གི་ཏེ་ནང་པ་གི་ཆོས་ལུགས་ང་བཅས་ར་འབྲུག་པའི་གི་ལྟ་བ་གུ་ལུ་བཞག་སྦེ་བཟོ་ད་པ་ཅིན་ཏེ་ང་བཅས་སྲུང་གི་སྦེ་ཏེ་ང་བཅས་ནང་དོན་གྱི་སྦེ་ཏེ་ང་བཅས་ར་སྤྱིར་བཏང་ང་བཅས་ན་གཞོན་ཨ་ལུ་ཚུ་ལུ་ད་རྒྱ་ཆེ་གི་ཐད་ལས་འབད་རུང་ཡང་འདྲ། མནོ་བསམ་བཏང་ཐངས་ཀྱི་ཐད་ལས་འབད་རུང་ཡང་འདྲ། འབད་བཞག་བཅའ་བཞག་གི་ཐད་ལས་འབད་རུང་ཡང་འདྲ། ཨ་ནི་བསྒྱུར་བཅོས་རྐྱབ་ཚུགས་པའི་གི་ཏེ་ཨེ་ཌུ་ཀེར་སི་ཀུལ་གྱི་རིམ་ལུགས་ཀྱི་ནང་ལུ་ནུས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས། ད་ཨ་ནི་བཟུམ་མའི་གི་རིམ་ལུགས་ཅིག་ཡོད་ཟེརཝ་ད་ལག་ལེན་གྱི་ཐད་ཁར་ལྷོདཔ་ད་རྒན་གཞོན་བར་གསུམ་མི་སྡེ་ནང་ག་གིས་ར་ལག་ལེན་འཐབ་རུང་དེ་གིས་ཕན་ཐོགས་པས་གསུངས་གནང་། ཏེ་ཨ་ནི་འབདཝ་ད་ལག་ལེན་འཐབ་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག། དེ་ལག་ལེན་འཐབ་ནི་གི་དོན་ལུ་འཐུས་སྤྲོད་ལེན་ཅིག་འབད་དགོ་ག་ཟེར། ད་ལག་ལེན་འཐབ་ནི་གི་དོན་ལུ་ལགས། ད་ལྟོ་འབད་བ་ཅིན་ང་བཅས་ཀྱིས་རིན་མེད་སྟོང་པ་སྦེ་ཕུལ་དོ་ལགས། ཏེ་གཙོ་བོ་ར་ད་ང་བཅས་ཀྱིས་ག་ཅི་སྦེ་རིན་མེད་སྟོང་པ་སྦེ་ཕུལཝ་སྨོ་ཟེར་བ་ཅིན་ཏེ་ད་ལྟོ་གཙོ་བོ་ར་ང་བཅས་ཀྱིས་རིམ་ལུགས་འདི་ལག་ལེན་འཐབ་ནི་གི་ཤུགས་ཚུད་དགོ་པས་ལགས། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ད་མགྱོགས་སུ་ཅིག་སྦེ་ར་ང་བཅས་ཀྱིས་འཐུས་ཅིག་ཡང་སྤྲོད་དགོ་པས་ལགས། ཏེ་ཨ་ནི་འཐུས་སྤྲོད་པའི་སྒང་ལས་ཏེ་ང་བཅས་ཀྱིས་ནང་དོན་འདི་ཚུ་ཡང་ད་ལྟོ་མ་ཧེ་བཟུམ་ཅིག་བཟོ་སྦེ་ཏེ་ང་བཅས་ཀྱིས་མ་བཙུགས་པར་ཡོད་པས་ལགས། ཨ་ནི་འདི་ཚུ་ཡང་བཙུགས། དེ་ལས་རྩེདམོ་འདི་ཚུ་འདྲ་མ་འདྲཝ་ལྷམ་པ་མ་འདྲཝ་སྲུང་འདི་ཚུ་ཡང་དེ་ལས་ཨ་ལུ་འདི་ཚུ་ཨ་ལུ་ཆུང་ཀུ་གིས་འབད་རུང་ཡང་ད་ནར་སི་རི་རའིམ་ཟེར་ལགས། ཞབས་ཁྲ་གི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་ནང་དོན་འདྲ་མ་འདྲཝ་ལེ་ཤ་བཙུགས་ནི་གི་ཏེ་ང་བཅས་ཀྱི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་གོ་སྐབས་ལེ་ཤ་ཡོད། ད་འདི་གི་ད་རིགས་བསྒྲེས་ཏེ་སྦེ་ད་ང་ར་གིས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་འཕྲུལ་རིག་དང་རིམ་ལུགས་ཨ་ནི་བཟུམ་གྱིས་ང་བཅས་ལུ་ག་དེ་སྦེ་ཕན་ཐོགས་ནི་མས་ཟེར་བ་ཅིན་ང་བཅས་ནམ་ར་འབད་རུང་ག་ཅི་ཅིག་ད་རེས་ནངས་པ་བློ་སླབ་མས་ཟེར་ན་ཤེས་ཡོན་གྱི་སྤུས་ཚད་གུ་ར་སླབ་མས་པ་ལགས། ད་ཤེས་ཡོན་གྱི་སྤུས་ཚད་འདི་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་སྨོ་ལགས། ད་མར་ལ་ལུ་གིས་ད་ཤོག་གུ་གུ་འབྲི་ནུག། ལ་ལུ་གུ་ཨ་ནི་གི་ད་སྨྱུ་གུ་གིས་སྦེ་སི་ལེཊ་ཟེར་ཨ་ནི་གུ་ཡང་འབྲི་ནུག། ཏེ་ད་སྦྱང་ཤིང་གུ་ལགས། སྦྱང་ཤིང་གནགཔོ་སྦྱང་ཤིང་ཧོནམ། ཏེ་ད་རེས་ནངས་པ་འབད་བ་ཅིན་སི་མཱརཊ་བོཌ་ཟེར་ཝའིཊ་བོཌ་ཟེར་ཨ་ནི་བཟུམ་སྦེ་འདུག་པ་ལགས། ད་ཨ་ནི་གིས་ཤེས་ཡོན་གྱི་སྤུས་ཚད་འདི་བསྒྱུར་བཅོས་རྐྱབ་འོང་ག་ཟེར་བ་ཅིན་ཏེ་ད་ང་ར་བཟུམ་ཅིག་རང་རྐྱང་གི་བསམ་འཆར་ཨིན་ལགས། འདི་ཨ་ཙི་ཅིག་དོགས་པ་ཡོད་ཟེར་ལགས། དེ་འབདཝ་ད་ལུ་འཕྲུལ་རིག་གིས་འབད་བ་ཅིན་ཏེ་ད་གོ་སྐབས་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་དཔྱེ་སྦེ་ཞུ་གེ་ལགས། དཔྱེ་འབད་བ་ཅིན་ཏེ་ད་ལྟོ་ང་བཅས་ནཱ་ཐིམ་ཕུག་གི་སློབ་གྲྭ་ཅིག་ནང་ལུ་རྫོང་ཁ་སློབ་དཔོན་ཅིག་དཔྱེ་འབད་བ་ཅིན་ད་ལྟོ་ནཱ་ལུ་ང་བཅས་ར་ནཱ་ལུ་བཞུགས་མི་སློབ་དཔོན་ཀུན་ལེགས་བཟུམ་ཅིག་སྦེ་བཞག་གེ་ལགས། འབྲུག་རྒྱལ་ཁབ་ཀྱི་རྫོང་ཁ་སློབ་དཔོན་གནམ་མེད་ས་མེད་ཡིད་ཐིང་ངེ་དྲག་ཤོས་ལས་དྲག་ཤོས་ཅིག་དཔྱེ་འབད་བ་ཅིན་སློབ་དཔོན་ཀུན་ལེགས་མས་ལགས། ད་ཁོ་གིས་ཁོ་ར་གི་སློབ་གྲྭ་ནང་ལུ་རྐྱངམ་ཅིག་ཁོ་གིས་དཔེ་ཆ་སྟོན་ཚུགས་པས། ཁོ་གི་སློབ་གྲྭ་ནང་གི་སློབ་ཕྲུག་ཚུ་སློབ་དཔོན་ཀུན་ལེགས་ཀྱིས་སྟོན་མི་སློབ་ཕྲུག་དེ་ཚུ་རྫོང་ཁ་གནམ་མེད་ས་མེད་ལེགས་ཤོམ་སྦེ་སྦྱང་ཚུགས་ནི་མས་ལགས། དེ་འབདཝ་ད་ལུ་ཁོ་གིས་འབྲུག་རྒྱལ་ཁབ་ཡོངས་ཀྱི་སློབ་ཕྲུག་ཚུ་ལུ་སྟོན་མི་ཚུགས་ནི་མས་པ་ལགས། ད་ང་བཅས་ཀྱི་འཕྲུལ་རིག་གིས་སྦེ་ད་རེས་ནངས་པ་གི་དེང་སང་གི་འདི་ལུ་འཕྲུལ་རིག་འདི་ཨ་ནི་ཊེཀ་ནོ་ལོ་ཇི་གིས་སྦེ་རིམ་ལུགས་ཀྱི་ཐོག་ཁ་ལས་སྦེ་ག་དེམ་ཅིག་སྦེ་སློབ་རིམ་དགུ་པ་གི་ཆོས་ཚན་ཡང་ཅིན་སློབ་རིམ་དྲུག་པ་གི་ཆོས་ཚན་འདི་ཁོ་གིས་སྦེ་སྟོན་ད་པ་ཅིན་འདི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཨ་ལུ་ག་ར་གིས་འཕྲུལ་རིག་གི་ཐོག་ལས་སྦེ་སློབ་དཔོན་གཅིག་གི་འོག་ལས་ཤེས་ཡོན་སྦྱང་ཚུགས་པའི་ཨ་ནི་བཟུམ་མའི་གོ་སྐབས་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཤེས་ཡོན་གྱི་སྤུས་ཚད་ནང་ལུ་ཡང་ང་བཅས་ཀྱིས་ད་འཕྲུལ་རིག་གིས་སྦེ་གནམ་མེད་ས་མེད་ཕན་ཐབས་འབད་ཚུགས་ནི་མས་ཟེར་གོ་སྐབས་ཨ་ནི་བཟུམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རུང་ནཱ་སློབ་དཔོན་མཐར་ཕྱིན་ལས་སྦེ་ལོག་ནཱ་ད་ཅི་ནཱ་ལས་ཕར་འཕྲོ་མཐུད་འབད་དགོ་པ་ཅིན་རྒྱབ་སྐྱོར་ལེ་ཤ་དགོ་པས་ཞུ་སྟེ། ད་ཅི་གཞུང་ལེན་དགོ་པས། འབྲེལ་བ་ཡོད་པའི་གི་གཙུག་སྡེ་ལེན་དགོ་པས། མི་སྡེ་ལས་ངོས་ལེན་དང་རྒྱབ་སྐྱོར་དགོ་པས། ན་གཞོན་ཚུ་གིས་སྤྲོ་བ་བསྐྱེད་དགོ་པས་ཟེར། ནེ་སེམས་སི་ར་འབད་མི་མེད་པ་ཅིན་འདི་དེམ་ཅིག་སྦེ་བཞག་ནི་འདྲས་ཟེར་གྱི་དོགས་པ་ཅིག་ཆགས་ཅི། ནཱ་ལས་ཕར་འཕྲོ་མཐུད་འབད་འོང་ག་ཟེར། ལགས། ཨ་ནཱ་ལུ་ད་ཁ་སྐོང་ཅིག་ཐུང་ཀུ་ཅིག་ཞུ་བ་ཅིན་ལགས། ད་ང་བཅས་ ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ད་ང་བཅས་ན་གཞོན་འདི་ཚུ་གིས་སྦེ་ཨིན་ཅི་མིན་ཅི་གཡོག་བཀོལ་དགོ་པས་སྤྱོད་དགོ་པས་ཨ་ནི་སྦེ་ཅིག་ད་ཟེར་མ་ད་ཟེར་ཞུ་ནི་སྦེ་ཨིན་ལགས། དེ་འདི་ད་ང་བཅས་ཀྱི་ད་ཕམ་གྱིས་སྦེ་ད་ན་གཞོན་ལུ་ཕན་ཐོགས་པའི་གི་ད་རིམ་ལུགས་ཅིག་མས་པ་ལགས། ཤེས་ཡོན་སྦྱང་ཚུགས་པའི་གི་རིམ་ལུགས་ཅིག་མས། ཨ་ནི་འབདཝ་ད་ལུ་ང་བཅས་ཕམ་འདི་ཚུ་གིས་ར་ཨེ་ཌུ་ཀེར་ཟེར་མི་གི་རིམ་ལུགས་འདི་ངེ་གི་ཨ་ལུ་ལུ་ཕན་ཐོགས་ནི་མས་ཟེར་མི་གི་ངེའི་ཨ་ལུ་འདི་ལུ་ད་མ་གོ་མི་གི་ནང་དོན་ཡུ་ཊུབ་ནང་ལས་ལྟ་བཅུག་ནི་མེན་པར་གེམ་འདི་རྩེད་བཅུག་ནི་མེན་པར་ཨ་ནི་ཨེ་ཌུ་ཀེར་གྱི་ནང་ལུ་ཡོད་པའི་གི་ནང་དོན་འདི་ངེའི་ཨ་ལུ་ལུ་ཕན་ཐོགས་ནི་མས། སློབ་དཔོན་ཚུ་གི་ཁ་ཐུག་ལས་འབད་རུང་དབྱེ་ཞིབ་ཅིག་ལེགས་ཤོམ་སྦེ་མཛད་སྦེ་ལགས། ཞིབ་འཚོལ་ཅིག་ལེགས་ཤོམ་སྦེ་མཛད་སྦེ་ཨིན་མས་ག་མེན་མས་ག་ང་བཅས་ཀྱི་ནང་ལས་ཞུ་མི་འདི་ཏེ་ཕན་ཐོགས་ནི་འདུག་ཟེར་བ་ཅིན་ད་ང་བཅས་ཕམ་དང་སློབ་དཔོན་ཚུ་གི་ཁ་ཐུག་ལས་འབད་ད་ཨ་ནི་སྦེ་བཀའ་སློབ་ཅིག་གནང་། ད་ཨ་ལུ་ཚུ་ལུ་ང་བཅས་ཀྱིས་ཨིང་སྐད་ནང་ལུ་འབད་བ་ཅིན་གའིཌ་ནང་འོང་ལགས། ད་ཨ་ནི་ཅིག་འབད་དགོཔ་འདི་ང་འབད་བ་ཅིན་ཁག་ཆེཝ་འདུག་ཟེར། ཏེ་ཐད་ཀྱི་ནང་གི་སྦེ་ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་ལུ་སྦེ་ད་ཨེ་ཌུ་ཀེར་འདི་ཁོང་གིས་ལག་ལེན་འཐབ་དགོ་པས། ཨ་ནི་འགན་ཁུར་འདི་ཁོང་ལུ་སྤྲོད་ད་པ་ཅིན་ང་འབད་བ་ཅིན་ཨ་ཙི་ཙི་ལཱ་འདི་ལེགས་མི་འབྱུང་ཟེར་མནོཝ་མས་ལགས། ཏེ་ནཱ་གི་ད་ལན་འདི་ད་དྲི་བ་གི་ལན་འདི་འཕྲོ་མཐུད་དེ་གི་སྦེ་རྐྱབ་སྟེ་གི་འབད་བ་ཅིན་ལགས། ད་ང་བཅས་ཀྱི་ཨེ་ཌུ་ཀེར་ད་ཨའི་བི་ཨེསི་ལས་སྡེ་གི་ཨེ་ཌུ་ཀེར་གྱི་རིམ་ལུགས་ནང་ལུ་ད་ང་བཅས་ལཱ་འབད་ནི་འདི་ད་ཅི་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་ལོ་དྲུག་གི་ཧེ་མ་ལས་ར་ང་བཅས་མནོ་བསམ་བཏང་ཡི་ཟེར། ཏེ་ལོ་གསུམ་གྱི་ཧེ་མ་འདི་ང་བཅས་ཀྱིས་འདི་གི་ནང་ལུ་ཐད་ཀྱི་ནང་གི་སྦེ་ང་བཅས་ཀྱིས་ད་འཕྲུལ་རིག་གི་ཐད་ལས་འབད་རུང་ད་ཏེ་ང་བཅས་ཀྱིས་ནང་དོན་གྱི་ཐད་ལས་འབད་རུང་ང་བཅས་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ད་སླབ་དགོ་མི་གི་དོན་དག་འདི་ང་བཅས་གཞུང་གི་ཁ་ཐུག་ལས་འབད་རུང་ད་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ད་ང་བཅས་ལུ་རྒྱབ་སྐྱོར་ཐོབ་ག་མི་ཐོབ་ག་ད་མི་སེར་གྱི་ཁ་ཐུག་ལས་ག་དེ་སྦེ་ངོས་ལེན་ཅིག་མཛད་འོང་ག་དེ་ང་གིས་ཞུ་མི་ཤེས། དེ་འབདཝ་ད་ལུ་ང་བཅས་ཀྱིས་ཕར་ལུ་ནང་དོན་བཟོ་སྟེ་ཡོད་མི་འདི་ད་འཕྲུལ་གྱི་ཐད་ལས་འབད་རུང་ད་རིམ་ལུགས་ཀྱི་ཐད་ལས་འབད་རུང་གནམ་མེད་ས་མེད་ལེགས་ཤོམ་ཨིན། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་བློ་ཕོག་ཡུལ་ཕོག་སྦེ་འབད་མི་འདི་གཞན་དག་ཏོག་ཏོ་སྦེ་ང་བཅས་ཀྱིས་ད་ཞབས་ཏོག་འདི་ཕུལ་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ད་རིས་ལས་རིམ་གྱི་མཇུག་བཀྲ་ཤིས་ཕབ་ནི་འདི་ནང་སློབ་དཔོན་ཀུན་ལེགས་ལུ་ཕུལ་དགོ་ནི་མས་ཟེར། ད་སློབ་དཔོན་ཁྱོད་ར་སློབ་དཔོན་ཉམས་མྱོང་ཅན་ཅིག་ཨིན་པའི་གི་ཁར་ལུ་ད་ལྟོ་ར་ན་གཞོན་དང་འབྲེལ་བ་འཐབ་སྡོད་ནི་འདི་གིས་ན་གཞོན་ཚུ་གིས་ཨ་ནི་བཟུམ་མའི་གི་རིམ་ལུགས་འཕྲུལ་རིག་གི་ཐོག་ལས་འགྱུར་བ་འོང་མི་ལུ་སྤྲོ་བ་སྐྱེ་དགོཔ་བཟུམ་སྦེ་གཟིགསཔ་མས་ག། ཡང་ཅིན་འདི་ཚུ་ཉེན་ཁ་ཅན་ཅིག་སྦེ་གཟིགསཔ་མས་ག། གོ་སྐབས་ཅིག་སྦེ་གཟིགསཔ་མས་ག། བཅུད་བསྡུ་སྟེ་གི་སྦེ་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ། ད་སྤྲོ་བ་སྐྱེ་དགོ་ཟེར་འདི་འགྱོ་མི་བཏུབ་པས་ལགས། ལགས་སོ། ད་གཙོ་བོ་ར་ད་བཟོ་མི་གིས་སྤྲོ་བ་སྐྱེ་ཚུགསཔ་སྦེ་བཟོ་ནི་འདི་ཨ་ནི་ཁག་ཆེ་བས་ལགས། ཏེ་ཨ་ནི་འདི་ད་ལྟོ་ང་ར་གིས་བལྟཝ་ད་འདི་ཏེ་སྤྲོ་བ་སྐྱེ་ཚུགསཔ་སྦེ་ར་ཡོདཔ་བཟུམ་སྦེ་ར་དེ་སྦེ་ཚོར་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་གི་དུས་ཚོད་ལུ་ང་བཅས་ད་སློབ་གྲྭ་ནང་ཟེར་ནི་མེད། ད་ཨ་ནི་བཟུམ་མའི་གི་ཏེ་རིམ་ལུགས་དང་དེ་ཚུ་འདི་ཕར་སྦེ་ར་བཞག། ང་བཅས་ར་སློབ་གྲྭ་ནང་འབད་དེ་འབད་ས་ཅིག་རུང་ཨ་ལུ་ལུ་དཔེ་ཆ་བང་ཆེན་བཙོང་སྟེ་སྟོན་ནི་ར་མེད་པ་ལགས། ཏེ་ཨ་ནི་འབད་ནི་འདི་གིས་ད་ན་གཞོན་ཚུ་གིས་སྤྲོ་བ་སྐྱེ་དགོཔ་སྦེ་བཟོ་ནི་མེན། མ་གཞི་ནཱ་སྐྱེ་ཚུགསཔ་སྦེ་བཟོ་ནི་འདི་ལགས་སོ། གནམ་མེད་ས་མེད་ཁག་ཆེ་ཟེར་ང་གིས་འདི་ཨ་ནི་སྦེ་མནོཝ་མས། ལགས་སོ། ནཱ་བཟོ་མི་ཁ་ཐུག་ལས་ར་འཕྲུལ་རིག་གི་ཁ་ཐུག་ལས་ང་བཅས་མི་ཞུ་ལགས། ནང་དོན་རྫོང་ཁ་གི་ཐད་ཁར་ལྷོདཔ་ད་ལུ་དེ་ནང་ཡོངས་སུ་རྫོགས་པའི་བཅུད་ཡོད་པའི་སྒྲ་དང་སྤུས་དག་སྦེ་ཡོད་པ་ཅིན་སྤྲོ་བ་སྐྱེ་གནང་ཟེར་བའི་གི་བཅུད་འདི་འདི་ཨིན་པས་སྨོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རིས་ནཱ་བྱོན་མ་བཏུབ་བཏུབ་སྦེ་གསུངས་གནང་། གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་བརྒྱད་པའི་སྤྱི་ཚེས་21ལས་ཏི་རུ་དངུལ་ཀྲམ་58,000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐད་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23 གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22 ཀྱི་རིང་འཐུས་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16 གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མི་ཕྱི་རྒྱལ་ལས་ལོག་སྟེ་ལྷོད་མི་དང་ལོ་གོང་གཉིས་ཀྱིས་དང་འདོད་ཡོད་མི་140ལྷགཔ་ཅིག་གིས་བརྡ་དོན་དང་ཞབས་ཏོག་གི་ས་བཅུད་དེ་ཐོ་བཀོད་འབད་འདུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ཨིན་མས། འབྲུག་ཉེན་བཅོལ་ཚད་འཛིན་གྱིས་འབྲུག་ཨོ་ལིམ་པིག་ཚོགས་པ་དང་མཉམ་འབྲེལ་འབད་དེ་རྩེད་རིགས་ཀྱི་ཉེན་བཅོལ་ལས་རིམ་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། འབྲུག་མི་ཕྱི་རྒྱལ་ལས་ལོག་སྟེ་འོང་མི་ཚུ་གི་དོན་ལུ་བརྡ་དོན་དང་ཞབས་ཏོག་གི་ཡིག་ཚང་དེ་སྒོ་ཕྱེ་སྟེ་བདུན་ཕྲག་གཉིས་ལྷགཔ་ཅིག་གི་ནང་འཁོད་ཕྱི་རྒྱལ་ལས་ལོག་སྟེ་ལྷོད་མི་དང་ལོ་གོང་གཉིས་ཀྱིས་དང་འདོད་ཡོད་མི་140ལྷགཔ་ཅིག་གིས་ཐོ་བཀོད་འབད་དེ་འདུག། ཏེ་མི་ཚུ་གིས་ཡིག་ཚང་དེ་ནང་ལས་ལཱ་གཡོག་གི་ཞབས་ཏོག་དང་སྦྱོང་བརྡར་ལས་རིམ་དེ་ལས་ཚོང་ལཱ་འགོ་བཙུགས་ནི་གི་དོན་ལུ་རྒྱབ་སྐྱོར་ཚུ་ལེན་ཚུགས་ནི་ཨིན་མས། ཏེ་ལྟེ་བ་ནང་ཐོ་བཀོད་འབད་དེ་ཡོད་མི་མང་ཤོས་ཅིག་ཨོསི་ཊྲེ་ལི་ཡ་ལས་ལོག་སྟེ་ལྷོད་ཡོད་མི་དང་ལ་ལུ་ལོ་གོང་གཉིས་ཀྱིས་དང་འདོད་ཡོད་མི་ཚུ་ཨིན་མས། ཡིག་ཚང་འདི་ཡང་བཟོ་གྲྭ་ཚོང་འབྲེལ་དང་ལས་གཡོག་ལྷན་ཁག་གི་འོག་ལུ་བཙུགས་ཏེ་འདུག། ཏེ་ལྷན་ཁག་དང་འཁྲིལཝ་ད་ཡིག་ཚང་འདི་འབྲུག་མི་ཕྱི་རྒྱལ་ལས་ལོག་མི་ག་རའི་དོན་ལུ་ཨིན་ཟེར་བཤད་ཅི། ད་རེས་ཨོསི་ཊྲེ་ལི་ཡ་ལུ་སྡོད་དེ་ཡོད་མི་79གིས་ལས་རིམ་གྱི་དོན་ལུ་ཐོ་བཀོད་འབད་དེ་ཡོདཔ་ཨིན་མས། ད་རུང་ཡིག་ཚང་འདི་ནང་ཀུ་ཝེ་ཊི་དང་བང་ལ་དེཤ་དེ་ལས་བ་ཧ་མཱས་ལུ་ལཱ་འབད་སྡོད་མི་60ལས་ཡང་ཞུ་ཡིག་ཚུ་ལྷོད་ནུག། དེ་ལས་ཞུ་ཡིག་བཙུགས་མི་གཞན་མི་50འདི་ཕྱི་རྒྱལ་ལུ་ལཱ་འབད་སྡོད་པའི་ཤུལ་རྒྱལ་ཁབ་ནང་ལོག་ལྷོད་དེ་ཡོད་མི་ཚུ་ཨིན་མས། ཁོང་མར་ལས་ཨོསི་ཊྲེ་ལི་ཡ་ལུ་སྲིད་བྱུས་ཀྱི་སྦེ་སྟབས་མ་བདེཝ་ཐོན་ཏེ་གི་སྦེ་ལོག་འོང་མི་ལེ་ཤ་ཡོད་པའི་གི་ལོ་རྒྱུས་གོ་ཡི་ལགས། སོ་ཨ་ནི་སྦེ་གོ་འབད་ཞིནམ་ལས་ང་བཅས་ཀྱིས་ཁོང་གི་དོན་ལུ་སྦེ་བརྩམས་བརྩམསམ་ཨིན་ལགས། ཨིན་ཏེ། ད་རུང་ཁོ་གིས་སླབ་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཁོང་གིས་འབྲེལ་བ་ཡོད་པའི་ལས་སྡེ་དངུལ་འབྲེལ་གཙུག་སྡེ་ཚུ་དང་རྒྱལ་གཞུང་ཞི་གཡོག་ལྷན་ཚོགས་དེ་ལས་གཞུང་མིན་ཚོགས་པ་ཚུ་དང་གཅིག་ཁར་ཡང་བསྟུན་གྲོས་འབད་ཡི་ཟེར་ཨིན་མས། ལས་རིམ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཞི་གཡོག་ནང་ལས་དགོངསམ་ཞུ་སྟེ་ཕྱི་རྒྱལ་ལུ་སོང་ཞིནམ་ལས་ལོག་འོང་མི་ཚུ་ཨིན་པ་ཅིན་ལྷན་ཁག་ཚུ་ནང་ལས་ཕར་ཁག་འབག་སྦེ་ལཱ་འབད་ནི་གོ་སྐབས་ཐོབ་ཟེར་བཤད་ཅི། འདི་ནང་ལུ་བཅའ་མར་གཏོགས་ནི་གི་ནང་ལུ་འབད་བ་ཅིན་སེ་ལེག་ཤཱན་ཨིན་ཊར་བིའུ་མེན་ལགས་བཙག་འཐུ་གི་ཨ་ནི་གི་ནང་ལུ། སོ་ཨ་ནི་འདི་ཚུ་ཡང་འགྱོ་དགོཔ་འོང་ཟེར། ཏེ་ཨ་ནི་འདི་ཚུ་འདི་འབད་ར་འབད་དགོ་ཟེར་ཁོང་གིས་འདི་ཨ་ནི་སྦེ་གསུངས་ཏེ་ལགས། ཏེ་ང་བཅས་ཀྱིས་ནཱ་ལས་རེ་ཕར་འབད་ང་བཅས་ཀྱིས་མར་ཁོང་ར་གི་ཨ་ནི་སྤྲོ་བ་ཨ་ལོ་ཁོང་ར་གི་སྤྲོ་བ་དང་གཅིག་ཁར་ཁྲིད་བཏང་ཞིནམ་ལས་ཏེ་ཁོང་གིས་མར་ཨིན་ཊར་བིའུ་ཅིག་འདི་འབད་ནི་མས་ལགས། དེ་ཡང་ས་སྟོང་ཡོད་པ་ཅིན་རྐྱངམ་ཅིག་ཁོང་གིས་ལེན་ཚུགས་ཟེར་མས། ས་སྟོང་མེད་པ་ཅིན་ཏེ་ལེན་ནི་གི་ཨ་ནི་འོས་འབབ་ཅིག་མིན་འདུག་པ་སྨོ་ལགས། འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ཞབས་ཏོག་ཚུ་མགྱོགས་པ་ར་བྱིན་འོང་ཟེར་ཨིན་མས། ད་རུང་ཡིག་ཚང་འདི་གིས་རྒྱལ་ཁབ་ནང་ལོག་འོང་མི་ཚུ་ལུ་བསླབ་སྟོན་གྱི་ཞབས་ཏོག་དང་གཡོག་གི་གོ་སྐབས་མང་སུ་འོང་ནིའི་དོན་ལུ་རིག་རྩལ་གོང་འཕེལ་དེ་ལས་ཚོང་ལཱ་འགོ་བཙུགས་ནི་དང་འདོད་ཡོད་མི་ཚུ་ལུ་རྒྱབ་སྐྱོར་འབད་འོང་ཟེར་བཤད་ཅི། ཏེ་ལས་རིམ་གྱི་དོན་ལུ་བཟོ་གྲྭ་ཚོང་འབྲེལ་དང་ལས་གཡོག་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ཐོ་བཀོད་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་ཟམ་ཏོག་ལུ་ཡོད་པའི་ཁྲིམས་སྲུང་མི་སེར་སྡེ་ཚན་གྱི་ཉེ་འདབས་ལུ་ཧེ་མའི་ཟླཝ་ནང་སྒྲིང་ཁྱིམ་ཅིག་མེ་རྐྱེན་ཤོར་བའི་རྐྱེན་ངན་ནང་ཨམ་སྲུ་གཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན། ཏེ་ཨམ་སྲུ་དེ་ཡང་འཇམ་ཐོག་ནང་ལུ་སྡོད་དེ་ཡོདཔ་ད་དེ་ནང་ལུ་མེ་རྐྱེན་དེ་བྱུང་བའི་སྐབས་ཐོན་འགྱོ་ས་གི་ས་གོ་མེདཔ་ལས་མོ་ར་ཁྱིམ་ཐོག་གུ་ལུ་འཛེགས་ཞིནམ་ལས་རྒྱབ་སྐྱོར་ཚུ་འཚོལ་ཏེ་དུས་ཡུན་ཧ་ལམ་ཅིག་ལུས་སོ་ནུག། ཏེ་རྐྱེན་ངན་དེ་བྱུང་བའི་ཤུལ་མ་མི་ཚུ་གིས་ནང་འཁོད་སྒྲིང་ཁྱིམ་ཚུ་ནང་ལས་ཕར་མེ་རྐྱེན་ཉེན་སྲུང་གི་ཐབས་ལམ་བཏོན་དགོཔ་ཡོད་མི་ཚུ་བརྩིས་ཏེ་གནད་དོན་ལེ་ཤ་ཅིག་གི་ཐོག་ལུ་ལོ་རྒྱུས་ཚུ་ཐོན་ཡོདཔ་ཨིན་མས། མེ་རྐྱེན་འདི་ཡང་ཧེ་མའི་ཟླཝ་གི་སྤྱི་ཚེས་11གི་ཚེ་བྱུང་ཡོདཔ་ད་དེའི་ཁར་རྒྱུ་དངོས་ཚུ་མེདཔ་བཏང་མི་གིས་མ་དོ་བར་སྐྱེས་ལོ་22ལང་མི་ཨམ་སྲུ་གཅིག་ལུ་ཡང་ཤི་རྐྱེན་བྱུང་ཡོདཔ་ཨིན། དེའི་ཁར་སྐྱེས་ལོ་24ལང་མི་མོ་གི་རྨགཔ་པདྨ་བཟང་པོ་འདི་ཐོག་བཞི་འབད་མི་ཁྱིམ་ཐོག་གུ་ལས་མཆོང་མི་དང་བསྟུན་རྨ་སྐྱོན་དུམ་གྲ་རེ་བྱུང་ནུག། མ་གཞི་མེ་རྐྱེན་བྱུང་སའི་ས་གོ་དེ་ཁྲིམས་སྲུང་མི་སེར་སྡེ་ཚན་གྱི་ཡིག་ཚང་ལས་ཀི་ལོ་མི་ཊར་101གི་ས་ཁར་ཨིན་མས། ཏེ་པདྨ་བཟང་པོ་གིས་སླབ་མི་ནང་ཁོང་གིས་ཚོར་བའི་སྒང་ལས་ཁྱིམ་ག་ར་དུ་པ་གིས་གང་སྟེ་ཡོདཔ་སྦེ་མཐོང་ཡོདཔ་མ་ཚད་མེ་དེ་ཡང་ཁོང་ར་ཐོན་འགྱོ་སའི་སྒོ་གུ་ཤས་ཆེཝ་བཟུམ་སྦེ་མཐོང་ཡི་ཟེར་ཨིན་མས། དེ་གིས་སྦེ་ཐོན་འགྱོ་སའི་ས་གོ་གཞན་ག་ཏེ་ལས་ཡང་མེདཔ་ལས་སྒོ་ཅུང་ནང་ལས་ཐོན་ཏེ་ཁྱིམ་ཐོག་གུ་ལུ་འཛེགས་པའི་ཤུལ་མ་རྒྱབ་སྐྱོར་འབད་གནང་ཟེར་སྐད་རྐྱབ་སྟེ་སྐར་མ་20དེ་ཅིག་ར་སྡོད་ཡི་ཟེར་བཤད་ཅི། ཨིན་རུང་མི་ཚུ་གི་ཁ་ཐུག་ལས་ག་ནི་ཡང་འབད་མ་ཚུགསཔ་ལས་ཐབས་ར་མེད་པར་ཁྱིམ་ཐོག་གུ་ལས་མར་འབབ་ནི་གི་རྩིས་རྐྱབ་ཅི་ཟེར་ཨིན་མས། ཧ་ལམ་མི་ནིཊ་20་25དེ་ཅིག་སྡོད་ཡི་ལགས། རྒྱབ་སྐྱོར་འབད་ནི་སླབ་ག་རི་འོང་དོ་ཟེར་ར་སླབ་སྦེ་སྦེ། དེ་ལས་དེ་འབད་མ་ཚུགས་ལགས། ཧ་ལམ་ཅིག་ལས་དེ་སྐམ་ཚིག་ཆ་ཤུ་མེ་སྦོམ་འགྱོ་སྦེ་མི་ཚུ་གིས་ཨེ་ཁུ་འབག་ས་ཡང་མཐོང་། ཨེ་ཁུ་ནང་ལས་སྦེ་མོ་བཏང་ནི་སྦེ་སྦེ་ཡར་ལས་མར་འདྲེ་གི་བཏང་བཏང་ཆ་ཤུ་ཚུ་སྐམ་སྐྱེཝ་ཅིག་མོ་གིས་སྐམ་འདི་ག་ཅི་ལོ་ལགས་གྱེས་ཐོག་རྐྱབ་འགྱོ་སྦེ་དེ་ལས་སྟབས་ར་མ་བདེ་བར་ཧ་ལམ་ཅང་ལས་སི་ལགས། ཏེ་ས་གནས་ནང་སྡོད་མི་དང་ཕྱིའི་ལས་མི་དག་པ་ཅིག་གིས་ཁོང་གཉིས་སྲོག་སྐྱབས་འབད་ནི་གི་དོན་ལས་ཁྱིམ་འདི་གི་རྩ་བར་རྒྱུག་སྟེ་མེ་ཆ་གཟིར་ཡོད་རུང་ཨམ་སྲུ་འདི་འབུད་འོང་པའི་ཤུལ་མ་གཟུགས་ཕྱེད་ཀ་ཅིག་མེ་ཆ་གུ་ལུ་དང་ཕྱེད་ཀ་ཅིག་ས་ཁར་ཕོག་ནུག། ཨམ་སྲུ་འདི་དེ་འཕྲོ་ལས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་བསྐྱལ་ཡོད་རུང་གཟུགས་ཀྱི་ནང་ན་ལུ་རྐྱེན་ཕོག་སྟེ་ཡོདཔ་ལས་གྱོངས་སོཔ་ཨིན་མས། ཏེ་མི་ལེ་ཤ་ཅིག་གིས་སླབ་མི་ནང་ཨམ་སྲུ་འདི་སྲོག་སྐྱབས་འབད་ཚུགས་དགོཔ་ཅིག་ཨིན་ཟེར་བཤད་ཅི། སླབ་པ་ཅིན་ད་ང་བཅས་ལུ་གནམ་མེད་ས་མེད་ཀྱི་སྦྱོང་བརྡར་ར་མེད་ལགས། དེ་འབད་རུང་ང་བཅས་ཀྱིས་ཤུལ་མ་མནོ་བསམ་བཏང་བཏངམ་ད་ང་བཅས་ཀྱིས་ད་ཨེ་ཁུ་འབག་འགྱོ། ཨེ་ཁུ་རྐྱངམ་ཅིག་ལུ་ང་བཅས་ར་གིས་འབག་འགྱོ་མི་ཨེ་ཁུ་ལུ་རྐྱངམ་ཅིག་མི་ག་ར་གིས་ཨ་ནི་ནང་རྐྱངམ་ཅིག་ཨ་ནི་སྦེ་སྡོདཔ་མས་ལགས། ང་བཅས་ཕ་ཡར་གྱི་ག་རི་ཡང་གསུམ་དེ་ཅིག་ལྷོདཔ་སྡོད། དེ་ཐོག་ཁར་པོ་ལིསི་གི་ག་རི་ཡང་གཉིས་དེ་ཅིག་སྡོད། དེ་འབད་རུང་ང་བཅས་ཀྱིས་ག་ནི་ཡང་འབད་མ་ཚུགས་ལགས། ཨ་ནི་གིས་སྦེ་ང་སེམས་ཕམ་ཡོད་ལགས་ཨ་ནི་ནང་འདི། हम लोग बहुत कोशिश किया था, लेकिन बचा नहीं पाया। हम 100-150 आदमी जैसा। ང་བཅས་ཀྱི་ཧོངས་ལས་སྲོག་སྐྱབས་འབད་ནི་གི་རྩིས་རྐྱབ་འབད་རུང་འབད་མ་ཚུགས། མེ་རྐྱེན་འདི་བྱུང་བའི་སྐབས་ང་བཅས་ཆ་ཁྱབ་ཁང་མིག་ནང་སྡོད་ཡི། ཏེ་ཕྱི་ཁར་ཐོན་ཏེ་བལྟ་བའི་སྐབས་ཕོ་སྐྱེས་དང་ཨམ་སྲུ་ཅིག་ཁྱིམ་ཐོག་གུ་འཛེགས་ཏེ་ཆ་རོགས་འབད་གནང་ཟེར་སྐད་རྐྱབ་སྡོད་ས་མཐོང་ཡི། མ་གཞི་ང་བཅས་ཆ་ཁྱབ་མེ་རྐྱེན་བྱུང་ས་གི་ཁྱིམ་རྩ་བར་འགྱོ་མི་བཏུབ། ཨིན་རུང་ཨུ་ཚུགས་བསྐྱེད་དེ་ར་འགྱོ་ཡི། ང་བཅས་ཀྱིས་མེ་ཆ་བཤེད་དེ་ཨམ་སྲུ་འདི་སྲོག་སྐྱབས་འབད་ནི་གི་དཔའ་བཅམ་ཡོད་རུང་འབད་མ་ཚུགསཔ་ལས་བློ་ཕམ་སྦོམ་བྱུང་ཡི། དེ་སྒང་ཨམ་སྲུ་འདི་གི་མགུ་ཏོ་འདི་ངེའི་ཆ་རོགས་ཅིག་གི་རྐངམ་ཕོག་ཡོདཔ་ལས་ཁོ་ར་ལོག་རྒྱ་གར་ལུ་འགྱོ་དགོཔ་ཐོན་ཡི། में गया है। अभी हम बहुत कोशिश किया, लेकिन बचा नहीं पाया। अभी मन में दुख है। མ་གཞི་མི་ཚུ་གིས་འབད་བ་ཅིན་ཁྲིམས་སྲུང་མེ་གསད་སྡེ་ཚན་གྱི་ཁ་ཐུག་ལས་མེ་རྐྱེན་འདི་ལུ་ངོས་ལེན་མགྱོགས་སུ་ཅིག་སྦེ་མ་འབད་ཟེར་ཨིན་རུང་ཁྲིམས་སྲུང་མེ་གསད་དང་སྲོག་སྐྱབས་སྡེ་ཚན་གྱིས་བཀོད་མི་ནང་ཁོང་ལུ་ཅ་ཆས་ཚུ་ཚངམ་སྦེ་མེད་ཟེར་ཨིན་མས། དེ་ཡང་འགོ་དཔོན་ཅིག་གིས་སླབ་མི་ནང་མེ་གསད་མི་སྣུམ་འཁོར་གྱི་ཆུ་འདི་དུས་ཡུན་སྐར་མ་7་དང་10་དེ་ཅིག་ནང་ར་བཟོ་དོ་ཡོདཔ་མ་ཚད་སྣུམ་འཁོར་འདི་ནང་མེ་གསད་ནི་གི་འཕྲུལ་ཆས་ཚུ་ཡང་བཙུགས་ཏེ་མེད་ཟེར་བཤད་ཅི། དེ་གིས་སྦེ་སྣུམ་འཁོར་གྱི་ཆུ་མཛོད་འདི་ནང་ཆུ་ལོག་བཀང་ནི་གི་དོན་ལས་སྣུམ་འཁོར་འདི་གཙང་ཆུ་མཐའ་མ་ར་བསྐྱལ་དགོཔ་ལས་མེ་གསད་ནི་གི་ཞབས་ཏོག་ཚུ་བྱིན་ནི་ནང་ཧེང་སྐལ་ར་ཆིབ་མས་ཟེར་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་ད་རེས་གཡོག་བཀོལ་བཏུབ་པའི་མེ་གསད་མི་སྣུམ་འཁོར་ལྔ་ཡོད་མི་ཚུ་ཐིམ་ཕུག་གི་ས་གོ་ཁག་ཚུ་ནང་བགོ་བཀྲམ་འབད་དེ་ཡོད་རུང་སྣུམ་འཁོར་གཅིག་ལུ་ར་ཨེ་ཁུ་དྲག་སྟེ་མེད་ཟེར་ཨིན་མས། ཏེ་སྡེ་ཚན་འདི་ལུ་ལོ་དག་པ་ཅིག་གི་ཧེ་མ་ཨེ་ཁུ་ཡོད་པའི་སྣུམ་འཁོར་ཅིག་གྲོགས་རམ་སྦེ་བྱིན་ཏེ་ཡོད་མི་དེ་ཡང་ད་རེས་གཡོག་བཀོལ་མ་བཏུབ་ཐལ་ཏེ་འདུག། དེ་གིས་སྦེ་ཁྲིམས་སྲུང་མེ་གསད་སྡེ་ཚན་གྱིས་ཨེ་ཁུ་དྲག་སྟེ་ཡོད་པའི་སྣུམ་འཁོར་ཚུ་ཉོ་ནི་གི་དོན་ལས་གྲོས་འཆར་ཚར་གཉིས་བཀོད་ཡོད་རུང་ཆ་འཇོག་མ་འབད་ཟེར་བཤད་ཅི། མ་གཞི་སྡེ་ཚན་འདི་ལུ་མི་ཚུ་ཐོག་ཁ་ལས་མར་བུད་པའི་སྐབས་ལག་ལེན་འཐབ་ནི་གི་དོན་ལས་གདོང་གི་མཐུན་རྐྱེན་ཚུ་ཡོད་རུང་དང་ཞག་གི་ཐད་ཁར་ལྷོདཔ་ད་ས་གོ་འདི་ནང་མཐུན་རྐྱེན་འདི་ལག་ལེན་འཐབ་ནི་གི་འོས་འབབ་མ་བདེ་ཟེར་ཨིན་མས། ཏེ་རྐྱེན་ངན་འདི་ལུ་གཞི་བཞག་སྟེ་མི་ཚུ་གིས་སླབ་མི་ནང་མགྲོན་ཁྱིམ་ཚུ་ནང་ལས་ཕར་མེ་རྐྱེན་རེ་བྱུང་པ་ཅིན་ཐོན་འགྱོ་སའི་ས་གོ་ཚུ་བཟོ་དགོཔ་འདུག་ཟེར་བཤད་ཅི། ཨིན་ཇི་ནི་ཡར་འབད་རུང་ཕྱི་མི་གི་ཇོ་བདག་ར་འབད་རུང་ག་གིས་ར་མཛད་རུང་ཏེ་ཨ་ནི་ང་བཅས་ར་ཁྱིམ་འདི་བཟོ་ཐེབས་ཅིག་ཨེ་ཁུ་བཟོ་ཐེབས་ཅིག་མི་འགྱོ་སའི་ཕར་དང་ཚུར་བཟོ་ཐེབས་འགྱོ་སའི་ཡོདཔ་ཅིག་སྦེ་མཛད་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མེ་རྐྱེན་ལས་བྱུང་རུང་ག་ཅི་ར་བྱུང་རུང་ཏེ་མི་འདི་ང་བཅས་ར་སེཕ་སའིཌ་དང་རང་གི་སྲོག་སྐྱབས་ཏེ་འབད་ཚུགས་ནི་བཟུམ་ཅིག་སྦེ་མཇལཝ་མས་ལགས། འབྲུག་གི་མགྲོན་ཁྱིམ་སྒྲིག་གཞི་2018ཅན་མ་དང་འཁྲིལཝ་ད་མི་སྡོད་ནི་གི་དོན་ལུ་རྐྱབ་མི་མགྲོན་ཁྱིམ་ཚུ་ནང་ལས་ཕར་མེ་རྐྱེན་དང་ཡང་ཅིན་གཞན་མི་གློ་བུར་གྱི་གནས་སྟངས་རེ་ཐོན་པའི་སྐབས་མི་ཚུ་ཉེན་སྲུང་དང་ལྡནམ་སྦེ་ཐོན་འགྱོ་ཚུགས་ནི་གི་དོན་ལས་ཐོན་འགྱོ་སའི་ས་གོ་ཚུ་མ་ལང་ལངམ་སྦེ་ར་ཡོདཔ་བཟོ་དགོ་ཟེར་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་གློག་འཕྲིན་བརྒྱུད་དེ་བཤད་མི་ནང་མ་གཞི་སྒྲིག་གཞི་ཚུ་དམ་དམ་ཡོད་རུང་ཁོང་གི་ཁ་ཐུག་ལས་ཧེ་མ་ལས་ཡོད་པའི་མགྲོན་ཁྱིམ་ཚུ་ནང་མཐུན་རྐྱེན་འདི་ཚུ་ཨིན་ཅི་མིན་ཅི་ར་བཙུགས་དགོ་པའི་ཨུ་ཚུགས་བཀལ་ནི་མེད་ཟེར་ཨིན་མས། ཨིན་རུང་ཚོང་འབྲེལ་དང་བཙུགས་ཏེ་གི་མགྲོན་ཁྱིམ་གསརཔ་ཚུ་ནང་འབད་བ་ཅིན་མཐུན་རྐྱེན་འདི་ཚུ་ཨིན་ཅི་མིན་ཅི་ར་བཙུགས་དགོ་པས་ཨིན་མས། དེ་བཟུམ་སྦེ་མི་ཚུ་གིས་ཆུ་མཛོད་ཚུ་བཞག་ནི་གི་དོན་ལས་རྐྱབ་མི་འཇམ་ཏོང་ཚུ་ནང་ལས་ཕར་མི་ཚུ་སྡོད་བཅུག་ནི་གི་འོས་འབབ་འདི་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཡང་བཀོད་དོ་ཡོདཔ་ཨིན་མས། དེ་ལུ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་སྤྱི་ལོ་2021སྤྱི་ཟླ་8པའི་ནང་ཁྱབ་བསྒྲགས་ཅིག་བཏང་མི་དང་འཁྲིལ་ཏེ་འཇམ་ཏོང་ཚུ་མི་སྡོད་ནི་གི་དོན་ལུ་ཡང་ལག་ལེན་འཐབ་བཏུབ་ཟེར་ཨིན་མས། ཨིན་རུང་ཁྲོམ་སྡེ་ནང་ལས་གནང་བ་ཚུ་ལེན་དགོ་ཟེར་བཤད་ཅི། དེ་ཡང་ཁྱབ་བསྒྲགས་འདི་དང་འཁྲིལཝ་ད་གནང་བ་འདི་ཐོབ་ནི་གི་དོན་ལས་ཁྱད་ཚད་དག་པ་ཅིག་ཚང་དགོ་ཟེར་ཨིན་མས། ཏེ་ཁྱད་ཚད་ཚུ་ཡང་བཟོ་བཀོད་དང་ཉེན་སྲུང་དེ་ལས་གློག་མེ་དང་རླུང་མ་ཐོན་སའི་མཐུན་རྐྱེན་ཁང་མིག་གི་སྦོམ་ཆུང་དང་མཐོ་ཚད་དེ་བཟུམ་སྦེ་མེ་རྐྱེན་གྱི་ཉེན་སྲུང་ཚུ་བརྩིས་ཏེ་གནས་ཚད་མ་འདྲཝ་ཚུ་ཚང་དགོཔ་ཡོདཔ་ཨིན་མས། ཁྲོམ་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་མགྲོན་ཁྱིམ་གསརཔ་རྐྱབ་མི་ཚུ་ནང་འདོན་སྤྱོད་ཚུ་འབད་དོ་ཡོད་རུང་མི་སྟོབས་མ་ལངམ་པའི་དཀའ་ངལ་ལས་བརྟེན་ལམ་ལུགས་དང་མ་འཁྲིལ་བར་བཤམ་པ་དང་འཇམ་ཏོང་རྐྱབ་མི་ཚུ་ལྟ་རྟོག་འབད་ནི་ལུ་ལཱ་ཁག་བཏངམ་མས་ཟེར་བཤད་ཅི། ད་རེས་ཐིམ་ཕུག་ལུ་མགྲོན་ཁྱིམ་7000དེ་ཅིག་ཡོད་ས་ལས་འཇམ་ཏོང་གི་གནང་བ་ཡོད་མི་འདི་མགྲོན་ཁྱིམ་600དེ་ཅིག་ལས་བརྒལ་མེདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་གི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ཁྱིམ་མེ་རྐྱེན་ཁག་68བྱུང་ས་ལས་མེ་རྐྱེན་ཁག་16འདི་ཐིམ་ཕུག་ལུ་བྱུང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་ཟླཝ་ནང་ཐིམ་ཕུག་ལྕང་ཟམ་ཏོག་ལུ་བྱུང་མི་མེ་རྐྱེན་ལས་བརྟེན་མེ་རྐྱེན་ཉེན་སྲུང་གི་གཞི་རྟེན་མཐུན་རྐྱེན་དང་གློ་བུར་གྱི་གནས་སྟངས་ཚུ་ལུ་གདོང་ལེན་འབད་ཐངས་ཀྱི་ལྕོགས་གྲུབ་ཚུ་ནང་སྟབས་མ་བདེཝ་ཡོད་པའི་སྐོར་ལས་ཧ་གོ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་མཇུག་ལས་མཇུག་སུ་དེ་བཟུམ་གྱི་རྐྱེན་ངན་ཚུ་བཀག་ནི་ནང་དང་ལེན་ཚུ་དེ་འཕྲོ་ལས་ར་འབད་དགོ་པའི་སྐོར་ལས་ཡང་དྲན་གསོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་རྫོང་ཁག་གཉིས་རྐྱངམ་ཅིག་ནང་ས་གནས་གཞུང་ཚོགས་ཀྱིས་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མ་ཚར་བར་ཡོདཔ་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བཀོད་མི་ནང་ལམ་ཚུ་ཆ་མཉམ་རྩིས་ལེན་ཚར་བའི་ཤུལ་ལུ་ཁོང་གི་ཁ་ཐུག་ལས་ལམ་མེདཔ་སྦོམ་སྦེ་ཐལ་ཡོད་མི་ཚུ་བཅོ་ཁ་རྐྱབ་འོང་ཟེར་ཨིན་མས། ཏེ་རྒེད་འོག་ལྟེ་བའི་ལམ་ཚུ་གནས་སྟངས་སྐྱོ་དྲགས་སྦེ་ཡོད་པའི་སྐོར་ལས་སྙན་ཞུ་ཚུ་ཐོན་ཐོན་ས་སྡོད་མི་ལུ་བརྟེན་སྤྱི་ཚོགས་ཀྱིས་སྤྱི་ལོ་2022ལུ་དགུན་གྱི་ཚོགས་འཛོམས་ནང་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཛིན་སྐྱོང་འཐབ་ནི་སྦེ་ཐག་བཅད་ཡོདཔ་ཨིན། རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནིའི་ལཱ་ཚུ་ཧེ་མའི་ཟླ་མཇུག་ལུ་འགོ་བཙུགས་ནུག། ད་རེས་བསམ་རྩེ་དང་ཆུ་ཁ་གི་རྒེད་འོག་ལྟེ་བའི་ལམ་ཚུ་རྐྱངམ་ཅིག་ལུས་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་རྫོང་ཁག་དེ་གཉིས་ནང་གི་ལམ་གྱི་གནས་སྟངས་ཚུ་དབྱེ་ཞིབ་འབད་བའི་བསྒང་ཡོདཔ་ད་ལཱ་ཚུ་ད་རེས་ཀྱི་ཟླ་མཇུག་ལུ་འབད་ཚར་ནི་ཨིན་མས། ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ལམ་གྱི་གནས་སྟངས་སྐྱོ་དྲགས་ཐལ་མི་དེ་ཡང་ལམ་འཛིན་སྐྱོང་འཐབ་ནིའི་འགན་ཁུར་ཚུ་ལས་ཁུངས་དང་ས་གནས་གཞུང་ཚུ་གི་བར་ན་ཕར་སྤྲོད་ཚུར་སྤྲོད་རྐྱབ་ཅི་ར་སྡོད་མི་དེ་གིས་འོང་ཟེར་བཤད་ཅི། སྤྱི་ལོ་2019ལུ་གཞུང་གིས་རྒེད་འོག་ལྟེ་བའི་ལམ་ཚུ་འཛིན་སྐྱོང་འཐབ་ནི་དེ་རྫོང་ཁག་དང་རྒེད་འོག་ཚུ་ལུ་རྩིས་སྤྲོད་ཡོདཔ་ཨིན། ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ཁོང་གི་ཁ་ཐུག་ལས་ཞབས་ཏོག་ཚུ་མགྱོགས་པ་བྱིན་ནི་དང་གྲུབ་འབྲས་ཡང་ཡིད་ངེས་ཐིང་ངེ་སྦེ་ཐོན་ནི་གི་པར་རྐྱབ་འོང་ཟེར་ཨིན་མས། ང་བཅས་ཀྱིས་ཁྱད་ཆོས་འབད་རུང་ལཱ་འབད་རུང་ངོ་མ་འདི་ར་ལམ་བདག་འཛིན་འབད་ནི་དང་ལམ་རྐྱབ་ནི་གི་སྦེ་པྲོ་ཀིའུར་མེནཊ་འབད་དགོ་ནི་འབད་རུང་འདྲ། དེ་ལས་ལཱ་གི་ད་ཀོན་ཊེཀ་དང་གཅིག་ཁར་སྦེ་ལཱ་འབད་ཁག་འབག་དང་གཅིག་ཁར་ལཱ་འབད་ནི་འབད་རུང་འདྲ། ང་བཅས་ལུ་ཉམས་མྱོང་ཡོད་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། ད་རུང་ལས་ཁུངས་ཀྱི་ཁ་ཐུག་ལས་ཤུལ་ལས་ལམ་འདི་ཚུ་གཞུང་ལམ་གྱི་རྒྱ་སྐྱེད་བཏང་ནིའི་ལཱ་འགོ་ཡང་འདུག། རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི་འདི་གཞུང་ལམ་སྦེ་ར་ཏེ་དབྱེ་བ་འདི་ཨ་ནི་སྦེ་ར་བཞག་དགོ་པས་ཟེར་མནོ་བསམ་བཏངམ་མས་ལགས། ཏེ་ལམ་སེལ་ལས་ཁུངས་ཀྱིས་ལྟ་བུ་ར་ཨ་ནི་སྦེ་བདག་འཛིན་འབད་འབད་ད་པ་ཅིན་དེ་ལས་ཕར་དང་ཚུར་ཁྲིད་ཁྲིད་སྐབས་ཅིག་ས་གནས་གཞུང་གི་ཨིན་ལོ། ཁྲིད་ཁྲིད་སྐབས་ཅིག་ནཱ་ལམ་སེལ་ལས་ཁུངས་དང་འགྲོ་འགྲུལ་སྐྱེལ་འདྲེན་གྱི་ལམ་ཨིན་ལོ་ཟེར་ཕར་དང་ཚུར་འབད་མ་དགོ་པར་ཏེ་ལྟ་བུ་ར་གཅིག་གིས་འབད་དེ་ལས་འདི་ལམ་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ། དེ་གི་སྐོར་ལས་ཌེ་ཊ་དང་ཨིན་ཕོར་མེ་ཤཱན་འདི་ཚུ་ཡང་ལྟ་བུ་ར་གཅིག་གིས་སྦེ་བཞག་པ་ཅིན་ཏེ་ང་བཅས་གཞུང་འབད་རུང་འདྲ་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། རྒེད་འོག་ལྟེ་བའི་ལམ་འཛིན་སྐྱོང་འཐབ་ནིའི་འགན་ཁུར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མི་ལུ་མི་སྡེའི་འགོ་ཁྲིདཔ་དང་མི་སེར་ཚུ་ཡང་བློ་གཏད་དེ་འདུག། ཁྱད་ཆོས་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ཏེ་གིས་འབད་ནི་གི་འབད་ནི་བཅའ་ནི་ཐད་ལས་འབད་རུང་འདྲ། ག་ཅི་གི་ཐད་ལས་འབད་རུང་འདྲ། མི་སྟོབས་ཀྱི་ཐད་ལས་འབད་རུང་འདྲ། ག་ར་ཁོ་ར་གི་མར་ལམ་སེལ་ལས་ཁུངས་ལུ་ཡོད་ནི་འདི་གིས་ཏེ་ང་གིས་འདི་འདི་ནང་ལུ་ད་གཞུང་གི་ཁ་ཐུག་ལས་མར་ལམ་སེལ་ལུ་སྤྲོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན་ལགས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ཡུར་བ་དང་དེ་ལས་ཆམ་ཆིམ་དང་དེ་གི་ཆུ་སེལ་ལམ་སེལ་གྱི་ཏེ་ལས་རིམ་འདི་ཚུ་འདི་ཏེ་ཨ་ཙི་རེ་འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ལས་ཕར་ང་བཅས་ས་གནས་གཞུང་གི་ཏེ་རེ་བ་རེ་འདོད་ཟེར་རུང་ཏེ་ད་ཧེ་མ་དང་ཕྱདཔ་ད་ཏེ་ལེགས་ཤོམ་འགྱོ་དོ་འོང་ཟེར་མནོཝ་མས་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་སྟོན་སྟོན་དགོ་པའི་གི་གདོང་ཁ་ར་ཨིན་ཟེར་ཞུ་ནི་ལགས། ད་ང་བཅས་རྒེད་འོག་ར་འབད་དེ་འབད་ས་ཅིག་རུང་ད་སོ་ནམ་ཞིང་ལམ་ཚུ་ཡང་ཏེ་ལེགས་ཤོམ་འགྱོ་བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། ལས་ཁུངས་ཀྱིས་བཀོད་མི་ནང་ལམ་ཚུ་གི་གནས་སྟངས་འདི་སྤྱི་ཟླ་9པ་ཟླ་མཇུག་ལུ་དབྱེ་ཞིབ་འབད་ཚར་ནི་ཨིནམ་ད་བཅོ་ཁ་རྐྱབ་དགོ་མི་རྒེད་འོག་ལྟེ་བའི་ལམ་གྱི་གྱངས་ཁ་དང་དེ་ལུ་མ་དངུལ་ག་དེ་རེ་དགོ་ནི་ཨིན་ན་ཚུ་དེ་ཁར་རྐྱངམ་ཅིག་ཧ་གོ་ཚུགས་ནི་མས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་རྒེད་འོག་ལྟེ་བའི་ལམ་187ཡོདཔ་ད་དེ་ཚུ་ཆ་མཉམ་བསྡོམས་ཏེ་རིང་ཚད་ཀི་ལོ་མི་ཊར་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སློབ་ཕྲུག་ཚུ་གི་འཕྲོད་བསྟེན་དང་གཟུགས་ཁམས་ཡར་དྲག་གཏང་ནི་གི་དོན་ལས་འབྲུག་ཨོ་ལིམ་པིག་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་ བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་སྦེ་གཞུང་འབྲེལ་དུ་ལུས་རྩལ་གྱི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་གསརཔ་དེ་གིས་རྩེད་རིགས་ཚུ་ཤེས་རིག་གི་རྩ་གཞུང་དང་འབྲེལ་མཐུན་འབད་དེ་སློབ་ཕྲུག་ཚུ་གི་རིག་རྩལ་ཚུ་ངོས་འཛིན་འབད་ནི་གི་རྩིས་རྐྱབ་ཨིན་མས། ཏེ་ད་རུང་ལས་རིམ་འདི་བརྒྱུད་དེ་སློབ་ཕྲུག་ཚུ་གི་འཕྲོད་བསྟེན་དང་གཟུགས་སྟོབས་ཚུ་བལྟ་ནི་གི་དོན་ལས་གནས་སྡུད་ཆ་ཚང་སྦེ་བཟོ་ནི་ནང་ལུ་ཡང་ཕན་ཐོགས་པའི་རེ་བ་འདུག། ཏེ་སློབ་ཕྲུག་ཚུ་གིས་སྡེ་ཚན་གསརཔ་གཞི་བཙུགས་འབད་དེ་ཡོད་མི་རྩེད་རིགས་དང་ཚན་རིག་སྡེ་ཚན་གྱི་ལམ་སྟོན་འོག་ལུ་རྩེད་རིགས་ཀྱི་ལས་རིམ་མ་འདྲཝ་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ད་རེས་ལུས་རྩལ་གྱི་ལས་རིམ་འདི་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་མོ་བཏབ་སྦེ་འགོ་བཙུགས་མི་དང་བསྟུན་ཤུལ་ལས་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ལས་ཕར་འགོ་བཙུགས་ནི་གི་འཆར་གཞི་འདུག། འབྲུག་ཉེན་བཅོལ་ཚད་འཛིན་གྱིས་འབྲུག་ཨོ་ལིམ་པིག་ཚོགས་པ་དང་མཉམ་འབྲེལ་འབད་དེ་སྦེ་རྩེད་རིགས་ཀྱི་ཉེན་བཅོལ་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ཉེན་བཅོལ་འདི་གིས་ལུས་རྩལཔ་ཚུ་ལུ་ཐུག་རྐྱེན་དང་རྨ་སྐྱོན་རེ་བྱུང་པ་ཅིན་སྨན་བཅོས་ཀྱི་འགྲོ་སོང་ཚུ་འགབ་ནི་དང་ག་དེ་ཅིག་སྦེ་དབང་པོ་ལུ་ཐོ་ཕོག་པ་ཅིན་ཡང་ཅིན་ཤི་རྐྱེན་རེ་བྱུང་པ་ཅིན་མ་དངུལ་གྱི་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་ལས་རིམ་འདི་ད་རིས་ལས་ར་ལག་ལེན་འཐབ་ནི་གི་དོན་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་ཡང་བཀོད་ནུག། ཏེ་ཉེན་བཅོལ་འདི་གིས་རྩེད་རིགས་ག་ར་གི་ནང་ལུ་འགབ་ནི་ཨིནམ་ད་ལས་རིམ་འདི་ཡང་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་དགུང་ལོ་40བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་སྒོ་འབྱེད་འབད་ཡོདཔ་ཨིན། ཉེན་བཅོལ་གྱི་ལས་རིམ་འདི་གིས་རྒྱལ་ཁབ་ནང་འཁོད་དང་རྒྱལ་སྤྱི་གི་གནས་ཚད་ཁར་རྩེད་འགྲན་འབད་མི་འབྲུག་པའི་ལུས་རྩལཔ་ཚུ་དང་འབྲུག་པའི་སྡེ་ཚན་ཚུ་ནང་རྩེད་འགྲན་པ་སྦེ་གྲལ་ཁར་གཏོགས་མི་རྒྱལ་སྤྱི་གི་ལུས་རྩལཔ་ཚུ་ཡང་འགབ་ཚུགས་ནི་ཨིན་མས། ཏེ་ཉེན་བཅོལ་འདི་གིས་རྩེད་རིགས་དང་འབྲེལ་བའི་གི་གནད་དོན་ལས་བརྟེན་གློ་བུར་གྱི་སྨན་བཅོས་ཚུ་འབད་དགོཔ་ཐོན་པ་ཅིན་འགྲོ་སོང་ཚུ་འགབ་ནི་ནང་ཕན་ཐོགས་ནི་ཨིན་མས། དེ་བཟུམ་སྦེ་ག་དེམ་ཅིག་སྦེ་ཤི་རྐྱེན་རེ་བྱུང་པ་ཅིན་དང་ཡང་ཅིན་རྨ་སྐྱོན་ཚུ་ལས་བརྟེན་དབང་པོ་ལུ་ཐོ་རེ་ཕོག་རུང་མ་དངུལ་གྱི་རྒྱབ་སྐྱོར་ཚུ་ཐོབ་ནི་ཨིན་མས། རྩེདམོ་ག་ཅི་རྩེད་དེ་འབད་རུང་ཏེ་ཨ་ནི་ལུས་ཀྱི་ཏེ་གཟུགས་འདི་ཚུ་པ་གནམ་མེད་ས་མེད་ཤུགས་བཏོན་དགོ་འབདཝ་ད་ལུ་ཏེ་འདི་ནང་ལུ་ཏེ་རྨ་སྐྱོན་ཏེ་རྐྱེན་ཤི་རྐྱེན་སྟབས་བདེཝ་མ་བདེཝ་ཏེ་ཨ་ནི་བཟུམ་བྱུང་ནི་གི་གནམ་མེད་ས་མེད་ཉེན་ཁ་སྦོམ་འདུག། ཉེན་བཅོལ་གྱི་ཏེ་འདི་ནང་ལུ་ཚུདཔ་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒུད་འཐུས་འདི་ལེགས་ཤོམ་སྦེ་སྤྲོད་དགོ་པ་ཅིན་འཐུས་འདི་ཡར་འགྱོ་ར་འགྱོཝ་མས་ལགས། ད་ཨ་ནི་འཐུས་ཡར་འགྱོཝ་ག་ལས་མང་ཤོས་ཀྱིས་སྤྲོད་མི་ཚུགས་པས་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱིས་པི་རི་མི་ཡམ་འདི་གནམ་མེད་ས་མེད་ཉུང་སུ་ཅིག་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ཉེན་བཅོལ་གྱི་ལས་རིམ་འདི་ཡང་ཨེན་ཧེནསི་དང་སི་ཊེན་ཌརཌ་ཟེར་དབྱེ་ཁག་གཉིས་སྦེ་ཡོདཔ་ཨིན་པས། ཏེ་ཨེན་ཧེནསི་གི་འོག་ལུ་འབད་བ་ཅིན་རྩེད་འགྲན་པ་རེ་གིས་ལོ་རེ་ནང་འཐུས་དངུལ་ཀྲམ་4832་རེ་བཙུགས་དགོཔ་དང་འཐུས་ཡུ་ཨེསི་ཌོ་ལར་10000་ཚུན་དང་སྨན་བཅོས་ཀྱི་འགྲོ་སོང་ཡུ་ཨེསི་ཌོ་ལར3000་ཚུན་ཚོད་ཐོབ་ནི་ཨིན་མས། དེ་བཟུམ་སྦེ་སི་ཊེན་ཌརཌ་གི་འོག་ལུ་ཡོད་པ་ཅིན་མི་ངོམ་རེ་གིས་ལོ་རེ་ནང་དངུལ་ཀྲམ་4112་བཙུགས་དགོ་ནི་ཨིནམ་ལས་འཐུས་ཡུ་ཨེསི་ཌོ་ལར8000་དང་སྨན་བཅོས་ཀྱི་འགྲོ་སོང་ཡུ་ཨེསི་ཌོ་ལར3000་དེ་རེ་ཐོབ་ནི་ཨིན་མས། ཏེ་ཉེན་བཅོལ་གྱི་ཐབས་ལམ་འདི་ལུ་ལུས་རྩལ་ཚུ་གི་ཁ་ཐུག་ལས་རྒྱབ་སྐྱོར་ཡོདཔ་ཨིན་པས། རྐང་རེས་པ་འདི་ཚུ་ཏེ་ཨིན་ཇུ་རི་མངམ་འབྱུང་ནི་གི་ཨིན་འདི་གིས་ལགས། ཏེ་འདི་ནང་བཅོས་ཁ་རྐྱབ་ནི་གི་དེ་ལས་མེ་ཌི་ཀལ་ཨེགསི་པེན་སེསི་ཕྱི་ཁར་འགྱོ་དགོ་པས་ལགས། ཏེ་ཨ་ནི་ཟད་འགྲོ་མངམ་འབྱུངམ་མས་ཟེར་ཞུ་ནི་ཨིན་ལགས། ད་ཁོང་གི་ཨིན་ཤུ་རེནསི་འདི་བཟུམ་ཨིན་ཤུ་རེནསི་འོང་པ་ཅིན་ད་ང་བཅས་ཟད་འགྲོ་མངམ་ཐེབས་བཏངམ་མིན་འདུག། བི་ཀོསི་ག་ཅི་སྦེ་ཟེར་བ་ཅིན་ཏེ་ད་ཁོང་གིས་ཀ་བར་འབད་བ་ཅིན་ཏེ་ཨེཐ་ལིཊ་ཚུ་ཏེ་ང་བཅས་རྐང་རེས་པ་ཚུ་འབད་རུང་ལུས་རྩལ་པ་ཚུ་འབད་རུང་ཏེ་ད་སྐྱིད་ཏོང་ཏོ་སྦེ་ལགས་རྩེད་ཚུགས་ནི་མས་ཞུ་ནི་སྦེ་ལགས། འབྲུག་ལུས་ཚོགས་པ་ནང་བཅའ་མར་གཏོགས་ཏེ་ར་ལོ་བཞི་ཡར་སོ་ཡི་ཟེར་ཞུ་ནི་ལགས། དེ་བཟུམ་གྱི་གོ་སྐབས་འདི་ཐོབ་ར་མ་མྱོང་། ཏེ་ད་རེས་སོངམ་ད་ལུ་2024ལུ་ཨ་ནི་བཟུམ་གྱི་སི་པོརཊ་གི་ཨིན་ཤུ་རེནསི་གི་ད་རེས་ལོནཆ་འབདཝ་ད་ལུ་ང་ར་གནམ་མེད་ས་མེད་བློ་སྟོབས་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ང་ར་གི་བློ་གཏད་ས་ཅིག་ཏེ་བྷུ་ཊཱན་ཨིན་ཤུ་རེནསི་ལུ་བཏེགས་ཏེ་སྦེ་ག་ཅི་ག་ཅི་གི་བཅའ་མར་གཏོགས་ཏེ་འབད་རུང་ཨིན་ཤུ་རེནསི་ཅིག་འདི་གིས་ཨ་ཙི་ཅིག་བློ་སྟོབས་སྦོམ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་འབྲུག་ཉེན་བཅོལ་ཚད་འཛིན་ལུ་ལོ་ལྟར་གྱི་འཐུས་སྤྲོད་ནི་གི་འགན་ཁུར་འདི་འབྲུག་ཨོ་ལིམ་པིག་ཚོགས་པ་ལུ་ཕོག་ནི་མ་ཚད་ཚོགས་པ་འདི་གིས་འབྲུག་ཉེན་བཅོལ་ཚད་འཛིན་ལས་འཐུས་ཚུ་ལེན་དགོཔ་ཐོན་པའི་སྐབས་ཡིག་ཆ་དང་བརྡ་དོན་ཚུ་བྱིན་ནི་ནང་ལུ་ཡང་རྒྱབ་སྐྱོར་འབད་ནི་ཨིན་པས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རིས་དར་དཀར་དཔལ་ལ་ལུ་སྦེ་དར་དཀར་ཡུ་ནའི་ཊེཌ་དང་རྩི་རང་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་གོལ་2དང་1སྦེ་དར་དཀར་ཡུ་ནའི་ཊེཌ་ཀྱིས་རྒྱལ་ཁ་ཐོབ་ནུག། དེ་དང་གཅིག་ཁར་ཤུལ་མའི་རྩེད་འགྲན་འདི་གནངས་ཚེ་བསམ་རྩེ་ལུ་སྦེ་བསམ་རྩེ་ཨེཕ་སི་དང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་ནི་གི་ལས་རིམ་འདུག། ཐའི་ལེནཌ་ལུ་འགྱོ་ནི་གི་ལས་འགུལ་ཡོད་མི་འབྲུགཔ་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ད་དེ་ཡང་རྒྱལ་ཁབ་དེ་གིས་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་93གྱི་དོན་ལུ་བཅོས་ཐམ་གྱི་འཐུས་སྤྲོད་མ་དགོ་པའི་སྲིད་བྱུས་གསརཔ་དེ་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲུགཔ་ཚུ་ད་ལས་ཕར་བཅོས་ཐམ་གྱི་འཐུས་མ་སྤྲོད་པར་ཉིནམ་60ཚུན་གྱི་རིང་ལྟ་བཤལ་དང་ཚོང་ལཱ་གི་དོན་ལས་ཐའི་ལེནཌ་ལུ་འགྱོ་ཚུགས་ནི་ཨིན་མས། ཧེ་མ་འབད་བ་ཅིན་འབྲུགཔ་ཚུ་བཅོས་ཐམ་དེ་རྒྱལ་ཁབ་དེ་ནང་ལྷོད་ཞིནམ་ལས་བཟོ་དོ་ཡོདཔ་ད་དེ་ནང་ལུ་ཞག་སྡོད་དེ་ཉིནམ་15ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཏེ་སྲིད་བྱུས་གསརཔ་དེ་ནང་ཞག་དུས་ཡར་སེང་འབད་དེ་ཡོདཔ་ལས་ཐའི་ལེནཌ་ལུ་འགྱོ་མི་འབྲུགཔ་ཚུ་ལུ་སྟབས་བདེ་ཏོག་ཏོ་འོང་ནི་མས། ཏེ་སྲིད་བྱུས་གསརཔ་བཙུགས་མི་དེ་ཡང་ཐའི་ལེནཌ་ལུ་ལྟ་བཤལ་ཡར་དྲག་བཏང་སྟེ་དཔལ་འབྱོར་ལོག་སྟེ་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་མས། ལགས་སོ། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་མི་ཕྱི་རྒྱལ་ལས་ལོག་སྟེ་ལྷོད་མི་དང་ལོ་གོང་གཉིས་ཀྱི་དང་འདོད་ཡོད་མི་140ལྷགཔ་ཅིག་གིས་བརྡ་དོན་དང་ཞབས་ཏོག་ཡིག་ཚང་བརྒྱུད་དེ་ཐོ་བཀོད་འབད་ནུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ཨིན་མས། འབྲུག་ཉེན་བཅོལ་ཚད་འཛིན་གྱིས་འབྲུག་ཨོ་ལིམ་པིག་ཚོགས་པ་དང་མཉམ་འབྲེལ་འབད་དེ་རྩེད་རིགས་ཀྱི་ཉེན་བཅོལ་ལས་རིམ་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསར་བསྐོ་འབད་ནི་ཁྱིམ་གསརཔ་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་མགྲོན་སྐྱོང་འཐབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10995དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་བརྒྱད་པའི་སྤྱི་ཚེས་21ལས་འཐུས་དངུལ་ཀྲམ་58000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་གངས་སྐྱིད་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦེ་ཁ་བཤད་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་བཤད་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱལ་ཁབ་འདི་ཕྱི་ཡི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་འདི་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་དེ་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་གཙོས་ཏེ་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུར་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་ད་ནང་ན་ལས་ང་བཅས་ར་གིས་བལྟ་རུང་ད་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་མི་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱིས་ཏེ་ཉམས་པའི་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུར་ཏེ་ཡོད། ཤིང་ཡང་གནམ་མེད་ས་མེད་འབོལ་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་རྣམས་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པས་ཟེར། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་དེ་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་དེ་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60་དེ་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011་ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལུ་ཏེ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་པས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་ནུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002་ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་དེ་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་ཨིན། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་རྒྱུན་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་ནརསི་དང་འདྲཝ་སྦེ་སླབ་དགོ་མི་འདི་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་ Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ་སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ་ཨིན། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱེལ་ནི་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་ད་ཚ་གྱང་འདི་ལོག་མེན་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་བ་གི་ལམ་དགོ་སོང་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་བེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱེལ་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་སྦེ་ཨིན། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་པོ། བི་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་། ཏེ་མར་མར་རྡོ་རྗེ་སྐྱེས་ཡུལ་ལུ་མི་སྡོད་པ་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱེལ་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་ Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གྱི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་ཚེ་དབང་མཆོག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་ ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10995དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཊི་ཊེ་རེ་ཝལ་གྱིས་སྤྱི་ཟླ་8པའི་སྤྱི་ཚེས་20ལས་ཏི་རུ་དངུལ་ཀྲམ་58,000སྦེ་ནེ་པཱལ་གྱི་གནས་ཆེན་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་དེ་ལས་ཀླུ་མོ་སྒང་དཀྱིལ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77370793དང་77221936གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,000སྦེ་ལྷ་ས་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་མའུན་ཊེན་ཀའི་ལཱཤ་ལུ་འཁྱིད་མི་སྦས་ཁ་ཤེས་མི་དང་དེ་ལས་རྒྱ་ནག་རི་བོ་རྩེ་ལྔ་ལུ་རྒྱ་མི་གི་ཁ་སྐད་ཤེས་མི་གི་ཉིན་གྲངས་16གི་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་ གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the BBS News with me, Kulawati Guragai. In the headlines. More than 140 people sign up for National Reintegration Program. Department of Surface Transport nearing taking over of Gewog Center roads. And insurance scheme for athletes launched. In just over 2 weeks since the opening of the office, more than 140 Bhutanese, including those who have returned from abroad and those planning to return, have registered with the National Reintegration Program desk. Through the desk, the returnees will be able to avail themselves of employment services, training programs, psychosocial support, and business startup assistance. Most of the registered individuals are those who have returned or are planning to return from Australia. The National Reintegration Program Desk functions under the Ministry of Industry, Commerce and Employment. According to the ministry, the desk is open to all Bhutanese returnees with a particular focus on those coming back from Australia. For now, 79 applicants who are still in Australia have registered for the program. The National Reintegration Program Desk also received 10 applications from Bhutanese who are working in Kuwait, Bangladesh and Bahamas. Meanwhile, the remaining 50 applicants are those who have already returned to the country after working overseas. We heard that there are lots of our Bhutanese friends coming back from Australia due to this 35 years requirement for something, TR visa or something like this. He added that they had consulted with relevant stakeholders such as the financial institutions, RCSC and NGOs about employment opportunities. Rigden Wangchuk, the Chief Program Officer, said returnees who have resigned from civil service and went abroad will get the opportunity to serve as contract employees in the civil service upon their return. If they are highly skilled, they will be hired under, or may not have to undergo this interview process, and they will be directly recruited with additional of, I think, 30% allowances. Otherwise, this regular contract, I think, and consolidated contract, they will be recruited under contract, but they are not eligible for this 30% allowances. Officials said that they will be facilitating the services soon. The desk will also offer services such as counseling to help returnees adjust to life in Bhutan, skill development to enhance employment opportunities, and help those interested in starting their businesses. Registration for the program can be done through the Ministry of Industry, Commerce and Employment's website. With additional information from Devika Pradhan, Karma Samten Wangda, BBS News. A young woman recently lost her life in a fire incident in the capital. The woman was living in the jumto of a building located near to the fire station. The building did not have a fire exit. Unable to use the stairways, she climbed to the roof of the building for safety, where she languished for quite some time awaiting help. The incident brings to light a number of issues that require urgent attention. Our reporter Karma Wangdi brings in this report. A residential building caught fire on 11th June in the heart of the capital, resulting not only in loss of property, but in the death of a 22-year-old woman. Her 24-year-old husband was able to escape with minor injuries despite having to jump off the roof of a four-story building. The irony here is that the building was located just a few hundred meters from the fire station. The husband, Pema Zangpo, says there was smoke everywhere and they felt the fire had reached the main door of their apartment. With nowhere to go, they escaped through the window onto the roof of the building. He says they waited for several minutes on the roof for help before finally giving up and deciding to climb down. ཧ་ལམ་མི་ནིཊ་ 20 15 དེ་ཅིག་སྡོད་ཡི་ལགས། We called out many times for help from the roof, but nobody could do anything. So we paced here and there for about 15 to 20 minutes. We were told that help would be coming soon, that the fire trucks would arrive soon, but nothing happened. Our feet were burning because the fire was growing, and we had also forgotten to put on our shoes because of the fear. After some time, I saw people placing ladders. There was no other option, so she tried to slowly reach for the ladder, but then her leg slipped. She was left hanging from the roof for quite some time. དེ་ལས་སྟབས་ར་མ་བདེ་བར་ཧ་ལམ་ཅང་ལུས་སོ་ཡི་ལགས། Some of the residents and a few foreign workers tried to help by holding out a blanket to catch them. As the woman fell, she landed partly on the blanket and partly on the concrete floor. She was immediately rushed to the hospital but died due to internal injuries. Many feel the woman could have and should have been saved. We could have more facilities than this, la. Just not relying on a ladder that is being brought by some resident or someone else, but we should have done better than this, because there were firefighters, there were police, and there were other options. We could have saved a life. लोग बहुत कोशिश किया था, लेकिन बचा नहीं पाया। हम 100-150 आदमी जैसा। We tried, but we could not save them. We were in our rooms and then we came out and saw a man and a woman on the building roof screaming for help. We were not allowed there, but we forced our way there. We held out a blanket, but unfortunately, we could not save the lady. One of our men broke his foot and he had to go home. But we are sad that we could not save the woman. लेकिन क्या करे, नसीब में नहीं था, बचा नहीं पाया। Amid public backlash for the slow response, the Fire and Rescue Services Division of the RBP said they are under-equipped. An official said that the tankers become empty after 7 to 10 minutes of use and need to be refilled. And since there are no fire hydrant facilities, the fire engines are taken near the river for refilling, which causes further delays. He added that the station has five running fire trucks spread across Thimphu, but none of them have ladders. The only truck with a ladder facility, donated to the station a few years ago, remains defunct. The fire division also proposed to purchase aerial ladder trucks twice, but they were not approved. The station also has landing pads, but the official shared that in the recent case, the location was not feasible for its use. In light of the incident, some people are calling for the need of fire exits in buildings. ཨིན་ཇི་ནིར་འབད་རུང་ཁྱིམ་གྱི་ཇོ་བདག་ར་འབད་རུང་ག་གིས་ར་མཛད་རུང་ཏེ་ཨ་ནི་ང་བཅས་ར་ཁྱིམ་འདི། Whoever does it, whether it is the engineers or the house owners, but we really need emergency staircases in the buildings. This would be helpful in times of disaster like fire. People can escape to safety. ང་བཅས་ར་སེཕ་སའིཌ་དང་རང་གི་སྲོག་སྐྱབས་ཏེ་འབད་ཚུགས་ནི་བཟུམ་ཅིག་སྦེ་མཇལཝ་མས་ལགས། The Building Code of Bhutan 2018 states that a building intended for human occupation should have exits sufficient to permit the safe escape of occupants in case of fire or other emergency. The Thimphu Thromde through email said that although there are regulations in place, as of now, it has not been made mandatory for existing buildings. However, it is mandatory for new commercial and institutional buildings. Similarly, people are also questioning whether jamthos that are used to keep water tanks can be used to house people. According to the Thimphu Thromde, jamthos can be used for habitable purposes owing to a circular issued by the Ministry of Infrastructure and Transport in August 2021. However, it must be approved by the Thromde. As per the circular, certain conditions need to be met for approval. They include technical requirements and standards for the architectural proportions, structural safety and integrity, lighting and ventilation, room sizes and height, fire safety, among others. The Thromde says that while verifications are carried out for new buildings, monitoring illegal constructions of attics and jamthos remains a challenge, mainly due to limited manpower. There are almost 7,000 buildings in the capital, only about 600 received approvals for jamthos. According to the RBP Statistical Yearbook, there were 68 house fires in the country last year, of which 16 were in Thimphu. The recent incident highlights severe gaps in fire safety infrastructure and emergency response capabilities. It serves as a stark reminder that immediate action is needed to prevent such disasters from happening again. For Karma Wangdi, this is Sonam Pem for BBS News. The Department of Surface Transport has almost completed the taking over of the Gewog Centre or GC roads. Handing over of GC roads by the local governments to the department remains in only two districts. Once complete, the department says they will be carrying out maintenance works over the badly damaged roads. With the poor condition of GC roads often making headlines, the Parliament during the 2022 winter session passed the decision for the GC roads to be managed by the Department of Surface Transport. The transfer of responsibility for the GC roads began towards the end of last month. Only the GC roads in Samtse and Chukha are left as of now. Officials are currently studying the road conditions in the two districts and will be done by the end of this month. The Director General of the department said that the poor road conditions could be attributed to the repeated transfer of responsibility for the GC roads between the department and the local governments. In 2019, the government decided to hand over the management of GC roads to the Dzongkhags and Gewogs to address the worsening condition of the GC roads. The DG added that they will aim to deliver high quality output and speedy service. ང་བཅས་ཀྱི་ཁྱད་ཆོས་འབད་རུང་ It is important to have expertise in the field of road construction and maintenance for quality output. As we are experienced in blacktopping and repairing roads, I think we can do better compared to before. We have experience in procurement and dealing with contractors, which will make it faster to provide reconstruction of roads in the districts. ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། The department also plans to upgrade these roads to highways in the future. རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི་ We have plans to upgrade the Dzongkhag roads to highways and then have it taken care of by the government. That would solve the confusion. Having one department maintain the data and information of the roads would also benefit the government and others. འབད་བ་ཅིན་ཏེ་ང་བཅས་གཞུང་འབད་རུང་འདྲ་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། Meanwhile, the transfer of the responsibility has been warmly received by both local leaders and the public. ཁྱད་ཆོས་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ཏེ་གིས་འབད་ནི་གི་ They are experts in dealing with roads and also have the human resource. ག་ར་ཁོ་ར་གི་མར་ལམ་སེལ་ལས་ཁུངས་ལུ་ཨིན་ནི་འདི་གིས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས། Most of the GC roads in the Dzongkhag are in a very poor state. We are trying our best to maintain the drainage and minor maintenance works on our own. Now we are hoping things will be better than before as the department has expertise and experience. འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་ཏེ་ With the government taking over the Dzongkhag roads, we hope that all the Gewog center roads and farm roads will get properly repaired. བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། The department says only after finishing their assessment at the end of September will they be able to ascertain the number of GC roads that need maintenance and the required budget. As of now, there are 187 GC roads spanning more than 2,000 kilometers across the country, as per the Department of Surface Transport. For Tashi Chezom, this is Sonam Yuden for BBS News. To promote health and fitness among students, the Bhutan Olympic Committee, in collaboration with the Ministry of Education and Skills Development, has officially launched an athletics program at Dechencholing Higher Secondary School. This new initiative aims to integrate sports into the educational curriculum, enhancing student health and fitness while fostering talent identification. The program also seeks to establish a comprehensive database to track student health and fitness metrics. Under the guidance of a newly formed sports science team, students will have a structured platform to engage in various sporting activities. The program emphasizes a science-based approach, utilizing modern sports science techniques to improve physical well-being and systematically assess the progress of participating students. As a pilot project, the athletics program at Dechencholing Higher Secondary School is set to serve as a model for future implementation in schools nationwide. The Bhutan Insurance Limited, in collaboration with the Bhutan Olympic Committee, launched sports insurance today. The insurance is specially designed for athletes to cover the accidental risk and injuries. A memorandum of understanding was signed to implement the insurance schemes starting today. The insurance will cover medical expenses during injuries and provide financial support in case of disability or loss of life. The schemes will cover all types of sports. The launch coincided with the 40th birthday of His Royal Highness Prince Jigyel Ugyen Wangchuck. The sports insurance will cover Bhutanese athletes playing in professional, domestic and national leagues, international players playing in professional leagues in the country or playing for regulated Bhutanese clubs, and national players representing the country at both national and international levels. The insurance will cover the cost of emergency medical treatment and hospitalization for sports-related injuries. It will also provide financial benefits in the event of death or disability due to injuries, covering athletes participating in sporting events worldwide. When you play the sports, there's a lot of exposed uncertainties where you face the injuries and yes, at times even the death. So we thought that there's a very much need of sports insurance as the sports, the federations are growing, the athletes, number of athletes are growing, the participation in the regional as well as the international level are picking up. We have kept the premium at the lowest because considering that many cannot afford the premium la. So we want to also be a part to support this cause. Therefore, we have tried to reduce the premium and give the best affordable premium rates ཟེར་ཞུ་ནི་སྦེ། The insurance offers two types of plans, enhanced and standard. Under the enhanced plan, the personal accident benefits are up to 10,000 US dollars, which is equivalent to 800,000 ngultrum, and the medical expenses up to 2,500 US dollars, with annual premium of 4,832 ngultrum per person. The standard plan offers personal accident benefits up to 7,500 US dollars and medical expenses up to 2,500 US dollars, with an annual premium of 4,112 ngultrum per person. Likewise, there are two premium options for 3 months and 6 months, calculated at 80 and 90% for the enhanced and standard plans. The athletes welcomed the initiative. Footballers or be any athletes in the sports, they are prone to injuries. The serious injuries like ACL, which is one of the major injuries, and so we don't have the medical facilities here to do surgery or anything. And when we go outside, it's very expensive. So I think that the expenses will be greatly covered, and it will be less financial burden for the sports organization. འབྲུག་ལུས་ཚོགས་པ་ནང་བཅའ་མར་གཏོགས་ཏེ་ར་ལོ་བཞི་ཡར་སོ་ཡི་ཟེར་ཞུ་ནི་ལགས། དེ་བཟུམ་གྱི་གོ་སྐབས་འདི་ཐོབ་ར་མ་མྱོང་། I have been practicing in Bhutan Amateur Athletics Federation for about 4 years now, and I have never had an opportunity like this before. With the BIL launching sports insurance, I feel more encouraged to take part in sports. It reassures me because no matter what I participate in, I will always have this insurance to rely on. ལྟོ་འདི་འབད་རུང་ཨིན་ཤུ་རེནསི་ཅིག་འདི་གིས་ཨ་ཙི་ཅིག་བློ་སྟོབས་སྦོམ་ཅིག་བྱུང་ཡི་ཟེར་ཞུ་ནི་ལགས། The Bhutan Olympic Committee will be responsible for arranging premium payments to Bhutan Insurance Limited. Additionally, the BOC will assist in providing the necessary documentation and information to support claims as required. For Karma Wangdi, Tshering Zam, BBS News. In sports, Daga United FC clinched their first victory in a tightly contested match against Tsirang FC in the ongoing BOB Bhutan Premier League. The hosts secured a 2-1 win. Despite the win, both teams remained at the bottom of the league table, with Tsirang FC now slipping to the last position following the defeat today. On Thursday, Samtse FC will take on Transport United. If you are planning to travel to Thailand, here is some good news. Thailand has implemented its new visa exemption policy for 93 countries, including Bhutan. This means Bhutanese citizens can now travel to Thailand for tourism or short business trips without needing a visa for stays up to 60 days. Previously, Bhutanese citizens would normally obtain a visa on arrival, which allowed for a stay of up to 15 days. The new policy significantly extends the stay duration, making it easier and more convenient for Bhutanese travelers to visit Thailand. This measure was introduced to boost tourism and revive the Thai economy. Reminder of the headlines. More than 140 people sign up for National Reintegration Program. Department of Surface Transport nearing taking over of Gewog Center roads. And insurance scheme for athletes launched. Weather update by the National Centre for Hydrology and Meteorology. The next 3 days will be mostly cloudy with light rain across the country. Gusty winds are likely over isolated places. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Druk Air Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Druk Air Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Bhutan is what it is today because of His Majesty the Fourth Druk Gyalpo, his far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Ume Lam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best ཕྱག་མཇལ or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Drukair Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Drukair Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The Druk Air Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tires through open auction at the BBS office, Chubachu in Thimphu, on 31st of July 2024 at 10 a.m. Interested bidders may participate in the auction along with the registration fee. The Druk Air Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the BBS News with me, Kulawati Guragai, in the headlines. More than 140 people sign up for National Reintegration Program. Department of Surface Transport nearing taking over of Gewog Center roads. And insurance scheme for athletes launched. In just over 2 weeks since the opening of the office, more than 140 Bhutanese, including those who have returned from abroad and those planning to return, have registered with the National Reintegration Program desk. Through the desk, the returnees will be able to avail themselves of employment services, training programs, psychosocial support, and business startup assistance. Most of the registered individuals are those who have returned or are planning to return from Australia. The National Reintegration Program Desk functions under the Ministry of Industry, Commerce and Employment. According to the ministry, the desk is open to all Bhutanese returnees with a particular focus on those coming back from Australia. For now, 79 applicants who are still in Australia have registered for the program. The National Reintegration Program Desk also received 10 applications from Bhutanese who are working in Kuwait, Bangladesh and Bahamas. Meanwhile, the remaining 50 applicants are those who have already returned to the country after working overseas. We heard that there are lots of our Bhutanese friends coming back from Australia due to this 35 years requirement for something, TR visa or something like this. He added that they had consulted with relevant stakeholders such as the financial institutions, RCSC and NGOs about employment opportunities. Rigden Wangchuk, the Chief Program Officer, said returnees who have resigned from civil service and went abroad will get the opportunity to serve as contract employees in the civil service upon their return. If they are highly skilled, they will be hired under or may not have to undergo this interview process, and they will be directly recruited with additional of, I think, 30% allowances. Otherwise, this regular contract, I think, and consolidated contract, they will be recruited under contract, but they are not eligible for this 30% allowances. Officials said that they will be facilitating the services soon. The desk will also offer services such as counseling to help returnees adjust to life in Bhutan, skill development to enhance employment opportunities, and help those interested in starting their businesses. Registration for the program can be done through the Ministry of Industry, Commerce and Employment's website. With additional information from Devika Pradhan, Karma Samten Wangda, BBS News. A young woman recently lost her life in a fire incident in the capital. The woman was living in the jumto of a building located near to the fire station. The building did not have a fire exit. Unable to use the stairways, she climbed to the roof of the building for safety, where she languished for quite some time awaiting help. The incident brings to light a number of issues that require urgent attention. Our reporter Karma Wangdi brings in this report. A residential building caught fire on 11th June in the heart of the capital, resulting not only in loss of property, but in the death of a 22-year-old woman. Her 24-year-old husband was able to escape with minor injuries despite having to jump off the roof of a four-story building. The irony here is that the building was located just a few hundred meters from the fire station. The husband, Pema Zangpo, says there was smoke everywhere and they felt the fire had reached the main door of their apartment. With nowhere to go, they escaped through the window onto the roof of the building. He says they waited for several minutes on the roof for help before finally giving up and deciding to climb down. ཧ་ལམ་མི་ནིཊ་ཁལ་གཅིག་15་དེ་ཅིག་སྡོད་ཡི་ལགས། We called out many times for help from the roof, but nobody could do anything. So we paced here and there for about 15 to 20 minutes. We were told that help would be coming soon, that the fire trucks would arrive soon, but nothing happened. Our feet were burning because the fire was growing, and we had also forgotten to put on our shoes because of the fear. After some time, I saw people placing ladders. There was no other option, so she tried to slowly reach for the ladder, but then her leg slipped. She was left hanging from the roof for quite some time. དེ་ལས་སྟབས་ར་མ་བདེ་བར་ཧ་ལམ་ཅང་ལུས་སོ་ཡི་ལགས། Some of the residents and a few foreign workers tried to help by holding out a blanket to catch them. As the woman fell, she landed partly on the blanket and partly on the concrete floor. She was immediately rushed to the hospital but died due to internal injuries. Many feel the woman could have and should have been saved. We could have more facilities than this lah. Just not relying on a ladder that is being brought by some resident or someone else, but we should have done better than this, because there were firefighters, there were police, and there were other options. We could have saved a life. लोग बहुत कोशिश किया था, लेकिन बचा नहीं पाया। हम 100-150 आदमी जैसा। We tried, but we could not save them. We were in our rooms and then we came out and saw a man and a woman on the building roof screaming for help. We were not allowed to go there, but we forced our way there. We held out a blanket, but unfortunately, we could not save the lady. One of our men broke his foot and he had to go home. But we are sad that we could not save the woman. लेकिन क्या करे, नसीब में नहीं था, बचा नहीं पाया। Amid public backlash for the slow response, the Fire and Rescue Services Division of the RBP said they are under-equipped. An official said that the tankers become empty after 7 to 10 minutes of use and need to be refilled. And since there are no fire hydrant facilities, the fire engines are taken near the river for refilling, which causes further delays. He added that the station has five running fire trucks spread across Thimphu, but none of them have ladders. The only truck with a ladder facility, donated to the station a few years ago, remains defunct. The fire division also proposed to purchase aerial ladder trucks twice, but they were not approved. The station also has landing pads, but the official shared that in the recent case, the location was not feasible for its use. In light of the incident, some people are calling for the need of fire exits in buildings. ཨིན་ཇི་ནི་ཡར་འབད་རུང་ཁྱིམ་གྱི་ཇོ་བདག་ར་འབད་རུང་ག་གིས་ར་མཛད་རུང་ཏེ་ཨ་ནི་ང་བཅས་ར་ཁྱིམ་འདི། Whoever does it, whether it is the engineers or the house owners, but we really need emergency staircases in the buildings. This would be helpful in times of disaster like fire. People can escape to safety. ང་བཅས་ར་སེཕ་སའིཌ་དང་རང་གི་སྲོག་སྐྱབས་ཏེ་འབད་ཚུགས་ནི་བཟུམ་ཅིག་སྦེ་མཇལཝ་མས་ལགས། The Building Code of Bhutan 2018 states that a building intended for human occupation should have exits sufficient to permit the safe escape of occupants in case of fire or other emergency. The Thimphu Thromde through email said that although there are regulations in place, as of now, it has not been made mandatory for existing buildings. However, it is mandatory for new commercial and institutional buildings. Similarly, people are also questioning whether jamthos that are used to keep water tanks can be used to house people. According to the Thimphu Thromde, jamthos can be used for habitable purposes owing to a circular issued by the Ministry of Infrastructure and Transport in August 2021. However, it must be approved by the Thromde. As per the circular, certain conditions need to be met for approval. They include technical requirements and standards for the architectural proportions, structural safety and integrity, lighting and ventilation, room sizes and height, fire safety, among others. The Thromde says that while verifications are carried out for new buildings, monitoring illegal constructions of attics and jamthos remains a challenge, mainly due to limited manpower. There are almost 7,000 buildings in the capital, only about 600 received approvals for jamthos. According to the RBP Statistical Yearbook, there were 68 house fires in the country last year, of which 16 were in Thimphu. The recent incident highlights severe gaps in fire safety infrastructure and emergency response capabilities. It serves as a stark reminder that immediate action is needed to prevent such disasters from happening again. For Karma Wangdi, this is Sonam Pem for BBS News. The Department of Surface Transport has almost completed the taking over of the Gewog Center or GC roads. Handing over of GC roads by the local governments to the department remains in only two districts. Once complete, the department says they will be carrying out maintenance works over the badly damaged roads. With the poor condition of GC roads often making headlines, the Parliament during the 2022 winter session passed the decision for the GC roads to be managed by the Department of Surface Transport. The transfer of responsibility for the GC roads began towards the end of last month. Only the GC roads in Samtse and Chukha are left as of now. Officials are currently studying the road conditions in the two districts and will be done by the end of this month. The Director General of the department said that the poor road conditions could be attributed to the repeated transfer of responsibility for the GC roads between the department and the local governments. In 2019, the government decided to hand over the management of GC roads to the Dzongkhags and Gewogs to address the worsening condition of the GC roads. The DG added that they will aim to deliver high quality output and speedy service. ང་བཅས་ཀྱི་མཁས་མཆོག་འབད་རུང་ It is important to have expertise in the field of road construction and maintenance for quality output. As we are experienced in blacktopping and repairing roads, I think we can do better compared to before. We have experience in procurement and dealing with contractors, which will make it faster to provide reconstruction of roads in the districts. ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། The department also plans to upgrade these roads to highways in the future. རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི་ We have plans to upgrade the Dzongkhag roads to highways and then have it taken care of by the government. That would solve the confusion. Having one department maintain the data and information of the roads would also benefit the government and others. འབད་བ་ཅིན་ཏེ་ང་བཅས་གཞུང་འབད་རུང་ད་ག་ར་ལུ་འདི་གིས་ར་ཕན་ཐོགས་ནི་མས་ཟེར། Meanwhile, the transfer of the responsibility has been warmly received by both local leaders and the public. མཁས་མཆོག་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ནི་གི་འབད་ནི་གི་ They are experts in dealing with roads and also have the human resource. ག་ར་ཁོ་ར་གི་མར་ལམ་སེལ་ལས་ཁུངས་ལུ་ཨིན་ནི་འདི་གིས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས། Most of the GC roads in the Dzongkhag are in a very poor state. We are trying our best to maintain the drainage and minor maintenance works on our own. Now we are hoping things will be better than before as the department has expertise and experience. འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་ཏེ་ With the government taking over the Dzongkhag roads, we hope that all the Gewog Center roads and farm roads will get properly repaired. བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། The department says only after finishing their assessment at the end of September will they be able to ascertain the number of GC roads that need maintenance and the required budget. As of now, there are 187 GC roads spanning more than 2,000 kilometers across the country, as per the Department of Surface Transport. For Tashi Chezom, this is Sonam Yuden for BBS News. To promote health and fitness among students, the Bhutan Olympic Committee, in collaboration with the Ministry of Education and Skills Development, has officially launched an athletics program at Dechencholing Higher Secondary School. This new initiative aims to integrate sports into the educational curriculum, enhancing student health and fitness while fostering talent identification. The program also seeks to establish a comprehensive database to track student health and fitness metrics. Under the guidance of a newly formed sports science team, students will have a structured platform to engage in various sporting activities. The program emphasizes a science-based approach, utilizing modern sports science techniques to improve physical well-being and systematically assess the progress of participating students. As a pilot project, the athletics program at Dechencholing Higher Secondary School is set to serve as a model for future implementation in schools nationwide. The Bhutan Insurance Limited, in collaboration with the Bhutan Olympic Committee, launched sports insurance today. The insurance is specially designed for athletes to cover the accidental risk and injuries. A memorandum of understanding was signed to implement the insurance schemes starting today. The insurance will cover medical expenses during injuries and provide financial support in case of disability or loss of life. The schemes will cover all types of sports. The launch coincided with the 40th birthday of His Royal Highness Prince Jigyel Ugyen Wangchuck. The sports insurance will cover Bhutanese athletes playing in professional, domestic and national leagues, international players playing in professional leagues in the country or playing for regulated Bhutanese clubs, and national players representing the country at both national and international levels. The insurance will cover the cost of emergency medical treatment and hospitalization for sports-related injuries. It will also provide financial benefits in the event of death or disability due to injuries, covering athletes participating in sporting events worldwide. When you play the sports, there's a lot of exposed uncertainties where you face the injuries and yes, at times even the death. So we thought that there's a very much need of sports insurance as the sports, the federations are growing, the athletes, number of athletes are growing, the participation in the regional as well as the international level are picking up. We have kept the premium at the lowest because considering that many cannot afford the premium la. So we want to also be a part to support this cause. Therefore, we have tried to reduce the premium and give the best affordable premium rates ཟེར་ཞུ་ནི་སྦེ། The insurance offers two types of plans, enhanced and standard. Under the enhanced plan, the personal accident benefits are up to 10,000 US dollars, which is equivalent to 800,000 ngultrum, and the medical expenses up to 2,500 US dollars, with annual premium of 4,832 ngultrum per person. The standard plan offers personal accident benefits up to 7,500 US dollars and medical expenses up to 2,500 US dollars, with an annual premium of 4,112 ngultrum per person. Likewise, there are two premium options for 3 months and 6 months, calculated at 80 and 90% for the enhanced and standard plans. The athletes welcomed the initiative. Footballers or be any athletes in the sports, they are prone to injuries. The serious injuries like ACL, which is one of the major injuries, and so we don't have the medical facilities here to do surgery or anything. And when we go outside, it's very expensive. So I think that the expenses will be greatly covered, and it will be less financial burden for the sports organization. འབྲུག་ལུས་ཚོགས་པ་ནང་བཅའ་མར་གཏོགས་ཏེ་ར་ལོ་བཞི་ཡར་སོ་ཞུ་ནི་ལགས། དེ་བཟུམ་གྱི་གོ་སྐབས་འདི་ཐོབ་ར་མ་མྱོང་། I have been practicing in Bhutan Amateur Athletics Federation for about 4 years now, and I have never had an opportunity like this before. With the BIL launching sports insurance, I feel more encouraged to take part in sports. It reassures me because no matter what I participate in, I will always have this insurance to rely on. ལྟོ་འདི་འབད་རུང་ཨིན་ཤུ་རེནསི་ཅིག་འདི་གིས་ཨ་ཙི་ཅིག་བློ་སྟོབས་སྦོམ་ཅིག་བྱུང་ཡི་ཟེར་ཞུ་ནི་ལགས། The Bhutan Olympic Committee will be responsible for arranging premium payments to Bhutan Insurance Limited. Additionally, the BOC will assist in providing the necessary documentation and information to support claims as required. For Karma Wangdi, Tsering Zam, BBS News. In sports, Daga United FC clinched their first victory in a tightly contested match against Tsirang FC in the ongoing BOB Bhutan Premier League. The hosts secured a 2-1 win. Despite the win, both teams remained at the bottom of the league table, with Tsirang FC now slipping to the last position following the defeat today. On Thursday, Samtse FC will take on Transport United. If you are planning to travel to Thailand, here is some good news. Thailand has implemented its new visa exemption policy for 93 countries, including Bhutan. This means Bhutanese citizens can now travel to Thailand for tourism or short business trips without needing a visa for stays up to 60 days. Previously, Bhutanese citizens would normally obtain a visa on arrival, which allowed for a stay of up to 15 days. The new policy significantly extends the stay duration, making it easier and more convenient for Bhutanese travelers to visit Thailand. This measure was introduced to boost tourism and revive the Thai economy. Reminder of the headlines. More than 140 people sign up for National Reintegration Program. Department of Surface Transport nearing taking over of Gewog Center roads. And insurance scheme for athletes launched. Weather update by the National Centre for Hydrology and Meteorology. The next 3 days will be mostly cloudy with light rain across the country. Gusty winds are likely over isolated places. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Drukair Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu, on 31st of July 2024 at 10 a.m. Interested bidders may participate in the auction along with the registration fee. The Drukair Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་འདི་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. in 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So given our small size, in terms of biodiversity, the number of plants, the number of flora, fauna we have is, that's why now we are one of the, Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Druk Air Corporation Limited announces vacancy for one company secretary. Interested Bhutanese candidates who have the required eligibility criteria may apply to the HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th of July 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu, on 31st of July 2024 at 10 a.m. Interested bidders may participate in the auction along with the registration fee. The Druk Air Corporation Limited invites those candidates who have applied for the post of trainee engineer for the written test on 31st of July 2024. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. གཞས་གདམ་ཁ་གི་ལས་རིམ་ནང་ལུ་གདམ་ཁ་གནང་སྟེ་ལྷོད་པའི་གླུ་གཞས་དེ་གསན་མ་ཚུགས་མི་ཚུ་ཡང་ཏེ་ད་མ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་མཇུག་བསྡུ་ཞིནམ་ལས་ཏེ་རིམ་པ་བཞིན་དུ་སྦེ་གསན་ཚུགས་ཟེར་ཞུ་ནི་ལགས། ག་ར་གིས་ཐུགས་སྤྲོ་བའི་སྒོ་ལས་གསན་གནང་ལགས། ད་ད་ལྟོ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་རྩ་ཚན་དྲུག་པ་ལས་འབད་དེ་10་པ་ཚུན་ཚོད་ཕུལ་དོ། གསན་གནང་། རྩ་ཚན་དྲུག་པ། མི་ཁུངས། དང་པ་ཕམ་གཉིས་ཆ་ར་འབྲུག་པའི་མི་སེར་ཨིན་པའི་མི་དེ་རང་བཞིན་སྐྱེས་ལུགས་ལས་བརྟེན་པའི་འབྲུག་པའི་མི་སེར་ཨིན། གཉིས་པ་སྤྱི་ལོ་1958་ཟླཝ་12པའི་ཚེས་31གི་ཉིནམ་ཡང་ན་དེའི་ཧེ་མ་འབྲུག་ནང་གཞི་གནས་བཅའ་སྟེ་སྡོད་མི་ཨིན་པའི་ཁར་འབྲུག་གཞུང་གི་གཞུང་འབྲེལ་ཟིན་ཐོའི་ནང་མིང་ཐོ་བཀོད་གྲུབ་པའི་མི་ངོ་དེ་ཐོ་བཀོད་ལས་བརྟེན་པའི་འབྲུག་པའི་མི་སེར་ཨིན། གསུམ་པ་རང་འབྱོར་ལས་བརྟེན་པའི་མི་ཁུངས་དོན་ལུ་ཞུ་ཡིག་ཕུལ་བའི་གི་མི་ངོ་གིས་སྒྲུབ་དགོཔ་དེ་ཡང་། ཀ་འབྲུག་ནང་གི་ཉུང་ཤོས་ལོ་ངོ་15་དེ་ཅིག་ཁྲིམས་མཐུན་གྱི་སྒོ་ལས་སྡོད་ཡོདཔ་དང་། ཁ་རྒྱལ་ཁབ་ཕྱི་ནང་ག་ཏེ་ཨིན་རུང་ཉེས་ཅན་གྱི་གནོད་འགེལ་ཅིག་ལུ་བརྟེན་བཙན་ཁྲིམས་ཀྱི་ཟིན་ཐོ་གང་ཡང་མེད་པ། ག་རྫོང་ཁ་སླབ་ནི་དང་འདྲིས་ཚུགས་པ། ང་འབྲུག་གི་ལམ་སྲོལ་དང་ལུགས་སྲོལ་སྔར་སྲོལ་རྒྱལ་རབས་ཀྱི་ཤེས་བྱ་ལེགས་ཤོམ་ཡོད་པ། ཅ་རྩ་བ་གསུམ་གྱི་རྒྱབ་འགལ་ལུ་གཏམ་གླེང་བ་ཡང་ན་བྱ་བྱེད་འགྲིག་པའི་ཟིན་ཐོ་མེད་པ། ཆ་འབྲུག་གི་མི་ཁུངས་རྣམས་དང་ཕྱིའི་རྒྱལ་ཁམས་ཅིག་གི་མི་ཁུངས་རེ་ཡོད་རུང་སྤང་སྟེ་བཞག་པ། ཇ་རྩ་ཁྲིམས་ཆེན་མོ་ལུ་དད་དམ་གཙང་མའི་དམ་བཅའ་ཆེད་དུ་བསྐྱེད་པ་ལྟར་དུ་ཕུལ་བ། བཞི་པ་རང་འབྱོར་ལས་བརྟེན་པའི་མི་ཁུངས་ཐོབ་ནི་དེ་འབྲུག་རྒྱལ་པོ་མཆོག་གིས་བཀའ་ཤོག་ཅིག་གནང་ཞིནམ་ལས་ཆ་ནི་གྲུབ་ཨིན། ལྔ་པ་གལ་སྲིད་འབྲུག་པའི་མི་སེར་ག་ར་ཨིན་རུང་ཕྱིའི་རྒྱལ་ཁམས་ཅིག་གི་མི་ཁུངས་ལེན་པ་ཡོད་ཚེ་ཁོའམ་མོ་རའི་གི་འབྲུག་གི་མི་ཁུངས་ཆ་མེད་བཏང་དགོ། དྲུག་པ་རྩ་ཚན་འདིའི་དགོངས་དོན་ཚུ་དང་མི་ཁུངས་ལྡོག་ལུགས་ཀྱི་བཅའ་ཁྲིམས་